ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རེས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི། འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཞུ་དོ་ཅིག་གི་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གཟའ་སྐར་འཕྲོད་སྦྱོར་དེ་ལས་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་ཞུ་གེ། འབྲུག་ལྟ་བཤལ་ཚོགས་སྡེ་གིས་རྒྱལ་ཁབ་ཀྱི་མིང་གཏམ་དང་གཏམ་སྙན་གྲགས་དེ་ལས་རིམ་གསརཔ་ཅིག་བརྒྱུད་དེ་ཡར་དྲག་གཏང་ནི་གི་ལཱ་འགོ་ཡོདཔ་ཨིན་མས། ཏེ་ལས་རིམ་དེ་ཡང་རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་སྒོ་མ་ཕྱེ་བའི་ཧེ་མ་ལས་གཟའ་པ་སངས་ཀྱི་ཚེ་སྒོ་འབྱེད་འབད་ནི་སྦེ་འདུག། ད་རུང་ཚོགས་སྡེ་དེ་གིས་ཉིནམ་དེ་གི་ཚེ་ར་ལས་སྡེ་དེ་གི་ཕྱི་མི་ནང་བཅུག་གི་ལམ་ལུགས་གསརཔ་དེ་ཡང་སྒོ་འབྱེད་འབད་ནི་ཨིནམ་ད་ཐབས་ལམ་དེ་ཚུ་ཡང་ལྟ་བཤལ་ལས་སྡེ་དེ་ལོག་སྟེ་སྒྲིང་སྒྲིང་བཟོ་ནི་ནང་ལུ་གཙོ་རིམ་བཟུང་མི་དང་འཁྲིལ་ཏེ་སྦེ་འབད་ནི་ཨིན་མས། ཏེ་གཙོ་རིམ་ཚུ་ཡང་གཞི་རྟེན་མཐུན་རྐྱེན་དང་ཞབས་ཏོག་དེ་ལས་ལྟ་བཤལ་པའི་ཉམས་མྱོང་དང་མཐའ་འཁོར་གྱི་གནད་དོན་གནོད་ཉེན་ཚུ་ལུ་གཙོ་བོ་བཏོན་ནི་གི་ལས་རིམ་འདུག། ཏེ་ད་རུང་ལྟ་བཤལ་ཚོགས་སྡེ་གིས་ལྟ་བཤལ་གྱི་ལམ་ལུགས་དང་སྒྲིག་གཞི་གསརཔ་ཅིག་ཡང་བཟོ་སྟེ་ཡོདཔ་ད་ད་རེས་ལམ་ལུགས་དང་སྒྲིག་གཞི་ཚུ་ལྷན་རྒྱས་གཞུང་ཚོགས་ཀྱིས་བསྐྱར་ཞིབ་གནང་དོ་ཡོདཔ་ཨིན་མས། ཏེ་འབྲུག་ལྟ་བཤལ་ཚོགས་སྡེ་གིས་བཀོད་མི་ནང་དེ་བཟུམ་གྱི་བསྒྱུར་བཅོས་ཚུ་ཡང་རྒྱལ་ཁབ་ནང་ལུ་ལྟ་བཤལ་གྱི་ཐབས་ཇུས་དེ་རིན་ཐང་ཆེ་བ་དང་གྱངས་ཁ་ཉུང་བའི་ལྟ་བཤལ་གྱི་སྲིད་བྱུས་དང་གཅིག་ཁར་འབྲེལ་བ་ཡོདཔ་སྦེ་བཟོ་ཐབས་ལུ་ཨིན་ཟེར་བཤད་ཅི། རྒྱལ་ཁབ་ནང་སྐྱེས་ལོ་5་ལས་11་ཚུན་འབད་མི་ཨ་ལུ་ཚུ་གི་དོན་ལས་ནད་གཞི་ཀོ་བིཌ་ཀྱི་ཁབ་ཐེངས་གསུམ་པ་དེ་ནངས་པ་ལས་བཙུགས་ནི་ཨིན་མས། ཏེ་ལས་རིམ་དེ་གི་སྐབས་ཨ་ལུ་803,600་དེ་ཅིག་ལུ་སྨན་ཁབ་རྐྱབ་ཚུགས་པའི་རེ་བ་འདུག། གསོ་བའི་ལྷན་ཁག་ནང་ལས་འགོ་དཔོན་ཅིག་གིས་སླབ་མི་ནང་ཕའི་ཛར་གྱི་ཨ་ལུའི་སྨན་ཁབ་ཁ་སྐོང་ཚུ་ཡང་སློབ་གྲྭ་དང་ཉེ་འདབས་ཀྱི་གསོ་བའི་ལྟེ་བ་ཚུ་ནང་ལས་སྦེ་རྐྱབ་འོང་ཟེར་ཨིན་མས། ཏེ་སྐྱེས་ལོ་5་ལས་11་གི་བར་ན་འབད་མི་ཨ་ལུ་ཚུ་ལུ་ཁབ་ཐེངས་གཉིས་པ་དེ་དུས་ཅི་སྤྱི་ཟླ་བཞི་པའི་ནང་ལུ་རྐྱབ་སྟེ་ཡོདཔ་ཨིན། ཇ་པཱན་ལུ་ད་ཅི་ཉིན་མ་ཁམས་ཅིག་ཁར་རླུང་འཚུབ་འཕུ་མི་དེ་གིས་ཀིའུ་ཤུ་གི་ས་གོ་ནང་ལུ་སྟབས་མ་བདེཝ་ཐོན་ཏེ་སྦེ་འདུག། ཏེ་མི་ས་ཡ་བཞི་དེ་ཅིག་ཁོང་ར་གི་ཁྱིམ་ནང་ལས་ཐོན་ཏེ་ཉེན་སྲུང་གི་ས་གོ་ནང་འགྱོ་དགོ་པའི་སླབ་སྟེ་འདུག། རླུང་འཚུབ་དེ་ལས་བརྟེན་ཏེ་སྦེ་ས་རུད་དང་ཆུ་རུད་ཚུ་ཐོན་ནི་བཟུམ་ཅིག་ཡོདཔ་ལས་རེལ་དང་གྲུ་དེ་ལས་གནམ་གྲུ་རྒྱ་ལས་བཅད་དེ་སྦེ་འཕུར་འགྲུལ་འབད་ནི་ལས་ཆ་མེད་བཏང་ནུག། ཏེ་ཀིའུ་ཤུ་གི་ས་གོ་ནང་ལུ་མི་ས་ཡ་13་ལྷགཔ་ཅིག་སྡོད་དོ་ཡོདཔ་ཨིན་མས། ཇ་པཱན་གྱིས་དེ་བཟུམ་གྱི་རྐྱེན་ངན་ཚུ་གི་དོན་ལུ་གྲ་སྒྲིག་འབད་དེ་ར་ཡོད་རུང་ཚན་རིག་མཁས་མཆོག་ཚུ་གིས་སླབ་མི་ནང་གནམ་གཤིས་འགྱུར་བ་དེ་གིས་སྟབས་མ་བདེཝ་དང་གནོད་པ་སྦོམ་སྦེ་བྱུངམ་མས་ཟེར་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་བདུན་པའི་གི་24་གཟའ་མིག་དམར་ལུ་དྲོ་པ་ཆུ་ཚོད་7:13་ལས་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ ཕྱི་རུ་ཆུ་ཚོད་4:25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་25གཟའ་ལྷགཔ་ལུ་དྲོ་པ་ཆུ་ཚོད་9:13ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་གཉེན་གྱི་དགའ་སྟོན་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་དེ་ལས་ཕྱི་རུ་ཆུ་ཚོད་6:01ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་དར་ཞུ་གི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རའི་ནང་འབད་བཅོ་གནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱོད་འགྲན་བསྡུར་འདི་ལྕང་གླིང་མའི་ཐང་འབད་བཅོ་གནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9པའི་སྤྱི་ཚེས་24གི་ཉིནམ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་འབད་བཅོ་གནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17355430དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་ཐོག་ཚེས་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེཕ་རི་ཀན་སུ་ཝའིན་ཕི་ཝར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་ཟ་ནི་ལས་འཛེམ་གནང་ཟེར་ཨིན་མས། ཨེཕ་རི་ཀན་སུ་ཝའིན་ཕི་ཝར་འདི་འཇམ་ཏོང་ཏོ་སྦེ་འབུ་སྦེ་ཕབ་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་བྱུང་ནིའི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུས་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་སྟོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་ཟུན་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་བདུན་གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་དེ་དུ་བཱའི་ལས་དྲོ་པ་ཆུ་ཚོད་9:30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཐད་ཀར་ཨང་1300དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.btགི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ང་རྐང་ཚི་ལ་སི་ན་འགོ་ཐོག་ན་འབད་ར་མ་ཚུགས་པས་ང་ཨ་ལའོ། ང་ཤི་ནི་མས་ང་ཨ་ལ་ལ་ལ། ཨེ་ག་ཅི་སྦེ། ཨ་ལ། ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ཟ་ས་འདི་ང་རྐང་ཚི་ལ་སི་ན་འགོ་ཐོག་ན་ང་འབད་མ་ཚུགས་ན་ཝ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་དེ་བླུགས་གི་ཟ་ས་ཨིན། ཨ་ནི་གིས་ང་ན་འབད་མ་ཚུགས། འདི་ཟེར་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་དེ་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ན། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་སྐུ་ཕུ་སྐུ་གི་བཟོ་བཞེངས་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་ཚི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའེ་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་རུང་ནཱ་མ་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར། མིག་ཏོ་ཐོན་ས་ས་ཟ་ཤིག། ང་འབག་འཐོན་འོང་། ཝའེ་དྲག་དྲག་མ་ངེའི་བུ་འདི་ཝའེ་ཝའེ། ཛམ་བྷ་ལ་ཅིས་འདི་WHO་དང་FAO་དེ་ལས་ISO་གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ལོ་1993་ལུ་མི་སྡེ་ནང་སྒྲུབ་སྡེ་གཞི་བཙུགས་མཛད། ཀུན་ཁྱབ་རྗེ་འཇིགས་མེད་ཆོས་གྲགས་ཀྱིས། མཚན་ཐར་པ་གླིང་ཟེར་གསོལ་གནང་ཡོད། མཚན་ཐར་པ་གླིང་ཟེར་གསོལ་གནང་ཡོད། ལོ་དགེ་འདུན་སློབ་གྲྭ་བཙུགས་པའི་ཤུལ། ཁོང་འདི་ནང་བཞུགས་པའི་དགེ་སློང་ཚུ། ཆོས་བཀའ་གི་ཡང་གསུང་བཙུན་རྣམས་ལས། དཔལ་འབྲུག་པའི་བསྟན་པ་དར་ཞིང་རྒྱས། དཔལ་འབྲུག་པའི་བསྟན་པ་དར་ཞིང་རྒྱས། རྗེ་བླ་མ་གྲུབ་ཐོབ་རྒྱལ་མཚན་མཆོག། དུས་གཏན་གྱི་བཞུགས་གནས་འདི་ཁར་ཨིན། དགོན་གསང་བ་མཚམས་བྲག་དགོན་པ་ལུ། གནས་མཇལ་བར་བྱོན་ཤོག་འབྲུག་མི་ཡོངས། གནས་མཇལ་བར་བྱོན་ཤོག་འབྲུག་མི་ཡོངས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྡོ་ཁར་བྱོན་མི་སློབ་དཔོན་ཐུགས་རྗེ་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལུ་མཇལ་འཕྲད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་ཡོདཔ་ཨིན། འབྲུག་ལྟ་བཤལ་ཚོགས་སྡེ་གིས་འགོ་འདྲེན་འཐབ་སྟེ་ཡོད་མི་ལྟ་བཤལ་ལམ་སྟོན་པའི་བརྟག་ཞིབ་ཆོས་རྒྱུགས་ནང་ལས་ལམ་སྟོན་པ་481་གིས་མཐར་འཁྱོལ་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་14་གི་ཚེ་རྒྱ་གར་ལྡི་ལི་ལུ་ཕེབས་གནང་སྟེ་བློན་ཆེན་ན་རེན་དྲ་མོ་དི་ལུ་མཇལ་འཕྲད་གནང་ནུག། ཏེ་མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་གཉིས་ཡུ་ཀེ་ལུ་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་བྱོན་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་གཅིག་ཁར་མཇལ་འཕྲད་གནང་ནུག། ཏེ་རྒྱ་གར་གྱི་བློན་ཆེན་གྱིས་མི་དབང་མཆོག་བློན་ཆེན་ཁོ་རའི་གཞུང་དོན་གཟིམ་ཅུང་ནང་ལུ་སྦེ་ཕེབས་བསུ་ཞུ་ནུག། དེ་སྒང་མི་དབང་མངའ་ཞབས་མཆོག་དང་རྒྱ་གར་གྱི་བློན་ཆེན་གྱིས་རྒྱལ་ཁབ་གཉིས་ཀྱི་བར་ན་ཕན་ཚུན་གནད་དོན་ཚུ་དང་དམིགས་བསལ་གྱིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཚུ་གུ་ལུ་གསུང་གྲོས་ཚུ་གནང་ཡོདཔ་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་ལྡི་ལི་ལུ་རྒྱ་གར་གྱི་ཕྱི་འབྲེལ་དྲུང་ཆེན་དང་ཆེ་མཐོའི་འགོ་དཔོན་ཚུ་དང་ཡང་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། ཡུ་ནའི་ཊེཌ་ཀིང་ཌམ་གྱི་ཁྲི་ཐོག་ཁར་ཡུན་རིངམོ་སྦེ་བཞུགས་མི་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་སྤྱི་ཚེས་8ཀྱི་ཚེ་དགོངས་པ་རྫོགས་ཡོདཔ་ཨིན་མས། མི་དབང་རྒྱལམོ་མཆོག་དགོངས་པ་རྫོགས་མི་གི་མྱ་ངན་རྗེས་དྲན་ལུ་སྤྱི་ཚེས་9ཀྱི་ཚེ་རྒྱལ་ཁབ་ནང་འཁོད་ལུ་དཀར་མེ་སྟོང་མཆོད་དང་དམིགས་བསལ་གྱི་སྨོན་ལམ་ཚུ་ཕུལ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་མི་དང་འབྲེལ་བསམ་རྩེ་ལུ་སྦེ་དམིགས་བསལ་གྱི་སྨོན་ལམ་ཚུ་ཕུལ་གནང་ཡི། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རིས་དྲོ་པ་བསམ་རྩེ་ལུ་སྦེ་ཁ་ཙ་གཤགས་ཡོད་མི་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་གི་དོན་ལུ་དཀར་མེ་སྟོང་མཆོད་ཕུལ་གནང་ཡི། ཏེ་དེ་དང་གཅིག་ཁར་དམིགས་བསལ་གྱི་མར་མེའི་སྨོན་ལམ་ཡང་གནང་སྟེ་ཡོདཔ་ད་དེ་ཁར་ལུ་བློན་ཆེན་དང་གཞུང་གི་འགོ་དཔོན་ཚུ་དེ་ལས་བསམ་རྩེ་གི་མི་སེར་སྟོང་ཕྲག་ལས་བཅད་མི་ཚུ་གིས་གྲལ་ཁར་གཏོགས་ནུག། སེམས་ཀྱི་དེ་ཉིད་མཐོང་བར་ཤོག། བདག་ནི་འདི་ཉིད་སངས་རྒྱས་རེ་རེ་བསྟེན། མར་མེ་ཐོབ་པའི་ལྷ་མོ་དེ་ཉིད་དུ། ཐིམ་ཕུག་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ལྷན་རྒྱས། དེ་ལས་ཕྱི་རྒྱལ་གྱི་དོན་གཅོདཔ་ཚུ་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་དཀར་མེ་སྟོང་མཆོད་ཕུལ་གནང་ཡི། ཞིང་གཤེགས་མི་དབང་རྒྱལམོ་མཆོག་ལུ་གུས་འདུད་ཞུཝ་དང་འབྲེལ་ཏེ་རྒྱལ་དར་ཚུ་ཡང་ཕྱེད་ཀ་ལུ་ཕབ་སྟེ་འཕྱར་ཡོདཔ་ཨིན། མི་དབང་མངའ་ཞབས་མཆོག་གིས་བཀའ་རྒྱ་གནངམ་བཞིན་དུ་རྒྱལ་ཁབ་ནང་འཁོད་ཀྱི་རྫོང་གཞིས་ཁག་དང་ལྷ་ཁང་དགོན་སྡེ་ཚུ་ནང་ལས་ཕར་དམིགས་བསལ་གྱི་སྨོན་ལམ་ཚུ་གནང་ཡོདཔ་ཨིན། ཏེ་མི་དབང་རྒྱལ་བཙུན་རྣམ་གཉིས་ལས་ཐུགས་གསོའི་གསུང་འཕྲིན་ཅིག་གནང་མི་ནང་ཁྲི་ཐོག་ལུ་མི་ལོ་70བཞུགས་པའི་རིང་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་གིས་འཛམ་གླིང་ནང་མི་རབས་ལས་བཅད་མི་ཚུ་ལུ་བློ་སྤོབས་དང་སེམས་ཤུགས་གནང་སྟེ་ཡོད་ཟེར་ཨིན་མས། ཏེ་མི་དབང་རྒྱལམོ་མཆོག་གིས་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་ཕྱག་ལཱ་ཚུ་ག་ར་མོ་རའི་མི་སེར་ཚུ་གི་མཐའ་དོན་ཁོ་ན་ལུ་གཟིགས་ཏེ་མཛད་གནང་ཡོདཔ་ལས་མི་དབང་རྒྱལམོ་མཆོག་མོ་རའི་བློ་གྲོས་དང་ཤེས་རབ་གཟི་བརྗིད་དང་བརྩི་མཐོང་ཚུ་གིས་དུས་ཨ་རྟག་ར་རྗེས་སུ་དྲན་འོང་ཟེར་ཨིན་མས། མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་དགོངས་པ་རྫོགས་མི་དེ་གིས་དུས་སྐལ་ཅིག་མཇུག་བསྡུ་སྟེ་ཡོདཔ་ལས་ང་བཅས་ཀྱི་ཁ་ཐུག་ལས་ཡུ་ནའི་ཊེཌ་ཀིང་ཌམ་དང་ཀོ་མོན་ཝེལཐ་གི་མི་དབང་རྒྱལམོ་དང་རྒྱལ་བཙུན་དེ་ལས་མི་དབང་སྐུ་འཁོར་ཚུ་དང་མི་སེར་ཚུ་ལུ་ཐུགས་གསོ་ཕུལ་དོ་ཟེར་གསུངས་གནང་ནུག། འབྲུག་དང་ཡུ་ནའི་ཊེཌ་ཀིང་ཌམ་གྱི་བར་ན་མཛའ་བཤེས་མཐུན་ལམ་དེ་མི་དབང་འབྲུག་རྒྱལ་དང་པའི་སྐབས་བི་རི་ཊིཤ་ཨིན་ཌི་ཡ་གི་འགོ་དཔོན་ཚུ་འབྲུག་ལུ་འོང་ཞིནམ་ལས་འཛམ་གླིང་ནང་འབྲུག་རྒྱལ་ཁབ་ཀྱི་སྐོར་ལས་ལོ་རྒྱུས་ཚུ་སླབ་པའི་སྒང་ལས་འགོ་བཙུགས་ཏེ་ཡོདཔ་ད་དེ་ལས་ཚུར་བི་རི་ཊིཤ་གི་མི་དབང་སྐུ་འཁོར་ཚུ་གིས་འབྲུག་ལུ་གཟིགས་སྐོར་ཁག་མང་རབས་ཅིག་གནང་མི་དང་འབྲུག་དང་ཡུ་ནའི་ཊེཌ་ཀིང་ཌམ་གྱི་མི་སེར་ཚུ་གི་བར་ན་ཕན་ཚུན་འབྲེལ་བ་འཐབ་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་མཇུག་བསྡུ་སྟེ་སྤྱི་ཚེས་12ཀྱི་ཚེ་ཐིམ་ཕུག་ལུ་ལོག་ཕེབས་གནང་ཡི། གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དེ་ལས་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྣམས་ཡོདཔ་ཨིན། ད་རུང་མི་དབང་མངའ་ཞབས་མཆོག་གི་ཕྱག་ཞུ་སྟེ་བློན་ཆེན་ཡང་ཡོདཔ་ཨིན། མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་ལྷོ་ཕྱོགས་ཁ་ཐུག་ལུ་གཟིགས་སྐོར་གནང་པར་བྱོན་མི་དེ་འགོ་ཐོག་འབདཝ་ལས་བསམ་རྩེ་རྫོང་ཁག་གི་ཧོངས་ལས་སྐུ་གསུང་ཐུགས་ཀྱི་མཎྜལ་ཕུལ་ཡོདཔ་ཨིན། བསམ་རྩེ་ལུ་བཞུགས་པའི་རིང་མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་རྣམས་ཀྱིས་ཤི་བ་ལ་ཡ་མན་དིར་ནང་ལུ་ཐུགས་སྨོན་ཚུ་ཕུལ་གནང་ཡི། མན་དིར་དེ་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་རྒྱལ་བཙུན་བཀྲ་ཤིས་མངའ་གསོལ་ཞུ་བའི་དུས་སྟོན་ལུ་མི་དབང་རྒྱལ་བཙུན་རྣམས་ལས་བསམ་རྩེ་གི་མི་སེར་ཚུ་ལུ་གསོལ་རས་སྦེ་བཞེངས་ཡོདཔ་ཨིན། མན་དིར་དེ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་23བཞེས་པའི་འཁྲུངས་སྐར་དུས་སྟོན་དང་འབྲེལ་སྒོ་འབྱེད་གནང་ཡོདཔ་ཨིན། མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་རྣམས་ཀྱིས་བསམ་རྩེ་ཁྲོམ་ཁ་ལུ་མི་དབང་རྒྱལ་བཙུན་རྣམས་ལུ་བསུ་བ་ཕུལ་བར་འཛོམས་ཡོད་མི་མི་སེར་ཚུ་དང་ཕྱད་གནང་ཡི། མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་གི་སྦྱོང་བརྡར་ཤོ་ཐེངས་52པའི་ནང་གྲལ་ཁར་གཏོགས་མི་ཚུ་དང་ཕྱད་གནང་ནིའི་དོན་ལས་ བཀྲ་ཤིས་ཆོས་གླིང་དང་བསྟན་འབྲུག་ལུ་བྱོན་གནངམ་མ་ཚད་བསམ་རྩེ་རྫོང་ཁག་གི་འགོ་དཔོན་ཚུ་དང་ལས་སྡེ་ཁག་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ཡི། ཏེ་བསམ་རྩེ་དང་ཕུན་ཚོགས་གླིང་ལུ་སྦེ་རྫོང་ཁག་དང་ཁྲོམ་སྡེ་དེ་ལས་ལས་སྡེ་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་ནད་ཡམས་ཀྱི་དུས་ཚོད་ཁར་ཁོང་ཆ་ཁྱབ་ཀྱིས་ལཱ་ཚུ་རྩ་འགེངས་ཏེ་འབད་ཡོད་མི་ལུ་དགའ་ཚོར་ཡོད་ཟེར་གསུངས་གནང་བའི་ཁར་ད་ལས་ཕར་འབད་རུང་ནད་ཡམས་ལས་ཐོབ་པའི་ཉམས་མྱོང་དང་ཡོན་ཏན་ཚུ་བར་སྟོང་མ་བཏང་པར་མཇུག་ལས་མཇུག་སུ་གི་གནས་སྟངས་སྒྲིང་སྒྲིང་བཟོ་ནི་གི་དོན་ལུ་འཕྲོ་མཐུད་དེ་ར་རྩ་འགེངས་དགོ་པའི་བཀའ་སློབ་གནང་ཡི། མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་ནད་ཡམས་དེ་གིས་ང་བཅས་ལུ་མཐོང་ཚུལ་ར་གསརཔ་ཅིག་བྱིན་ཡོདཔ་ལས་ད་ལས་ཕར་ང་བཅས་ཀྱིས་མནོ་བསམ་བཏང་ཐངས་ར་སོ་སོ་སྦེ་འགྱོ་འོང་ཟེར་ཨིན་མས། ཏེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཆ་ཁྱབ་ཕུན་སུམ་ཚོགས་ཏོག་ཏོ་སྦེ་སྡོད་ནི་དང་འཛམ་གླིང་གི་འགྱུར་བ་ཚུ་དངོས་སུ་སྒྲུབ་ཐབས་ལུ་ང་བཅས་ཆ་ཁྱབ་ཀྱིས་རྒྱལ་ཁབ་ཀྱི་དོན་ལུ་འཆར་གཞི་ཚུ་བརྩམ་པའི་སྐབས་མནོ་བསམ་ཞིབ་ཞིབ་སྦེ་བཏང་ནི་དང་དམིགས་ཡུལ་བཟོ་ནི་དང་དཀའ་ངལ་ཚུ་སེལ་བའི་སྐབས་ལུ་ཡང་རིག་པ་གསལ་དྲགས་དང་སྤུ་གི་དྲགས་སྦེ་ལཱ་འབད་དགོཔ་ཡོད་ཟེར་གསུངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་གྱིས་སྤྱི་ཚེས་13གྱི་ཚེ་སྤ་རོ་སྐྱིད་ཤོད་ལྷ་ཁང་ནང་ལུ་ཇོ་བོ་ལྷ་ཁང་གི་གསེར་ཏོག་འདི་རབ་གནས་མཛད་གནང་ཡི། གསེར་ཏོག་འདི་ཡང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཉམས་གསོ་ཞུ་གནང་ནུག། གསེར་ཏོག་འདི་འགོ་དང་པ་ར་མི་དབང་རྒྱལ་ཡུམ་སྐུ་བགྲེས་མཆོག་གི་མ་ཡུམ་ཆོས་དབྱིངས་དབང་མོ་རྡོ་རྗེ་གིས་ཉམས་གསོ་ཞུ་ཞིནམ་ལས་གསེར་སྒྲོན་ཡོདཔ་ཨིན་མས། སྐྱིད་ཤོད་ལྷ་ཁང་འདི་འབྲུག་ལུ་ལྷ་ཁང་ཚུ་གི་གྲས་ལས་རྙིང་ཤོས་ཅིག་ཨིནམ་ད་དེ་ཡང་དུས་རབས་བརྒྱད་པའི་ནང་ལུ་བོད་ཀྱི་རྒྱལཔོ་སྲོང་བཙན་སྒམ་པོ་གིས་ལྷ་ཁང་108བཞེངས་མི་ཚུ་གི་གྲས་ལས་གཅིག་ཨིན་པའི་ཡིད་ཆེས་བསྐྱེདཔ་ཨིན་མས། ལྷ་ཁང་འདི་ཉམས་གསོ་ཞུ་དགོ་པའི་སྐོར་ལས་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་དྲུང་ཆེན་ཡིག་ཚང་ནང་ལས་སྐུ་སྒེར་དྲུང་ཆེན་འབྲུག་པ་གིས་སླབ་མི་ནང་། ཉམས་གསོ་ཚུ་གསེར་འདི་ཚུ་གནམ་མེད་ས་མེད་ལེགས་ཤོམ་ཕུལ། གཟུངས་གཞི་འདི་ཚུ་གནམ་མེད་ས་མེད་ལེགས་ཤོམ་ཕུལ་འདུག་པ་ལགས། ཏེ་འདི་འབདཝ་ད་ལུ་ཡུདཔ་ཅིག་ལོ་ཡུདཔ་ཅིག་60 70མ་ལོངམ་ཅིག་ཡར་སོང་འདུག་པ་ལགས། ཨ་ནི་འབད་ནི་འདི་གིས་གསེར་ཏོག་འདི་ཚུ་ཨ་ཙི་ཉམས་ཆག་ཤོར་སོང་འདུག། གསེར་འདི་ཚུ་འབོག་སོང་། ཏེ་དེ་ལས་གསེར་ཏོག་གི་མར་ལྕགས་ཤོག་འདི་ཚུ་ག་ར་རལ་འབད་ནི་འདི་གིས་དེ་ལས་ཡུམ་གྱིས་ཏེ་ད་རྒྱལ་ཁབ་དང་མི་སེར་གྱི་མཐའ་དོན་རྒྱལ་ཁབ་ཞི་བདེ་གི་དོན་ལས་འདི་ཉམས་གསོ་ཞུ་དགོ་པས་ཟེར་ཐུགས་བཞེད་གནང་། ཏེ་ཨ་ནི་འདི་གིས་ད་རིས་ང་བཅས་ཨ་ནི་གི་ཞུ་ཞུཝ་ཨིན་ལགས། རྒྱལ་ཁབ་ནང་ཞི་གཡོགཔ་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གཞན་མི་འཐུས་ཚུ་ག་ནི་ཡང་མེད་པར་དངུལ་ཕོགས་རྐྱངམ་ཅིག་བྱིན་ནི་གི་ལམ་ལུགས་འགོ་བཙུགས་ནི་ལུ་སྒུག་པའི་བསྒང་ར་འདུག། ཨིན་རུང་ད་རེས་དངུལ་ཕོགས་ལྷན་ཚོགས་འདི་གཞི་བཙུགས་འབད་དེ་མེདཔ་ལས་ཁོང་ཆ་ཁྱབ་ཀྱིས་སླབ་མི་ནང་ལེགས་བསྒྱུར་འདི་འགོ་བཙུགས་ཚུགས་པར་དུས་ཚོད་འགོར་ནི་མས་ཟེར་བཤད་ཅི། ཏེ་ལམ་ལུགས་འདི་འགོ་བཙུགས་པའི་སྒང་ལས་ཞི་གཡོགཔ་ཚུ་གིས་དངུལ་ཕོགས་མཐོ་སུ་ཅིག་སྦེ་ཐོབ་ནི་ཨིན་རུང་གཞན་མི་འཐུས་ཀྱི་ཐོབ་ལམ་ཚུ་ག་ནི་ཡང་མེདཔ་སྦེ་འགྱོ་ནི་ཨིན་མས། ད་རེས་ཡོད་པའི་གི་དངུལ་ཕོགས་དང་འཐུས་ཀྱི་ཐོབ་ལམ་འདི་ཡང་མགུ་འཐོམ་སི་སི་ཅིག་སྦེ་ཡོདཔ་ད་དེ་ཡང་འཐུས་ཐོབ་ལམ་མ་འདྲཝ་25ལྷགཔ་ཅིག་ཡོདཔ་ཨིན་པས། དེ་ཡང་འཐུས་ལ་ལུ་ཅིག་ལུ་ཁྲལ་ཕོག་དོ་ཡོདཔ་ཨིན་རུང་ལ་ལུ་ཅིག་ལུ་ཁྲལ་མི་ཕོག་དོ་ཡོདཔ་ལས་བརྟེན་བདག་སྐྱོང་དང་འབྲེལ་བའི་གི་སྟབས་མ་བདེཝ་ཐོན་དོ་ཡོད་པའི་ཁར་ལུ་ངན་ལྷད་ཀྱི་བྱ་ངན་ཚུ་ཡང་བྱུང་སྲིད་དོ་ཡོདཔ་ཨིན་པས། སྤྱི་ལོ་2021 དང་22ལོའི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་ལུ་ཞི་གཡོགཔ་དེ་ཚུ་གིས་འཐུས་ག་ནི་ཡང་མེད་པར་དངུལ་ཕོགས་རྐྱངམ་ཅིག་བྱིན་འོང་ཟེར་ཨིན་པས། ཞི་གཡོགཔ་དེ་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྒྲིག་གཞི་དང་འཁྲིལ་ཏེ་སྦེ་མི་ངོ་མ་སྟོན་པར་སྦེ་སླབ་མི་ནང་ལུ་ཐབས་ལམ་དེ་སྦེ་སྟོན་མི་དེ་གིས་ཁེ་ཕན་བྱུང་ནི་བཟུམ་ཅིག་འདུག་ཟེར་ཨིན་རུང་གཞན་མི་གི་རྒྱབ་གཉེར་ཚུ་ཡང་བཀོདཔ་ཨིན་པས། དེ་ཡང་ཞི་གཡོགཔ་ཅིག་གིས་སླབ་མི་ནང་ལུ་དངུལ་ཕོགས་རྐྱངམ་ཅིག་བྱིན་ནི་གི་ཐབས་ལམ་དེ་ལེགས་ཤོམ་ཡོདཔ་ཨིན་རུང་ད་རེས་ལག་ཤུབས་དེ་ཅིག་ར་མ་ཐོན་མས། ལམ་ལུགས་འདི་འགོ་མ་བཙུགས་པའི་སྒང་ལས་ལྷན་ཁག་དང་ལས་སྡེ་ཚུ་གི་ནང་ལས་ཉམས་མྱོང་ཡོད་མི་ཚུ་དགོངས་ཞུ་འབད་ཚར་ནི་ཨིན་པས། ཏེ་དེ་གིས་སྦེ་མི་སེར་ཚུ་ལུ་ཞབས་ཏོག་བྱིན་ནི་ནང་ལུ་ཐོ་ཕོག་འོང་། ད་རེས་ཞི་གཡོགཔ་ཚུ་ལུ་ལམ་ལུགས་འགོ་བཙུགས་ནི་ལུ་སྒུག་སྡོད་པའི་བསྒང་ར་འདུག། དུས་ཚོད་ལངམ་སྦེ་འགོར་བ་ཅིན་ཞི་གཡོགཔ་ཚུ་དགོངསམ་ཞུ་ཚར་ནི་ཨིན་པས། We see the wage structure of various civil servants and ཞི་གཡོགཔ་ཀྱི་དངུལ་ཕོགས་འདི་ལས་འཛིན་ནང་ཕྱག་ཞུ་མི་དང་སྲིད་དོན་པ་ཚུ་གི་དངུལ་ཕོགས་དང་གཅིག་ཁར་ག་བསྡུར་རྐྱབ་བལྟ་བ་ཅིན་ཁྱད་པར་སྦོམ་ཡོད། སྲིད་དོན་པ་ཚུ་ལུ་འཐུས་ཚུ་ལས་བརྟེན་པའི་ཁེ་ཕན་འདི་མང་སུ་ཅིག་ཡོད་རུང་ཞི་གཡོགཔ་ཚུ་ལུ་ཉུང་སུ་ཅིག་ལས་བརྒལ་མེད། ཨིན་རུང་འཐུས་ཀྱི་ཐོབ་ལམ་ཚུ་མ་ཐོབ་པའི་བཟོ་ནི་མི་འོང་། དེ་ཡང་དཔེ་འབད་བ་ཅིན་ལུ་ན་ནང་ལུ་ཕྱག་ཞུ་མི་ཅིག་ཨིན་པ་ཅིན་དེ་ལུ་གནམ་སི་ཊར་ནང་ལཱ་འབད་མི་གི་འཐུས་ཚུ་བྱིན་དགོཔ་འོང་། དེ་བཟུམ་སྦེ་དྲུང་འཚོ་ཅིག་འབད་རུང་ངལ་གསོ་མེད་པར་བདུན་ཕྲག་གཅིག་གི་རིང་ཕྱག་ཞུ་དོ་ཡོདཔ་ལས་དེ་ལུ་ཡང་ལཱ་ཐེབས་འབད་མི་གི་འཐུས་ཚུ་བྱིན་དགོཔ་འོང་ཟེར་མནོཝ་མས། Definitely get an allowance for working in such harsh environment. ཏེ་ལ་ལུ་གིས་སླབ་མི་ནང་ལུ་ལཱ་སྐོར་འདི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་སྦེ་འགྱོ་འོང་ཟེར་བཤད་ཅི། ཨིན་རུང་འཆར་གཞི་འདི་ལག་ལེན་འཐབ་པའི་སྒང་ལས་གཞུང་དང་ཞི་གཡོགཔ་གཉིས་ཆ་ར་ལུ་ཁེ་ཕན་འབྱུང་ནི་ཨིན་པས། There are too many allowances and they say that, oh, their salary is so ཞི་གཡོགཔ་ཚུ་གི་འཐུས་ཐོབ་ལམ་ལེ་ཤ་ཡོད་རུང་དངུལ་ཕོགས་ཉུང་མས་ཟེར་སླབ་མས། དེ་འབདཝ་ལས་དངུལ་ཕོགས་དང་འཐུས་ཚུ་གཅིག་ཁར་བསྡབས་ཏེ་སྦེ་བྱིན་པ་ཅིན་འབྲེལ་བ་ཡོད་མི་ག་ར་ལུ་སྟབས་བདེ་ཏོག་ཏོ་འགྱོ་འོང་། དེ་ཡང་རྩིས་འཛིན་པ་ཚུ་གིས་ལཱ་རྐྱབ་ནི་ཨིན་པའི་ཁར་ཞི་གཡོགཔ་ཚུ་གིས་ར་འབད་རུང་དངུལ་ཕོགས་སྟབས་གཅིག་ཁར་ཐོབ་པའི་སྒང་ལས་མགུ་འཐོམ་དགོཔ་མི་ཐོན། And it would be easier on all concerned. རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྙན་ཞུ་དང་འཁྲིལཝ་ད་ལུ་ གྲོས་འཆར་དེ་སྦེ་བཀོད་དགོ་མི་དེ་དང་པ་ར་དངུལ་ཕོགས་འདི་ཚུ་གཞན་མི་འཐུས་ག་ནི་ཡང་མེད་པར་བྱིན་ནི་དང་ཤུལ་ལས་གྲུབ་འབྲས་གཞི་བཞག་གི་འཐུས་ཚུ་འགོ་བཙུགས་ནི་གི་དོན་ལུ་ཨིན་ཟེར་བཤད་དེ་སྦེ་འདུག། ཏེ་ལྷན་ཚོགས་འདི་གིས་ཐབས་ལམ་དེ་སྦེ་བཏོན་མི་དེ་ཡང་ཞི་གཡོགཔ་ཚུ་ལུ་དངུལ་ཕོགས་འདི་ཁོང་ར་གི་ལཱ་གི་འགན་ཁུར་དང་འཁྲིལ་ཏེ་སྦེ་བྱིན་ནི་གི་དོན་ལུ་ཨིན་པས། དངུལ་རྩིས་ལྷན་ཁག་གིས་བཀོད་མི་ནང་ལུ་ད་རེས་དངུལ་ཕོགས་ལྷན་ཚོགས་གཞི་བཙུགས་མ་འབད་མི་དེ་དངུལ་ཕོགས་དང་འཐུས་དེ་ལས་ཁེ་འཐུས་དང་གཞན་མི་གི་ཐོབ་ལམ་འདི་ཚུ་བསྐྱར་ཞིབ་འབད་དགོ་ནི་དེ་གིས་ཨིན་ཟེར་བཤད་ཅི། དངུལ་ཕོགས་ལྷན་ཚོགས་གཞི་བཙུགས་ཀྱི་སྐོར་ལས་སང་ཕོད་གནམ་བྱཱར་གྱི་སྤྱི་ཚོགས་ལྷན་བཞུགས་ཀྱི་ནང་ལུ་གསལ་ཞུ་ཕུལ་ནི་བཟུམ་ཅིག་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ནངས་པ་གནངས་ཚེ་རྒྱལ་ཁབ་ཀྱི་ས་མཚམས་ཚུ་ལྟ་བཤལ་པའི་དོན་ལུ་ལོག་སྒོ་ཕྱེ་བའི་སྒང་ལས་ལྟ་བཤལཔ་ཚུ་བསུ་བ་འབད་ནི་གི་དོན་ལུ་ལམ་སྟོན་པ་481དེ་ཅིག་འོང་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཁ་ཙ་ཁ་ཉིནམ་ཅིག་ཁར་འབྲུག་ལྟ་བཤལ་ཚོགས་སྡེ་གིས་འགོ་འདྲེན་འཐབ་སྟེ་ཡོད་མི་ལྟ་བཤལ་ལམ་སྟོན་པའི་བརྟག་ཞིབ་ཆོས་རྒྱུགས་ནང་ལས་མཐར་འཁྱོལ་ནུག། ལམ་སྟོན་པ་ཆ་ཁྱབ་ཡང་དགོས་མཁོ་བའི་ཡིག་ཆ་ཚུ་ཡོད་མེད་དང་ཆོས་རྒྱུགས་ཅིག་ལེན་ཡོད་མེད་གུ་གཞི་བཞག་སྟེ་དབྱེ་ཞིབ་འབད་ཡོདཔ་ཨིན་མས། བརྟག་ཞིབ་ཆོས་རྒྱུགས་ཀྱི་དོན་ལུ་ལམ་སྟོན་པ་1300ལྷགཔ་ཅིག་གིས་ཐོ་བཀོད་འབད་ས་ལས་འབྲུག་ལྟ་བཤལ་ཚོགས་སྡེ་གིས་ཁོང་600ཕྱིར་སེལ་རྐྱབ་ནུག། ཏེ་འབྲུག་ལྟ་བཤལ་ཚོགས་སྡེའི་ཡོངས་ཁྱབ་མདོ་ཆེན་དང་འཁྲིལ་བ་ཅིན་ཕྱིར་སེལ་གྱི་ཐོ་ནང་མ་ཚུད་མི་ཚུ་ཡང་ལྟ་བཤལ་ལམ་སྟོན་པའི་ཆོག་ཐམ་བརྩིས་ཏེ་དགོས་མཁོ་བའི་གི་ཡིག་ཆ་མེད་མི་ཚུ་ཨིན་ཟེར་བཤད་ཅི། ཁོ་གིས་སླབ་མི་ནང་ཆོས་རྒྱུགས་ནང་སྤྱིར་བཏང་ཤེས་ཡོན་གྱི་དྲི་བ་ཚུ་ཡང་ཡོད་ཟེར་ཨིནམ་ད་དེ་ནང་ལས་ཁོང་480ལྷགཔ་ཅིག་གིས་མཐར་འཁྱོལ་ནུག་ཟེར་ཨིན་མས། ཏེ་ལྟ་བཤལ་ཚོགས་སྡེ་གིས་བཀོད་མི་ནང་དེ་སྦེ་བརྟག་ཞིབ་འབད་དགོ་མི་དེ་ཡང་ལམ་སྟོན་པ་ཚུ་གི་ལྕོགས་གྲུབ་དང་འཇོན་ཐབས་ཚུ་ཡར་དྲག་བཏང་ནི་དང་ལོ་ཕྱེད་དང་གསུམ་དེ་ཅིག་གི་རྒྱབ་ལས་ཁོང་ཆ་ཁྱབ་ཀྱིས་ལྟ་བཤལཔ་ཚུ་ལུ་ཞབས་ཏོག་ག་དེ་སྦེ་བྱིན་ཚུགས་ག་ཧ་གོ་ནི་གི་དོན་ལུ་ཨིན་པས་བཤད་ཅི། ང་བཅས་ཨེ་སེསི་མེནཊ་མ་འབད་བར་ཁོ་གིས་ཕར་མགྱོནམ་དང་གཅིག་ཁར་ལག་ལེན་འཐབ་དོ་ན་ནངས་པ་གནངས་ཚེ་འབད་བ་ཅིན་ད་ཁོ་གིས་འཐུས་ཤོར་འོང་ཟེར་ཨིན་ལགས། ད་ནི་འཐུས་ཤོར་སོང་པ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་ལྟ་བཤལ་པ་རྐྱངམ་ཅིག་མེན་པར་ང་བཅས་རྒྱལ་ཁབ་ལུ་ར་འདི་གིས་ཐོ་སྦོམ་སྦེ་ར་ཕོག་ནི་མས་པ་ལགས། ད་ལྟོ་ང་བཅས་ཀྱིས་ལོ་གཉིས་དང་ཕྱེད་ཀྱི་ཤུལ་ལས་ད་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་འདི་གནམ་མེད་ས་མེད་འགྱུར་བ་ཡར་སོ་ཡི་ཟེར་དར་ཁྱབ་ཡར་སོ་ཡི། འགྱོ་བའི་སྒང་ལས་རོགས་མགྱོནམ་འདི་ཚུ་ནཱ་འོང་མི་སྒང་ལས་ཨ་ནི་ཁོང་གི་སེམས་ཁར་ར་སྡོད་འོང་ལགས། ཁྲ་ལམ་ལམ་སྦེ། ཝའི་ད་འབདན་ད་འབྲུག་རྒྱལ་ཁབ་ནང་ལྟ་བཤལ་པ་འགྱུར་བ་ཡར་སོ་ཡི་ཟེར་སླབ་སྟེ་ད་ཁོང་གི་ཞབས་ཏོག་འདི་ཚུ་ཡང་གནམ་མེད་ས་མེད་མ་འདྲཝ་ཅིག་སྦེ་ར་འོང་མས། ཁོང་གིས་ཨ་ནེ་སྦེ་རེ་བ་བསྐྱེདཔ་མཐོང་པ་ལགས། ཨིན་རུང་ཁོ་གིས་སླབ་མི་ནང་ཆོས་རྒྱུགས་ནང་ལས་མཐར་འཁྱོལ་མ་ཚུགས་མི་ཚུ་གི་དོན་ལུ་ད་རུང་ར་བརྟག་ཞིབ་ཚར་གཅིག་འབད་འོང་ཟེར་ཨིན་མས། ཏེ་དེ་གི་དོན་ལུ་ལྟ་བཤལ་ཚོགས་སྡེ་གིས་ཡིག་ཆ་ཚུ་ལེན་དོ་ཡོདཔ་ད་ཆོས་རྒྱུགས་དེ་ཡང་ད་རེས་ཀྱི་གཟའ་ཟླཝ་ལུ་ལེན་ནི་གི་རྩིས་ཨིན་མས། ད་ལྟོ་ཨ་ནི་འབད་མི་འདི་ཚུ་ད་ལྟོ་ཨ་ནི་ནང་ལས་ཁོང་གྲུབ་འབྲས་ཐོན་ཚར་མི་འདི་ཚུ་ད་ནཱ་ལས་ཕར་ཁོང་འབད་མི་དགོ་པས་ཟེར་འདི་མེན་ཟེར་ཞུ་ནི་ལགས། ང་བཅས་ཀྱིས་མགྱོགས་པ་ར་ང་བཅས་ཀྱི་ལམ་སྟོན་པ་ཨིན་རུང་འདྲ་ཟ་ཁང་གི་ཨིན་རུང་འདྲ་ལྟ་བཤལ་པ་གི་འབྲེལ་བ་མི་ཊུར་ཨོ་པ་རེ་ཊར་ཨིན་རུང་འདྲ་ག་ར་གིས་ང་བཅས་ཀྱི་ལམ་ལུགས་ར་ཚར་གཅིག་སོང་ནི་སྦེ་ཨིན་ལགས། གོ་ལེ་གོ་ལེ་སྦེ། ང་བཅས་རྒྱང་བསྒྲགས་ཀྱིས་ཆོས་རྒྱུགས་ནང་ལས་མཐར་མ་འཁྱོལ་མི་ལམ་སྟོན་པ་དག་པ་ཅིག་དང་འབྲེལ་བ་འཐབ་སྟེ་འབད་རུང་ཁོང་ཆ་ཁྱབ་ཀྱིས་པར་ཤིང་ནང་ཐོན་མ་བཏུབ་ཨིན། ཏེ་ལམ་སྟོན་པ་སྦེ་ལོ་30ལྷགཔ་ཅིག་སོང་ཡོད་མི་ཅིག་གིས་སླབ་མི་ནང་བརྟག་ཞིབ་དེ་ལུ་སེམས་དགའ་སྟེ་ཡོད་རུང་དྲི་བ་དེ་ཚུ་འཇམ་སུ་ཅིག་ཡོདཔ་ལས་གྲུབ་འབྲས་དེ་ལུ་བལྟ་སྟེ་མགུ་འཐོམ་ཅི་ཟེར་ཨིན་མས། ད་རུང་ལམ་སྟོན་པ་གཞན་མི་ཅིག་གིས་སླབ་མི་ནང་བརྟག་ཞིབ་དེ་ལུ་ཁོ་རའི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཨིནམ་ད་ཆོས་རྒྱུགས་དང་པའི་སྐབས་ལེགས་ཤོམ་སྦེ་གྲ་སྒྲིག་འབད་མ་ཚུགསཔ་ལས་ཆོས་རྒྱུགས་ལོག་སྟེ་རྐྱབ་ནི་སྦེ་ཡོད་ཟེར་བཤད་ཅི། ཏེ་འབྲུག་གི་ལྟ་བཤལ་ལམ་སྟོན་ཚོགས་པ་དང་འཁྲིལ་བ་ཅིན་བརྟག་ཞིབ་དེ་གི་སྐོར་ལས་བསམ་འཆར་འདྲཝ་མ་འདྲཝ་སྦེ་བཀོད་མི་ཐོན་ཡི་ཟེར་ཨིན་མས། I was also told by some of them that if ཁོང་དག་པ་ཅིག་གིས་ང་ལུ་དེ་བཟུམ་མའི་དྲི་བ་བཀོདཔ་ལས་ཁ་གསོའི་སློབ་སྦྱོང་ཅིག་བྱིན་པ་ཅིན་ཕན་ཐོགས་མང་སུ་འོང་ནི་མས་ཟེར་སླབ་སྟེ། དེ་གིས་སྦེ་ཁོང་ལ་ལུ་ཅིག་ཆོས་རྒྱུགས་ལེགས་ཤོམ་སྦེ་བཀོད་མ་ཚུགས་པས། ཨིན་རུང་ལ་ལུ་ཅིག་གིས་སླབ་མི་ནང་དྲི་བ་བཀོད་མི་ཚུ་ལས་བརྒྱ་ཆ་90ལས་95གི་བར་ན་ལམ་སྟོན་པ་ཚུ་དང་འབྲེལ་བ་ཡོད་མི་ཨིན་པས་ཟེར་སླབ་སྟེ། You know, questions that were asked were relevant to them. འབྲུག་ལྟ་བཤལ་ཚོགས་སྡེ་དང་འཁྲིལ་བ་ཅིན་རྒྱལ་ཁབ་ནང་ཆོག་ཐམ་ཡོད་མི་ལྟ་བཤལ་ལམ་སྟོན་པ་སྟོང་ཕྲག་གསུམ་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་ལོ་གཅིག་དང་གཉིས་ཀྱི་ནང་འཁོད་ལུ་ར་ཕོཝ་ནང་གི་ནད་གཞི་ཨེཆ་པའི་ལོ་རི་ཟེར་མི་དེ་བརྟག་དཔྱད་འབད་ནི་གི་འཕྲུལ་ཆས་བཟོ་ཚུགས་པའི་རེ་བ་འདུག། ད་རུང་ནད་གཞི་བརྟག་དཔྱད་འབད་ནི་གི་ཅ་ཆས་བཟོ་མི་དེ་གིས་གསོ་བའི་ལྷན་ཁག་གིས་རྒྱལ་ཁབ་ནང་ལུ་ཕོཝ་གི་ནད་གཞི་དེ་རྩ་མེད་བཏང་ནི་གི་སྦེ་ཡོད་པའི་གཙོ་རིམ་བཟུང་མི་དེ་ལུ་ལྷན་ཐབས་འབད་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ཨེཆ་པའི་ལོ་རི་ཟེར་མི་ནད་འབུབ་དེ་ཕོཝ་གི་ཀེན་སར་ཐོབ་ནི་གི་རྒྱུ་རྐྱེན་ཅིག་ཨིནམ་སྦེ་བཤད་ཅི། འཕྲུལ་ཆས་དེ་ཧེ་མ་ལས་ར་ཇ་པཱན་ལུ་བཟོ་སྟེ་ཡོད་མི་ལུ་གཞི་བཞག་སྟེ་བཟོ་ནི་ཨིན་མས། ཏེ་ཅ་ཆས་དེ་རྒྱལ་ཁབ་ནང་ལུ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་གིས་བཟོ་ནི་ཨིནམ་ད་ཞིབ་འཚོལ་དང་བརྟག་དཔྱད་ཀྱི་ལཱ་ཚུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཇ་པཱན་གྱི་ཨོའི་ཊ་གཙུག་ལག་སློབ་སྡེ་གིས་འབད་ནི་ཨིན་མས། ལས་འགུལ་དེ་ཡང་ཤུལ་མའི་ཟླཝ་ནང་ལས་འགོ་བཙུགས་ཚུགས་པའི་རེ་བ་འདུག། They are already developed the H. pylori test kit that company I mentioned, EdTech in Japan. ཇ་པཱན་ལུ་འཕྲུལ་ཆས་དེ་ཧེ་མ་ལས་ར་བཟོ་སྟེ་ཡོདཔ་ད་ ཇ་པཱན་ལུ་བཟོ་མི་འཕྲུལ་ཆས་འདི་བཟུམ་སྦེ་འབྲུག་ལུ་བཟོ་ནི་སྦེ་ཨིན། ད་རུང་ཇ་པཱན་གྱི་མཁས་མཆོག་ཚུ་གིས་ང་བཅས་ཀྱི་ཅ་ཆས་བཟོ་མི་ཚུ་ལུ་སྦྱོང་བརྡར་བྱིན་པར་འོང་ནི་སྦེ་ཡོདཔ་མ་ཚད་ང་བཅས་ཀྱི་ཁ་ཐུག་ལས་ཡང་ཁོང་ཅ་ཆས་བཟོ་མི་ཚུ་ཇ་པཱན་ལུ་སྦྱོང་བརྡར་འབད་བར་འཁྱིད་ནི་སྦེ་ཡོད། Hands-on training to produce the test kit. ད་རུང་ཡོངས་ཁྱབ་མདོ་ཆེན་གྱིས་སླབ་མིའི་ནང་ད་རེས་ཀྱི་ཅ་ཆས་གསརཔ་བཟོ་མི་འདི་གིས་ཁྲག་གི་དཔེ་མཚོན་ནང་ལས་བརྟག་དཔྱད་འབད་འོང་ཟེར་བཤད་ཅི། The rapid test kit is similar to the one that is used for COVID. ཅ་ཆས་འདི་ནད་གཞི་ཀོ་བིཌ་བརྟག་དཔྱད་འབད་ནི་གི་ཅ་ཆས་བཟུམ་སྦེ་ར་ཡོད། ཏེ་ད་ལས་ཕར་རྒྱལ་ཁབ་ནང་ལུ་ཨེཆ་པའི་ལོ་རི་བརྟག་དཔྱད་འབད་ནི་གི་ཅ་ཆས་འདི་ཕྱི་ལས་ནང་འདྲེན་འཐབ་མ་དགོ་པར་རྒྱལ་ཁབ་ནང་ལུ་ར་བཟོ་སྟེ་ནད་གཞི་འདི་འཕྲོ་མཐུད་དེ་རྩ་མེད་བཏང་ནི་དང་ཕོཝ་གི་ཀེན་སར་མར་ཕབ་འབད་ནི་འདི་ཨིན། Reduce our gastric cancer. So we don't have to import. ཏེ་ད་རེས་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་གནས་ཚད་ཁར་ནད་གཞི་འདི་བརྟག་དཔྱད་འབད་བའི་བསྒང་ཡོད་མི་ནང་ལྷན་ཁག་གིས་དངུལ་ཀྲམ་ས་ཡ་100ལྷགཔ་ཅིག་ཟད་འགྲོ་བཏང་ནུག། ཅ་ཆས་ཚུ་ཡང་ཡུ་ཨེསི་ལས་ལེན་དོ་ཡོདཔ་ད་ཅ་ཆས་འདི་གིས་ནད་འབུབ་ཡོདཔ་མེདཔ་ཆབ་གསང་རྐྱབ་ནང་ལས་སྦེ་བརྟག་དཔྱད་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་སྦེ་ཉིནམ་ལྔ་གི་རིང་ཚོགས་མི་འཛམ་གླིང་གསོ་བའི་ཚོགས་པ་གི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པ་འདི་སྤྱི་ཚེས་9གི་ཚེ་མཇུག་བསྡུ་ཡོདཔ་ཨིན། ཏེ་ཞལ་འཛོམས་འདི་ནང་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་དང་འཁྲིལ་ཤར་ལྷོ་ཨེ་ཤི་ཡ་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་ལས་འགོ་བཙུགས་རྩ་སྐམ་ནད་དང་བད་ཀན་དེ་ལས་ཨ་ལུ་ལུ་ཤི་རྐྱེན་བྱུང་མི་ཚུ་རྩ་མེད་བཏང་ནི་གི་སྐོར་ལས་བསྟུན་གྲོས་འབད་དེ་ཆ་འཇོག་གྲུབ་ནུག། འཛམ་གླིང་གསོ་བའི་ཚོགས་པ་གི་ལུང་ཕྱོགས་ཡིག་ཚང་གིས་བཀོད་མི་ནང་འབྲུག་རྒྱལ་ཁབ་ནང་མི་དབང་རྒྱལ་བཙུན་མཆོག་གི་སྐྱབས་འཛིན་འོག་ལུ་ལཱ་ཚུ་ལེགས་ཤོམ་སྦེ་འགྱོ་དོ་ཟེར་ཨིནམ་ད་འདི་ལུ་ཡིག་ཚང་འདི་གི་ཁ་ཐུག་ལས་རྒྱབ་སྐྱོར་ཚུ་ཅི་ལྕོགས་གང་ལྕོགས་སྦེ་བྱིན་འོང་ཟེར་བཤད་ཅི། གཅིག་འདི་ཨ་ནི་མེན་ཊལ་ཧེལཐ་འདི་ད་ཨ་ནི་སེམས་ཀྱི་ནད་གཞི་བཟུམ་ཅིག་ཨིན་པས། ཨ་ནི་འདི་ཨ་ཙི་ཤུགས་གཙོ་བཏོན་དགོཔ་སྦེ་འདུག། ཏེ་འདི་ང་བཅས་ནང་ལུ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ང་བཅས་བསོད་ནམས་ཡོདཔ་ད་ཁ་རྗེ་འབག་སྦེ་བཞག་དགོ་པས། ག་ཅི་སྨོ་ཟེར་བ་ཅིན་རྒྱལ་བཙུན་རིན་པོ་ཆེ་མོ་ར་གིས་དབུ་གཙོས་ཏེ་གིས་སྦེ་ཏེ་ཨ་ནི་ལཱ་འདི་གནམ་མེད་ས་མེད་ཤུགས་བཏོན་ཏེ་གིས་འབད་ནི་སྦེ། ཏེ་འདི་གི་དོན་ལུ་ང་བཅས་WHO ནང་ལས་གྲོགས་རམ་དང་འདི་ཚུ་ཏེ་དངུལ་འབད་རུང་འདྲ། དེ་ལས་མར་ལས་མཁས་མཆོག་མི་བཏང་དགོཔ་འབད་རུང་འདྲ། ཨ་ནི་འདི་ག་དེམ་ཅིག་ཤུགས་བཏོན་ཚུགསཔ་ཅིག་ཏེ་ནཱ་ང་བཅས་དེ་སྦེ་འབད་དོ་ཟེར་ཞུ་ནི་ཨིན་ལགས། རྫོང་ཁག་20དང་ཁྲོམ་སྡེ་བཞི་གི་ངོ་ཚབ་སྦེ་སི་ཀའུཊ་24གིས་དང་ཕུའི་ལ་ཤུལ་ལམ་ཅིག་ཨིན་མི་འབྲུག་རྒྱུན་འགྲུལ་སྨོན་ལམ་བདའ་སྟེ་རྐང་སྟོང་སྦེ་རྒྱུག་ནི་འགོ་བཙུགས་ནུག། ཏེ་ཁོང་ཆ་ཁྱབ་ཀྱིས་རྐང་སྟོང་སྦེ་རྒྱུག་ནི་གི་ལས་རིམ་འདི་སྤྱི་ཚེས་10གི་ཚེ་ཧཱ་ལས་འགོ་བཙུགས་མི་དང་བསྟུན་ཉིནམ་35གི་རིང་བཀྲ་ཤིས་སྒང་ཚུན་ཚོད་རྒྱུག་ནི་ཨིན་མས། ད་རེས་ཁོང་ཆ་ཁྱབ་ཀྱིས་ལམ་འདི་བདའ་སྟེ་རྐང་སྟོང་སྦེ་རྒྱུག་མི་འདི་ལོ་60གི་རྒྱབ་ལས་འགོ་དང་པ་ཨིན་པས། ན་གཞོན་སི་ཀའུཊ་ཚུ་གིས་དང་ཕུའི་ལམ་བདའ་སྟེ་འགྱོ་མི་དང་འབྲེལ་ཏེ་ད་རེས་ཧཱ་དང་སྤ་རོ་གི་བར་ན་ཡོད་པའི་ཀ་ལི་ལ་འདི་བརྒལ་ཏེ་འོང་ནུག། ཏེ་ལམ་འདི་ཡང་རྒྱལ་ཁབ་ནང་འཁོར་ལམ་ཚུ་མ་བསལ་བའི་ཧེ་མ་ཧཱ་དང་སྤ་རོ་གི་བར་ན་ལུ་རྒྱུན་འགྲུལ་འཐབ་སའི་ལམ་ཅིག་ཨིན་མས། དང་ཕུ་ང་བཅས་ར་གི་ཕམ་ཆ་ཁྱབ་ལགས་དེ་ལས་བཟུམ་སྦེ་རྒྱལ་ཁབ་ཡར་རྒྱས་མ་འགྱོ་བའི་ནམ་དུས་ནང་ལུ་ཏེ་ཧེ་མ་གི་ལམ་བདའ་འགྱོ་བའི་ནམ་དུས་ལུ་ག་དེམ་ཅིག་འུ་སྡུག་དོ་ག། ཏེ་ག་དེམ་ཅིག་ཁོང་བ་བརྒལ་དོ་ག། ཏེ་ཨ་ནཱ་རང་གིས་ཏོག་ཏོ་ཧ་གོ་ཚུགས་པས་ཟེར་ཞུ་དོ་ལགས། ཏེ་རང་ཅ་ལ་འབག་ནི་ག་ནི་མེད་དེ་སྦེ་ཟེར་ཞུ་རུང་ཏེ་ཧེ་མ་གི་ལམ་བདའ་འཛུལ་སྦེ་འོང་མི་ནམ་དུས་ནང་ལུ་ཏེ་ཏེ་ར་སྐབས་ཏེ་སྟབས་མ་བདེ་བ་འུ་སྡུག་ཐང་ཆད་དགོ་པས་ལགས། ཏེ་ཧེ་མ་གི་ཕམ་ཆ་ཁྱབ་འབདཝ་འདྲཝ་ཅིག་འབད་བ་ཅིན་ཏེ་རང་གི་ཏེ་བཟའ་འཐུང་ཅིག་རང་གི་སྒལ་ཏོ་གུ་བཀལ་ཏེ་གིས་སྦེ་གཅིག་གཅིག་གིས་ཏེ་རྫོང་ཁག་ནང་ལས་གཅིག་གཅིག་ནང་བསྐྱལ་དགོ་པའི་གི་ལོ་རྒྱུས་ཅིག་སྦེ་ཤེས་ནི་འདུག་ལགས། ཀི་ལོ་མི་ཊར་400འབད་མི་ལམ་འདི་སྤྱི་ལོ་1960གྲངས་ནང་ལས་ལག་ལེན་འཐབ་ར་མ་འཐབ་ཨིནམ་ད་ཧཱ་ལས་བཀྲ་ཤིས་སྒང་ཚུན་ཚོད་འབད་མི་ལམ་འདི་གིས་རྫོང་ཁག་དགུ་དང་རྒེད་འོག་27ཐེབས་ཨིན་མས། ད་ད་རིས་འགོ་བཙུགས་ཅིག་འབད་ནི་འདི་གིས་ང་བཅས་ཕུལ་ཨོཕ་ཨེ་ནར་ཇི་ནང་པ་ལཱས་ད་རིས་འདི་ཆརཔ་ཡང་མ་རྐྱབ་སྨོ་ལགས། ཉིམ་ཡང་མ་ཤར་བས། གནམ་གཤིས་འདི་དགའ་ཏོག་ཏོ་འདུག་ལགས། ལམ་འཛུལ་བ་ད་ཚིག་མི་ཤེས་ལགས། འོང་མི་འདུག་ལགས། Thanks much. ད་རིས་འདི་སྟབས་མ་བདེཝ་ཚུ་མ་ཐོན། ཨིན་རུང་བཀྲ་ཤིས་སྒང་ཚུན་ཚོད་འགྱོ་དགོ་ནི་ཨིནམ་ལས་ནངས་པ་ལས་ག་དེ་སྦེ་འགྱོ་འོང་ག་སླབ་མི་ཤེས་པས། ཏེ་ཁོང་ཆ་ཁྱབ་ཀྱིས་ནངས་པ་སྤུ་མོ་ལ་བརྒལ་ཏེ་འོང་སྟེ་ཞག་ཐིམ་ཕུག་ཚ་ལུ་ནང་ལུ་སྡོད་ནི་ཨིན་མས། ལམ་འདི་མི་ལོ་500ལྷགཔ་ཅིག་འགྱོ་སྟེ་ཡོདཔ་ཨིནམ་ད་ལམ་ལེགས་ཤོམ་སྦེ་སེལ་ནི་གི་ལཱ་འདི་སྤྱི་ལོ་2019ལུ་འགོ་བཙུགས་ནུག། ནིའུ་ཡོག་ལུ་ཡོད་པའི་ཊའིམ་མེ་ག་ཛིན་ཟེར་མི་གནས་ཚུལ་ལས་ཁང་གིས་འབྲུག་རྒྱུན་འགྲུལ་སྨོན་ལམ་བསྐྱར་གསོ་འབད་མི་འདི་འཛམ་གླིང་ནང་ལུ་ས་གོ་དྲག་ཤོས་ཚུ་གི་གྲས་ལས་གཅིག་ཨིནམ་སྦེ་བཀོད་དེ་ཡོདཔ་ཨིན། ཏེ་རྒྱལ་ཁབ་ནང་ལུ་བདུན་ཕྲག་གཉིས་མ་ལངམ་ཅིག་གི་རྒྱབ་ལས་ལྟ་བཤལཔ་ཚུ་འོང་བཅུག་ནི་སྦེ་ཡོདཔ་ལས་ལམ་དེ་ཁ་ལས་ལྟ་བཤལཔ་100ལས་བཅད་དེ་འགྱོ་མི་ཐོན་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྦེ་ད་རིས་འགོ་དང་པ་འགོ་འདྲེན་འཐབ་ཡོད་པའི་སྤྱི་ལོ་2022ལོའི་རྒྱལ་ཡོངས་ན་གཞོན་ཅེསི་ཀྱི་འགྲན་བསྡུར་ནང་ལས་ལྷུན་གྲུབ་མི་འགྱུར་རྡོ་རྗེ་གིས་རྒྱལ་ཁ་ཐོབ་ཅི། ཏེ་སྤྱི་ཚེས་9་གི་ཚེ་ཉིནམ་གཅིག་གི་རིང་འགོ་འདྲེན་འཐབ་པའི་འགྲན་བསྡུར་ནང་ལས་ཁོ་གིས་སྐོར་ཐེངས་ག་རའི་ནང་ལས་རྒྱལ་ཁ་ཐོབ་ཡོདཔ་ད་ཁོ་གི་ཐིམ་ཕུག་ལུ་ཡོད་པའི་ན་གཞོན་འབྲེལ་མཐུན་ཞབས་ཏོག་ལྟེ་བའི་ཧོངས་ལས་གྲལ་ཁར་གཏོགས་ནུག། ད་རེས་ཀྱི་འགྲན་བསྡུར་འདི་ནང་རྒྱལ་ཁབ་ནང་འཁོད་ལས་ན་གཞོན་ལྟེ་བ་13་ནང་ལས་ན་གཞོན་26་གིས་གྲལ་ཁར་གཏོགས་ཡོདཔ་ཨིན་མས། I feel very happy that I won today and ང་གིས་ད་རེས་རྒྱལ་ཁ་ཐོབ་ལས་གནམ་མེད་ས་མེད་སེམས་དགའ་ཡི། ཏེ་མ་འོངས་པའི་ནང་ཡང་འགྲན་བསྡུར་ཚུ་ནང་ལས་རྒྱལ་ཁ་ཐོབ་སྟེ་རྒྱལ་ཁབ་ནང་ཡོངས་གྲགས་ཐོན་ཚུགས་པའི་རེ་བ་ཡོད། དེ་བཟུམ་སྦེ་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ཡང་འཕྲོ་མཐུད་དེ་ར་གྲལ་ཁར་གཏོགས་ནི་ཨིན། Continue going to the chess Olympiads. དོ་རུང་ཁོ་གིས་རྒྱ་གར་ལུ་སྦེ་འགོ་འདྲེན་འཐབ་མི་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ཡང་འབྲུག་གི་ཧོངས་ལས་གྲལ་ཁར་གཏོགས་ཏེ་ཡོདཔ་ཨིན། ཏེ་རྒྱལ་སྤྱིའི་འགྲན་བསྡུར་འདི་ནང་རྒྱལ་ཁབ་187་ནང་ལས་གྲལ་ཁར་གཏོགས་མི་ཅེསི་གི་རྩེད་འགྲན་པ་ཚུ་གི་གྲས་ལས་གཞོན་ཤོས་ཅིག་ལྷུན་གྲུབ་ཨིན་མས། འགྲན་བསྡུར་འདི་ནང་ལྷུན་གྲུབ་ཀྱིས་སྐོར་ཐེངས་ལྔ་ཆ་ར་རྒྱལ་ཁ་ཐོབ་སྟེ་ཨང་དང་པ་ཐོན་ཡོདཔ་ཨིན་རུང་ཨང་གཉིས་པ་དང་གསུམ་པ་བཏོན་ནི་གི་དོན་ལུ་ལཱ་ཁག་བཏང་ནུག། དེ་ཡང་རྩེད་འགྲན་པ་གསུམ་གྱིས་སྐོར་ཐེངས་ལྔ་འབད་ས་ལས་སྐོར་ཐེངས་བཞི་རེ་རྒྱལ་ཁ་ཐོབ་པའི་ཤུལ་མ་ཁོང་ཆ་ཁྱབ་ཀྱི་ནང་འཁོད་ལོག་སྟེ་ར་སྐར་མ་3་གྱི་རིང་དོ་འགྲན་འབད་དགོཔ་ཐོན་ནུག། དེ་སྒང་ཡང་རྒྱལ་ཕམ་ཕྱེ་མ་ཚུགསཔ་ལས་ལོག་སྟེ་ར་སྐར་མ་1་གི་རིང་རྩེད་འགྲན་འབད་དགོཔ་ཐོན་ཡི། གནམ་མེད་ས་མེད་སེམས་དགའ་ཡི་ལགས། ཏེ་དེ་བཟུམ་མའི་བཅའ་མར་གཏོགས་ནི་གོ་སྐབས་ཐོབ་ཞིནམ་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། དེ་གི་ནང་དོ་ལས་ཨང་གཉིས་པ་ཐོབ་སྦེ་གནམ་མེད་ས་མེད་སེམས་དགའ་ཡི། ཨིན་རུང་ང་ར་གིས་མནོ་དོ་བཟུམ་ཅིག་ཏེ་རྩེད་མ་ཚུགས་ལགས། ཨིན་རུང་ད་རེས་ལག་འདི་ངེ་གི་སའིཌ་ནང་ཨིན་ནི་དེ་གིས་ཨང་གཉིས་པ་ཐོབ་ཚུགས་ཅི་ཨ་ནི་འབད་ནི་དེ་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན། འགྲན་བསྡུར་འདི་ཡང་ན་གཞོན་དང་རྩེད་རིགས་ལས་ཁུངས་ཀྱི་འོག་ལུ་ཡོད་པའི་ན་གཞོན་ལྟེ་བ་ལས་ཚན་གྱིས་འབྲུག་ཅེསི་ཚོགས་པ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་འབྲུག་ཅེསི་ཚོགས་པ་གིས་བཀོད་མི་ནང་དེ་བཟུམ་གྱི་འགྲན་བསྡུར་ཚུ་ལས་བརྟེན་ན་གཞོན་ཚུ་གིས་རྒྱལ་སྤྱི་ནང་དོ་འགྲན་འབད་ནི་གི་དོན་ལས་སྦྱང་བ་འབད་ནི་གི་གོ་སྐབས་ཐོབ་ཚུགས་ཟེར་བཤད་ཅི། རྒྱལ་ཁ་ཐོབ་མི་ཚུ་ཏེ་ད་རེས་ང་བཅས་ཀྱིས་ད་འཕྲོ་མཐུད་དེ་ར་ང་བཅས་ཀྱི་རྒྱལ་སྤྱི་གི་གནས་ཚད་ཀྱི་ནང་ལུ་ཁོང་གི་སྦྱོང་བརྡར་གྱི་གོ་སྐབས་འདི་ཚུ་ཐོབ་ཟེར་ཞུ་ནི་དང་པ། གཉིས་པ་འདི་ང་བཅས་ཀྱིས་ད་ང་བཅས་ནང་ལས་ད་བང་ལ་དེཤ་ནང་ལས་མར་བཅའ་མར་གཏོགས་ནི་གི་ང་བཅས་ཀྱིས་འགྲན་བསྡུར་ཚུ་འགོ་འདྲེན་འཐབ་དོ་བ་ལགས། དེ་བཟུམ་སྦེ་ནེ་པཱལ་དང་ཨིན་ཌི་ཡ་ཨ་ནཱ་ལས་ཕར་ང་བཅས་ཁྱིམ་མཚེས་རྒྱ་གར་རྒྱལ་ཁབ་ནང་ལས་ཕར་ཁོང་གི་འགྲན་བསྡུར་ཚུ་ནང་ལས་མར་བཅའ་མར་གཏོགས་ནི་གོ་སྐབས་ཐོབ་ཟེར་ཞུ་ནི་ལགས། དོ་རུང་འགྲན་བསྡུར་འདི་ན་གཞོན་ལྟེ་བ་ཚུ་ནང་ལས་ཕར་ན་གཞོན་ཚུ་དོན་དག་ཡོད་པའི་ལས་རིམ་ཚུ་ནང་གྲལ་ཁར་གཏོགས་བཞག་ཐབས་ལུ་དམིགས་ཏེ་ཡང་འགོ་འདྲེན་འཐབ་ཡོདཔ་ཨིན་མས། ཅེསི་ཀྱི་རྩེད་རིགས་འདི་གིས་ཏེ་ན་གཞོན་འདི་ཚུ་ལུ་ཁོང་ར་གི་རིག་པ་ཡར་དྲག་བཏང་ནི་དང་དེ་ལས་མནོ་བསམ་འདི་ཚུ་བཏང་ཐངས་ཡང་ཏེ་གནམ་མེད་ས་མེད་ལེགས་ཤོམ་འགྱོ་ནི་གི་ཁེ་ཕན་ཡོད་ནི་འདི་གིས་ཏེ་ཨ་ནི་བཟུམ་རྩེད་རིགས་འདི་དང་ང་བཅས་ན་གཞོན་ལྟེ་བ་ཚུ་གི་ནང་ལུ་ཏེ་གནམ་མེད་ས་མེད་ན་གཞོན་འདི་ཚུ་ལེགས་ཤོམ་སྦེ་ཏེ་དུས་ཚོད་ཐོབ་ད་ལུ་ཏེ་ལེགས་ཤོམ་སྦེ་ཁོང་ལུ་རྩེདམོ་རྩེ་བཅུག་སྦེ་ཏེ་ལེགས་ཤོམ་སྦེ་བཞག་ཐབས་ཀྱི་དོན་ལུ། ཏེ་འགྲན་བསྡུར་འདི་ནང་རྩེད་འགྲན་པ་གཞོན་ཤོས་ར་སྐྱེས་ལོ་10་ལང་མི་སིདྡྷ་ནཱཐ་བྷན་ཌ་རི་ཨིནམ་ད་ཁོ་གིས་ཅེསི་འདི་ལོ་4་སྦེ་སྡོད་པའི་སྒང་ལས་ར་རྩེད་ནི་འགོ་བཙུགས་ནུག། I got interest from my brother as he started playing. ང་གིས་ཅེསི་རྩེད་ནི་གི་སེམས་ཤུགས་འདི་ངེའི་ཕོ་རྒནམ་འདི་སྐྱེས་ལོ་10་སྦེ་སྡོད་པའི་སྐབས་རྩེད་ས་མཐོང་མི་ལས་ཐོབ་ཅི། དེ་འབདཝ་ལས་ང་གིས་ཅེསི་རྩེད་ཐངས་ཀྱི་རིག་རྩལ་འདི་ལྷབ་ནི་འགོ་བཙུགས་ཅི། དེ་བཟུམ་སྦེ་ཡུ་ཊུབ་ནང་ལས་ཅེསི་རྩེད་ཐངས་དང་ཐབས་ཤེས་ཚུ་ཡང་ལྷབ་ནི་ཡོད། Then I watched YouTube videos about how to play chess. ཏེ་སིདྡྷ་ནཱཐ་འདི་བློ་གསལ་གླིང་འབྲིང་རིམ་སློབ་གྲྭ་བར་མའི་ནང་སློབ་རིམ་ལྔ་པའི་ནང་ལྷབ་དོ་ཡོདཔ་ཨིན་མས། ཏེ་ཁོ་གིས་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ལྷུན་གྲུབ་དང་གཅིག་ཁར་འགྲན་བསྡུར་འདི་དོ་འགྲན་ཅན་ཅིག་སྦེ་ར་འབད་ཡོདཔ་ལས་མཇུག་ལས་མཇུག་སུ་སིདྡྷ་ནཱཐ་གིས་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འདི་ཤུལ་མའི་བདུན་ཕྲག་ནང་ཕུལཝ་ད་ཏེ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་མདའ་གཞུ་གི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9་པའི་སྤྱི་ཚེས་26་ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རའི་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15,000་སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9་པའི་སྤྱི་ཚེས་24་གི་ཉིནམ་ཆུ་ཚོད་12་ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3་ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834་དང་17355430་དང་17682423་གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་27་གྱི་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19་ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11་གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་སྟོང་ཚད་ཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེཕ་རི་ཀཱན་སུ་ཝའིན་ཕི་ཝར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་ཟ་ནི་ལས་འཛེམ་གནང་ཟེར་ཨིན་མས། ཨེཕ་རི་ཀཱན་སུ་ཝའིན་ཕི་ཝར་འདི་འཇམ་ཏོང་ཏོ་སྦེ་འབུ་སྦེ་ཕབ་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་བྱུང་ནིའི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུས་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་སྟོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་7་གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555་དང་1244་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001་ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10་པའི་སྤྱི་ཚེས་11་དང་18་ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9་དང་སྐར་མ་30་ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4་ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་25་གི་དོན་ལུ་ཐད་ཀར་ཨང་130000་དང་ཡང་ན་reservation@drukair.com.bt་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt་གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ང་རྐང་ཚི་ལ་སི་ནང་འགོ་ཐོག་ནང་འབད་ར་མ་ཚུགས་པས་ང་ཨ་ལའོ། ང་ཤི་ནི་མས་ང་ཨ་ལ་ལ་ལ། ཨེ་ག་ཅི་སྦེ། ཨ་ལའོ། ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ཟ་ཟ་ཡི་འདི་ང་རྐང་ཚི་ལ་སི་ནང་འགོ་ཐོག་ནང་ང་འབད་མ་ཚུགས་ན་རེ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་འདི་བླུགས་གི་ཟ་ཟ་ཡི། ཨ་ནི་གིས་ང་ནཱ་འབད་མ་ཚུགས། འདི་ཟེར་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་འདི་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ནཱ། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་ཀོ་ཕོ་ཀོ་གིས་བཟོ་བཞེངས་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་ཚི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའེ་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་ར་ནམ་ར་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར་མིག་ཏོ་འཐེན་ས་ས་ཟ་ཤིག་ང་འབག་འཐོན་འོང་། ཝའེ་དྲག་དྲག་མ་ནི་བུ་འདི་ཝའེ་ཝའེ། ཛམ་བྷ་ལ་ཅིས་འདི་WHO་དང་FAO་དེ་ལས་ISO་གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་ གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ལགས་སོ་ལགས། ད་རེས་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་ 7 གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་སྐྱེས་ལོ་ 5 ལས་ 11 གི་བར་ན་འབད་མི་ཨ་ལུ་ཚུ་གི་དོན་ལས་ནད་གཞི་ཀོ་བིཌ་ཀྱི་ཁབ་ཐེངས་གསུམ་པ་དེ་ནངས་པ་ལས་བཙུགས་ནི་ཨིན་མས། འཛམ་གླིང་ནང་ལས་རྒྱལ་ཁབ་ཀྱི་དབུ་ཁྲིདཔ་འདི་ཚུ་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་འཛོམས་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་སྐྱེས་ལོ་ 5 ལས་ 11 ཚུན་འབད་མི་ཨ་ལུ་ཚུ་གི་དོན་ལས་ནད་གཞི་ཀོ་བིཌ་ཀྱི་ཁབ་ཐེངས་གསུམ་པ་དེ་ནངས་པ་ལས་བཙུགས་ནི་ཨིན་མས། ཏེ་ལས་རིམ་དེ་གི་སྐབས་ཨ་ལུ་ 833,600 དེ་ཅིག་ལུ་སྨན་ཁབ་རྐྱབ་ཚུགས་པའི་རེ་བ་འདུག། གསོ་བའི་ལྷན་ཁག་ནང་ལས་འགོ་དཔོན་ཅིག་གིས་སླབ་མི་ནང་ཕའི་ཛར་གྱི་ཨ་ལུའི་སྨན་ཁབ་ཁ་སྐོང་ཚུ་ཡང་སློབ་གྲྭ་དང་ཉེ་འདབས་ཀྱི་གསོ་བའི་ལྟེ་བ་ཚུ་ནང་ལས་སྦེ་རྐྱབ་འོང་ཟེར་བཤད་ཅི། ཏེ་སྐྱེས་ལོ་ 5 ལས་ 11 གི་བར་ན་འབད་མི་ཨ་ལུ་ཚུ་ལུ་ཁབ་ཐེངས་གཉིས་པ་དེ་དུས་ཅི་སྤྱི་ཟླ་བཞི་པའི་གི་ནང་ལུ་རྐྱབ་སྟེ་ཡོདཔ་ཨིན། འབྲུག་ལྟ་བཤལ་ཚོགས་སྡེ་གིས་རྒྱལ་ཁབ་ཀྱི་མིང་གཏམ་དང་གཏམ་སྙན་གྲགས་དེ་ལས་རིམ་གསརཔ་ཅིག་བརྒྱུད་དེ་སྦེ་ཡར་དྲག་གཏང་ནི་གི་ལཱ་འགོ་ཡོདཔ་ཨིན་མས། ཏེ་ལས་རིམ་དེ་ཡང་རྒྱལ་ཁབ་ཀྱི་ས་མཚམས་དེ་ཚུ་ལོག་སྟེ་སྒོ་མ་ཕྱེ་བའི་ཧེ་མ་ལས་གཟའ་པ་སངས་ཀྱི་ཚེ་སྒོ་འབྱེད་འབད་ནི་སྦེ་འདུག། ད་རུང་ཚོགས་སྡེ་དེ་གིས་ཉིནམ་དེ་གི་ཚེ་ར་ལས་སྡེ་དེ་གི་ཕྱི་མི་ནང་བཅུག་གི་ལམ་ལུགས་གསརཔ་དེ་ཡང་སྒོ་འབྱེད་འབད་ནི་ཨིནམ་ད་ཐབས་ལམ་དེ་ཚུ་ཡང་ལྟ་བཤལ་ལས་སྡེ་དེ་ལོག་སྟེ་སྒྲིང་སྒྲིང་བཟོ་ནི་ནང་ལུ་གཙོ་རིམ་བཟུང་མི་དང་འཁྲིལ་ཏེ་ཨིན་མས། ཏེ་གཙོ་རིམ་ཚུ་ཡང་གཞི་རྟེན་མཐུན་རྐྱེན་དང་ཞབས་ཏོག་དེ་ལས་ལྟ་བཤལ་པའི་ཉམས་མྱོང་དང་མཐའ་འཁོར་གྱི་གནོད་ཉེན་ཚུ་ལུ་གཙོ་བོ་སྟོན་ནི་གི་ལས་རིམ་འདུག། ད་རུང་ལྟ་བཤལ་ཚོགས་སྡེ་གིས་ལྟ་བཤལ་གྱི་ལམ་ལུགས་དང་སྒྲིག་གཞི་གསརཔ་ཅིག་ཡང་བཟོ་སྟེ་ཡོདཔ་ད་ད་རེས་ལམ་ལུགས་དང་སྒྲིག་གཞི་དེ་ཚུ་ལྷན་རྒྱས་གཞུང་ཚོགས་ཀྱིས་བསྐྱར་ཞིབ་གནང་དོ་ཡོདཔ་ཨིན་མས། ཏེ་འབྲུག་ལྟ་བཤལ་ཚོགས་སྡེ་གིས་བཀོད་མི་ནང་དེ་བཟུམ་གྱི་བསྒྱུར་བཅོས་ཚུ་ཡང་རྒྱལ་ཁབ་ནང་ལུ་ལྟ་བཤལ་གྱི་ཐབས་ཇུས་དེ་རིན་ཐང་ཆེ་བ་དང་གྱངས་ཁ་ཉུང་བའི་ལྟ་བཤལ་གྱི་སྲིད་བྱུས་དང་གཅིག་ཁར་ འབྲེལ་བ་ཡོདཔ་སྦེ་བཟོ་ཐབས་ལུ་ཨིན་ཟེར་བཤད་ཅི། ལྟ་བཤལ་ལུ་བརྟེན་ཏེ་སྡོད་མི་ལས་སྡེ་དེ་ཚུ་གཟའ་སྤེནམ་གྱི་ཚེ་རྒྱལ་ཁབ་ཀྱི་ས་མཚམས་དེ་ཚུ་ལོག་སྟེ་སྒོ་ཕྱེ་ནི་ལུ་སྒུག་སྟེ་ར་ཡོདཔ་ཨིན། ཏེ་ལྟ་བཤལཔ་ཚུ་གི་དོན་ལས་ལས་རིམ་རྣམ་པ་སྣ་ཚོགས་སྦེ་ཡོད་པའི་གྲས་ལས་ཀྲོང་གསར་རྫོང་ཁག་གི་ཤུལ་མའི་མདོ་ནང་ལུ་རྒྱལ་སྤྱིའི་རྐང་འཁོར་བཏང་ནི་གི་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིན་མས། ཏེ་ཀི་ལོ་མི་ཊར་100འབད་མི་རྐང་འཁོར་བཏང་ནི་གི་ལས་རིམ་དེ་གིས་མི་ཚུ་གི་གཟུགས་ཁམས་འཕྲོད་བསྟེན་ཡར་དྲག་བཏང་ནི་དང་ས་གནས་ཀྱི་དཔལ་འབྱོར་གོང་འཕེལ་བཏང་ཚུགས་པའི་རེ་བ་བསྐྱེདཔ་ཨིན་མས། ཁོང་ཆ་ཁྱབ་ད་རེས་འགྲན་བསྡུར་འབདཝ་མེན་པར་ཤུལ་མའི་ཟླཝ་ནང་འགོ་འདྲེན་འཐབ་ནི་ཨིན་མི་ལས་རིམ་གྱི་དོན་ལུ་གཟུགས་ཀྱི་སྟོབས་ཤུགས་ག་དེ་སྦེ་འདུག་ག་བལྟཝ་ཨིན་མས། ཁོང་གི་གྲལ་ཁར་ལ་ལུ་ཅིག་རྫོང་ཁག་གི་འགོ་དཔོན་དང་ལ་ལུ་ཚོང་པ་དང་ན་གཞོན་ཚུ་ཡོདཔ་ཨིན་མས། ཁོང་ག་ར་གིས་ཤུལ་མའི་ཟླཝ་གི་སྤྱི་ཚེས་2ལུ་འགོ་འདྲེན་འཐབ་ནི་ཨིན་མི་རྐང་འཁོར་བཏང་ནི་གི་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། ཁོང་ལ་ལུ་གིས་སྦྱང་བ་འབད་དེ་ཟླཝ་དག་པ་ཅིག་སོང་ནུག། ཏེ་ཀི་ལོ་མི་ཊར་100འབད་མི་འགྲན་བསྡུར་གྱི་སྐབས་ཁོང་ཆ་ཁྱབ་ཀྱིས་ཤར་དང་ནུབ་ཀྱི་གཞུང་ལམ་དང་ཀྲོང་གསར་ལས་འགོ་བཙུགས་གསེར་ཕུག་ལྕགས་ཟམ་ཚུན་ཚོད་འགྱོ་དགོ་ནི་ཨིན་མས། དང་པ་ང་བཅས་བཅའ་མར་གཏོགས་མི་གནམ་མེད་ས་མེད་རྩ་ལངས་ཏེ་ཡོད། དེ་དང་གཅིག་ཁར་ལུ་ང་བཅས་ནཱ་ཚོང་འབྲེལ་གྱི་ལཱ་འབད་མི་སྨོ་ལགས། དཔྱེ་འབད་བ་ཅིན་ཧོ་ཊེལ་དང་དེ་ལས་ཟ་ཁང་ཆུང་ཀུ་ཚུ་དེ་ལས་ཚོང་པ་འདི་ཚུ་ག་ར་རྩ་ལངས་ཏེ་ཡོད་ལགས། དེ་དང་གཅིག་ཁར་ང་བཅས་ཀྱི་རྐང་འཁོར་འགྱོ་ས་གི་ལམ་འདི་ག་ར་ང་བཅས་རྒྱལ་རབས་དང་ལྡན་པའི་གི་ས་གོ་ཅིག་འབད་ཞིནམ་ལས་ང་བཅས་འདི་ནང་ལུ་བཅའ་མར་གཏོགསཔ་ལུ་མི་སེར་ནང་ལུ་གོ་སྐབས་བཟང་པོ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཁྱིམ་ནང་སྡོད་པ་སྡོད་པ་འདི་ནང་ལུས་སྦྱོང་རེ་འབད་ཨ་ནི་འབདཝ་ད་ང་བཅས་ར་གཟུགས་ཁམས་ཚུ་ཡང་སྒྲིང་སྒྲིང་སྦེ་བཞག་ཚུགས། ཕིཊ་སྦེ་སྡོད་ཚུགས་པས་ཞུ་ནི་ལགས། ང་ཀྲོང་གསར་རྫོང་ཁག་ནང་ལུ་ཨ་ནི་བཟུམ་འགོ་དང་པ་འབད་ནི་འདི་གིས་ད་ང་བཅས་ར་ཤུལ་ལས་ད་ད་ལྟོ་བཅའ་མར་གཏོགས་ཤུལ་ལས་ད་ང་བཅས་ར་བུ་གཞི་ཚུ་བཅའ་མར་གཏོགས་པའི་སྒང་ང་བཅས་ར་འགོ་དང་པ་བཅའ་མར་གཏོགས་མི་ང་བཅས་ཨིན་ཟེར་དཔའ་ཉམས་ཀྱི་ཐོག་ལས་སླབ་ཚུགས་ནི་མས་ལགས། ད་དེ་འབད་ནི་འདི་གིས་ད་ང་བཅས་ང་དང་ངེའི་ཆ་རོགས་ཚུ་བཅའ་མར་མ་གཏོགས་བཏུབ་སྦེ་ར་འབད་དེ་ཡོད་ཞུ་ནི་ལགས། འགྲན་བསྡུར་འདི་གི་དོན་ལུ་རྒྱལ་སྤྱིའི་ནང་ལས་རྐང་འཁོར་བཏང་མི་ཚུ་གིས་དང་འདོད་བསྐྱེད་དེ་ཡོདཔ་ད་ད་ལྟོ་ཚུན་ཚོད་ཕྱིའི་མི་བཞི་དེ་ཅིག་གིས་ཐོ་བཀོད་འབད་ནུག། ཏེ་འགྲན་བསྡུར་གྱི་དོན་ལུ་ཐོ་བཀོད་འབད་ནི་འདི་སྤྱི་ཟླ་འདི་གི་སྤྱི་ཚེས་26གི་ཚེ་མཇུག་བསྡུཝ་ཨིན་མས། ཐིམ་ཕུག་ལུ་སྡོད་མི་དེ་ལས་ང་བཅས་ནཱ་སྤ་རོ་ཏེ་ནཱ་དབང་འདུས་ཕོ་བྲང་དེ་ལས་བུམ་ཐང་འབྲུག་རྒྱལ་ཁབ་ས་གོ་མང་ཤོས་ནང་ལུ་རྐང་འཁོར་ལུ་སྤྲོ་བ་ཡོད་མི་འདི་ཚུ་ག་ར་བཅའ་མར་གཏོགས་ནི་གི་གནམ་མེད་ས་མེད་སྤྲོ་ལངས་ཏེ་འདུག་ཟེར་དེ་སྦེ་ང་བཅས་ཀྱིས་གོ་ཡི། ལས་རིམ་འགོ་མ་བཙུགས་པའི་ཧེ་མ་སྤྱི་ཚེས་1གི་ཚེ་རྫོང་ཁག་གིས་The Black Mountain Festival ཟེར་མི་དུས་སྟོན་འདི་འགོ་འདྲེན་འཐབ་ནི་ཨིན་མས། ཏེ་དུས་སྟོན་འདི་ཁར་ལུ་འབྲུག་པའི་བཞེས་སྒོ་དང་ལག་བཟོ་ལས་འགོ་བཙུགས་རྫོང་ཁག་འདི་ནང་ཉམས་འགྱོ་སྟེ་ཡོད་མི་མོན་པའི་སྲོལ་ཚུ་གི་སྐོར་ལས་འགྲེམས་སྟོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། ཇ་པཱན་ལུ་ད་ཅི་ཉིནམ་ཁམས་ཅིག་ཁར་རླུང་འཚུབ་འཕུ་མི་དེ་གིས་ཀིའུ་ཤུ་གི་ས་གོ་ནང་ལུ་སྟབས་མ་བདེཝ་ཐོན་ཏེ་འབད་འདུག། ཏེ་མི་ས་ཡ་བཞི་དེ་ཅིག་ཁོང་ར་གི་ཁྱིམ་ནང་ལས་ཐོན་ཏེ་ཉེན་སྲུང་གི་ས་གོ་ནང་འགྱོ་དགོ་པའི་སླབ་སྟེ་ཡོདཔ་ཨིན་མས། རླུང་འཚུབ་དེ་ལས་བརྟེན་ཏེ་སྦེ་ས་རུད་དང་ཆུ་རུད་ཚུ་ཐོན་ནི་བཟུམ་ཅིག་ཡོདཔ་ལས་རེལ་དང་གྲུ་དེ་ལས་གནམ་གྲུ་རྒྱ་ལས་བཅད་དེ་སྦེ་འཕུར་འགྲུལ་འབད་ནི་ལས་ཆ་མེད་བཏང་ནུག། ཏེ་ཀིའུ་ཤུ་གི་ས་གོ་ནང་ལུ་མི་ས་ཡ་13ལྷགཔ་ཅིག་སྡོད་དོ་ཡོདཔ་ཨིན་མས། ཇ་པཱན་གྱིས་དེ་བཟུམ་གྱི་རྐྱེན་ངན་ཚུ་གི་དོན་ལས་གྲ་སྒྲིག་འབད་དེ་ར་ཡོད་རུང་ཚན་རིག་མཁས་མཆོག་ཚུ་གིས་སླབ་མི་ནང་གནམ་གཤིས་འགྱུར་བ་དེ་གིས་སྟབས་མ་བདེཝ་དང་གནོད་པ་སྦོམ་སྦེ་བྱུངམ་མས་ཟེར་ཨིན་མས། ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་གཤགས་མི་གི་སྤུར་སྦྱང་དེ་ནངས་པ་གནང་ནི་སྦེ་ཡོད་མི་དང་བསྟུན་རྒྱལ་ཁབ་ཀྱི་དབུ་ཁྲིདཔ་ཚུ་ལོན་ཌོན་ལུ་ཕེབས་གནང་པའི་བསྒང་ར་འདུག། ཏེ་བི་བི་སི་གི་སྙན་ཞུ་དང་འཁྲིལཝ་ད་ལུ་མི་དབང་རྒྱལམོ་གི་སྤུར་སྦྱང་གནང་ས་ལུ་རྒྱལ་ཁབ་ཀྱི་དབུ་ཁྲིདཔ་དང་རྒྱལ་སྤྱིའི་དཔོན་ཁག་500དེ་ཅིག་ཕེབས་ཏེ་ཡོདཔ་ཨིན་མས། ཡུ་ཨེསི་གི་སྲིད་འཛིན་ཇོ་བའི་ཌེན་དང་ཁོ་གི་ཨམ་སྲུ་ཇིལ་བའི་ཌེན་འདི་ལོན་ཌོན་ལུ་ཁ་ཙ་ཕྱི་རུ་ཕེབས་ནུག། ཡུ་ཀེ་གི་མི་དབང་རྒྱལཔོ་དང་རྒྱལ་བཙུན་མཆོག་གིས་བ་ཀིང་ཧམ་ཕོ་བྲང་ནང་ལུ་སྦེ་རྒྱལ་ཁབ་ཀྱི་དབུ་ཁྲིདཔ་དང་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་ཕྱད་གནང་ནི་ཨིན་པས། མི་དབང་རྒྱལམོ་གི་སྐུ་ཕུང་འདི་ཝེསཊ་མིན་སི་ཊར་ཚོགས་ཁང་ནང་བཞག་སྟེ་ཉིནམ་བཞི་འགྱོ་དོ་ཡོདཔ་ད་བི་རི་ཊེན་གྱི་མི་སེར་སྟོང་ཕྲག་ལས་བཅད་དེ་མི་དབང་རྒྱལམོ་མཆོག་ལུ་མྱ་ངན་གྱི་གུས་འདུད་དང་སྨོན་ལམ་ཚུ་ཕུལ་བར་འོང་དོ་ཡོདཔ་ཨིན་པས། གཞུང་གིས་མི་དབང་རྒྱལམོ་གི་སྤུར་སྦྱང་འདི་ཡུ་ཀེ་གི་གླིང་ག་དང་གློག་བརྙན་ཁང་ཚུ་ནང་ལས་ཕར་སྟོན་ནི་སྦེ་གསལ་བསྒྲགས་འབད་དེ་འདུག། ཡུ་ནའི་ཊེཌ་ཀིང་ཌམ་གྱི་ཁྲི་ཐོག་ཁར་ཡུན་རིངམོ་སྦེ་བཞུགས་ཡོད་མི་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་སྤྱི་ཟླ་འདི་གི་སྤྱི་ཚེས་8ལུ་དགོངས་པ་རྫོགས་ཡོདཔ་ཨིན་པས། མི་དབང་རྒྱལམོ་མཆོག་དགུང་ལོ་96བཞེས་ནུག། པདྨ་གསལ་སྒྲོན་གྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་ཞུ་ཡི། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་སྟེ་ཚར་ཞུ་གེ། རྒྱལ་ཁབ་ནང་སྐྱེས་ལོ་5ལས་11གི་བར་ན་འབད་མི་ཨ་ལུ་ཚུ་གི་དོན་ལས་ནད་གཞི་ཀོ་བིཌ་ཀྱི་ཁབ་ཐེངས་གསུམ་པ་དེ་ནངས་པ་ལས་བཙུགས་ནི་ཨིན་མས། འཛམ་གླིང་ནང་ལས་རྒྱལ་ཁབ་ཀྱི་དབུ་ཁྲིདཔ་ཚུ་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་འཛོམས་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་ནུག། དེ་དང་གཅིག་ཁར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་7པའི་24་གཟའ་མིག་དམར་ལུ་དྲོ་པ་ཆུ་ཚོད་7:13ལས་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ཚུགསཔ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་4:25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་25་གཟའ་ལྷགཔ་ལུ་དྲོ་པ་ཆུ་ཚོད་9:13ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དེ་ལས་ཕྱི་རུ་ཆུ་ཚོད་6:1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་7ཀྱི་གནས་ཚུལ་དང་གནམ་གཤིས་གནས་སྟངས་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་མདའ་གཞུ་གི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རའི་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9པའི་སྤྱི་ཚེས་24གི་ཉིན་མ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17350543 དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་02322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་སྟོང་ཚད་ཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ག་ནང་ཨེཕ་རི་ཀན་སུ་ཝའིན་ཕི་ཝར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་གའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་བཟའ་ནི་ལས་འཛེམ་གནང་ཟེར་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་སྦེ་ཕབ་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་འབྱུང་ནིའི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུས་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་སྟོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་བདུན་གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་25གི་དོན་ལུ་ཐད་ཀར་ཨང་130000དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.btགི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ལགས་ཨ་ལོ་ཨ་ལོ་ང་རྐང་ཚི་ལ་སི་ནང་འགོ་ཐོག་ནང་འབད་ར་མ་ཚུགས་པས་ང་ཨ་ལོ་ང་ཤི་ནི་མས་ང་ཨ་ལ་ལ་ལ། ཨེ་ག་ཅི་འབད། ཨ་ལོ་ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ཟ་ཟ་བའི་འདི་ང་རྐང་ཚི་ལ་སི་ནང་འགོ་ཐོག་ནང་ང་འབད་མ་ཚུགས་ན་རེ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་འདི་བླུགས་གི་ཟ་ཟ་བའི་ཨ་ནི་གིས་ང་ནཱ་འབད་མ་ཚུགས། འདི་ཟེར་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་འདི་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ནཱ། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་སྐུ་ཕུ་སྐུ་གི་བཟོ་བཞེངས་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་སི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའི་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་རུང་ནམ་ལས་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར་མིག་ཏོ་འཐེན་ས་ས་ཟ་ཤིག་ང་འབག་འཐོན་འོང་། ཝའི་དྲག་དྲག་མ་ནི་བུ་འདི་ཝའི་ཝའི། ཛམ་བྷ་ལ་ཅིས་འདི་WHOདང་FAOདེ་ལས་ISOགི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ཨ་ནི་ས་གོ་འདི་འཛམ་གླིང་ནང་དཀོན་པའི་རི་དྭགས་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་དགའ་ཉམས་སྐྱིད་ཉམས་ཀྱི་ཐོག་ལས་འཆམ་སྡོད་སའི་ས་གོ་ཅིག་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་སྤྱའི་རིགས་ལས་གཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་ས་གོ་དག་པ་ཅིག་ནང་རྐྱངམ་ཅིག་ཡོདཔ་མ་ཚད་གྱངས་ཁ་ལས་བརྩིས་རུང་ཉུང་སུ་ཅིག་ལས་བརྒལ་མེདཔ་ཨིན། སྤྱིར་བཏང་ལུ་སྤྱ་ཀ་ཟེར་མི་འདི་ཚུ་སྤྱའི་རིགས་ཅིག་ཨིནམ་ད་མཇུག་མ་ཡང་རིངམ་སྦེ་འོངམ་ཨིན། ད་ང་བཅས་སྤྱ་ཀ་འདི་ད་རུང་ད་སྤྱ་ཀ་འདི་ང་བཅས་ལེགས་ཤོམ་སྦེ་ཟེར་ཡོད་ལགས། སེམས་ཅན་གྱི་ནང་ལས་ག་ཅི་སྨོ་ཟེར་ང་བཅས་ཕར་དང་ཚུར་ད་ཡང་ཅིན་ད་རྫོང་ཁག་ནང་ལས་འགྱོ་ཡང་ཅིན་ཚོང་རེ་རྐྱབ་པར་འགྱོཝ་ད་ལུ་ང་བཅས་ཀྱིས་ཨ་ནི་མཁོ་ཆས་ལམ་ཁར་མཁོ་ཆས་ཡོད་ཅིན་ད་རེས་ཨའོ་རྟེན་འབྲེལ་ལེགས་ཤོམ་བཟང་ཡི་ཟེར། ད་ང་བཅས་དོན་འགྲུབ་ནི་མས་ཟེར་ང་བཅས་ཡང་དེ་སྦེ་ ད་ཤེས་ཚད་ཡོད་ལགས་ཨ་ནི་སྦེ་ལགས། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་སྤྱ་ཀ་གི་རིགས་མ་འདྲཝ་གསུམ་དེ་ཅིག་འདུག། སྤྱ་ཀ་གི་རིགས་གཅིག་འདི་ཤར་ཕྱོགས་རྫོང་ཁག་ཚུ་ནང་མཐོང་ནི་ཡོད། འདི་ཚུ་ཡང་གཟུགས་སྦོམ་སྦེ་ཡོདཔ་མ་ཚད་སྤུ་ཁ་ཨ་ཙི་གནགཔོ་ཙམ་ཅིག་དང་གཟུགས་ཀྱི་སྤུ་ཡང་ཐུང་སུ་སྦེ་འོང་མི། དེ་ལས་སྤྱ་ཀ་གི་རིགས་གཅིག་འདི་ཨིང་སྐད་ནང་ལས་ཀེབ་ལང་གུར་ཟེར་མགུ་ཏོ་གི་སྤུ་ཞྭམོ་བཙུགས་བཙུགསཔ་བཟུམ་སྦེ་ཡོདཔ་ཨིན། དེ་ལས་སྤུ་གི་ཁ་དོག་ཡང་ཐལ་ཆ་ཙམ་ཅིག་སྦེ་ཡོད་པའི་ཁར་གཟུགས་ཀྱི་སྦོམ་ཚད་ཡང་ཨ་ཙི་ཆུང་སུ་ཅིག་སྦེ་འོང་མི་ཨིན། ཏེ་སྤྱའི་རིགས་ཚུ་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ཀ་ནང་དང་རྒྱ་གར་ཨ་སམ་གྱི་ས་ཁོངས་ནང་མཐོང་མི་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཨིན། སྤྱ་ཀ་འདི་སྤྱའི་རིགས་གཞན་ཚུ་ལས་མ་འདྲཝ་ཅིག་སྦེ་ར་མཐོངམ་ཨིནམ་ལས་དམིགས་བསལ་གྱིས་འབྲུག་རྒྱལ་ཁབ་ནང་གི་སྤྱའི་རིགས་ལས་གཟུགས་སྦོམ་ཤོས་དང་བྱ་ཧིང་ལས་ར་འབད་རུང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་འགོ་ཐོག་དང་པ་ར་སྤྱི་ལོ་1939གི་ལོ་འདི་ནང་ཀྲོང་གསར་རྫོང་ཁག་གི་ས་གནས་ཁག་དག་པ་ཅིག་ནང་མཐོང་ཡོདཔ་སྦེ་བཀོད་དེ་འདུག། སྤྱ་ཀ་འདི་གི་རིགས་ཚུ་ལུ་སྤྱ་ཀ་གསེར་གྱི་མདོག་ཅན་ཟེར་སླབ་དགོ་མི་འདི་ཡང་སྤུ་ཁ་འདི་ལུ་བལྟ་བ་ཅིན་དཀརཔོ་གི་ནང་ལས་སེརཔོ་གི་མདངས་དང་ལྡནམ་སྦེ་ཡོདཔ་ལས་སྤྱ་ཀ་གསེར་གྱི་མདོག་ཅན་ཟེར་མིང་དང་དོན་མཐུནམ་སྦེ་དར་ཁྱབ་སོང་ནུག། སྤྱ་འདི་གི་རིགས་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ལུ་ར་རབས་ཆད་ཉེན་ཅན་གྱི་གྲལ་ཁར་ཚུད་དེ་ཡོདཔ་ལས་ནགས་ཚལ་གྱི་ཁ་ཐུག་ལས་དམ་དམ་སྦེ་ར་བདག་འཛིན་འབད་དོ་ཡོདཔ་མ་ཚད་ཞིབ་འཚོལ་གྱི་ལཱ་ཡང་མང་རབས་ཅིག་ར་འགོ་བཙུགས་ཏེ་འདུག། སྤྱ་ཀ་གསེར་གྱི་མདོག་ཅན་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཀྱི་ད་ཁྲིམས་ལུགས་ཀྱི་ནང་གསལ་གྱི་སྲིད་བྱུས་དང་ལྟར་དུ་འབད་བ་ཅིན་ཏེ་ང་བཅས་ཀྱི་ཐོ་གི་ཨང་དང་པ་ནང་ཚུད་དེ་ཡོད་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཕྱུགཔོ་སྦེ་སྡོད་དགོ་མི་ཅིག་ཨིན་མས། སྤྱ་ཀ་ཚུ་འཁྱམ་སའི་གི་ས་ཁོངས་ནང་འགྱོ་བལྟ་བའི་སྐབས་སྡེ་ཚན་ལ་ལུ་ནང་གྱངས་ཁ་ལེ་ཤ་ཅིག་ར་འདུག། ཏེ་སྡེ་ཚན་ལ་ལུ་ནང་གྱངས་ཁ་མཐོ་ཤོས་ར་30དང་40གི་བར་ན་མཐོང་ཚུགས་པས། ཨིན་རུང་ལ་ལུ་ནང་གྱངས་ཁ་བཞི་དང་ལྔ་སྦེ་སྡོད་མི་ཡང་འོང་མི། ཏེ་མིག་ཏོ་མང་མཐོང་ནི་མང་ཟེར་དོ་བཟུམ་རི་དྭགས་སེམས་ཅན་ཚུ་སྡེ་ཚན་ནང་གྱངས་ཁ་མངམ་སྦེ་སྡོད་པ་ཅིན་གནོད་པ་བཀལ་མི་རེ་འོང་མི་འོང་བལྟ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་ཚུ་སྤྱིར་བཏང་ལུ་རྣམ་ཅོ་གོ་ནི་ལུ་གསལ་དྲགས་ཡོདཔ་མ་ཚད་ཁོང་ཚུ་གི་བར་ན་ཉེན་བརྡ་ཚུ་གཅིག་གིས་གཅིག་ལུ་སྐད་རྐྱབ་པའི་ཐོག་ལས་འབད་དོ་ཡོདཔ་ཨིན། ཁོང་གི་སྐད་རྐྱབ་ཐངས་ཡང་གནས་སྟངས་དང་བསྟུན་སྐད་ཀྱི་སྒྲ་ཡང་ཧམ་པ་མ་འདྲཝ་ལེ་ཤ་ཅིག་ར་རྐྱབ་ནི་འདུག། སྤྱ་ཀ་ཚུ་གིས་ཁོང་རའི་ཕྱུ་གུ་ཚུ་ང་བཅས་མི་བཟུམ་སྦེ་ར་བདག་འཛིན་འབད་ས་མཐོངམ་མས། ཏེ་སྤྱ་ཀ་ཚུ་གིས་ལོ་2ཀྱི་རྒྱབ་ལས་ཕྱུ་གུ་རེ་རེ་སྐྱེ་དོ་ཡོདཔ་ད་ཕྱུ་གུ་སྐྱེ་ནི་གི་དུས་ཡུན་ཡང་ཟླཝ་7དེ་ཅིག་འགོརཝ་ཨིན་མས། ཨ་ནི་སྤྱ་མོ་འདི་ལུ་ཉིནམ་དག་པ་ཅིག་ལང་མི་ཕྱུ་གུ་ཅིག་ཡང་འབག་ནི་འདུག། ཚལ་མ་ནང་འབད་བའི་སྒང་ལས་གཅིག་གིས་གཅིག་བཟའ་མི་ཡང་ལེ་ཤ་ཡོདཔ་ལས་ད་ལྟོ་ཨ་ནེམ་ཅིག་སྦེ་སྡོད་པའི་སྒང་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་ཨིན། ཏེ་ ཏེ་རང་གི་ཨའི་དང་གཅིག་ཁར་སྡོད་ནི་འདི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། སྤྱ་ཀ་ཕོ་ཚུ་འབད་བ་ཅིན་མོ་དང་ཕྱདཔ་ད་ཨ་ཙི་གཟུགས་སྦོམ་སུ་ཙམ་ཅིག་མཐོངམ་ཨིན། སྤྱ་ཀ་གི་རིགས་ཚུ་ག་ར་མཇུག་མ་རིངམ་སྦེ་ཡོད་ནི་དེ་གིས་ཤིང་གཅིག་ལས་གཅིག་ལུ་མཆོང་ནི་དང་གཟུགས་ཀྱི་ཡང་ལྗིད་སྙོམས་ཏོག་ཏོ་སྦེ་བཞག་ནི་ལུ་ཕན་པ་ཡོདཔ་ཨིན། ཏེ་སྤྱ་ཀ་ཚུ་གཟུགས་སྦོམ་ཤོས་ར་ལྗིད་ཚད་ཀེ་ཇི་18་དང་19་གི་བར་ན་འོངམ་ཨིན། གཟུགས་ཀྱི་རིང་ཚད་འབད་བ་ཅིན་ཨིན་ཅི་17་ལས་30་གི་བར་ན་དང་མཇུག་མ་འབད་བ་ཅིན་རིང་ཚད་ཨིན་ཅི་40་དེ་རེ་ཐོན་དོ་ཡོདཔ་ལས་གཟུགས་དང་ཕྱདཔ་ད་མཇུག་མ་འདི་རིངམ་སྦེ་ར་འོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ལུ་གནོད་པ་རྐྱབ་མི་དགྲ་བྱང་ཆེན་ངོ་མ་ར་ག་ཅི་ཨིན་ན་ཏན་ཏན་ཅིག་སྦེ་ཞིབ་འཚོལ་འབད་དེ་མིན་འདུག། ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་ཁོང་ལུ་གནོད་པ་བཀལ་མི་ཚུ་དགྲ་བྱང་ཆེན་ཕྱ་རྒོད་དང་གཞན་སེམས་ཅན་ལེ་ཤ་ཅིག་ར་འོང་སྲིདཔ་ལས་རང་གི་སྡེ་ཚན་སྲུང་སྐྱོབ་དང་ཕྱུ་གུ་ཚུ་ཉེན་སྲུང་གི་ཐབས་ལམ་སྟོན་ནི་འདི་ཁག་ཆེ་བས། སྤྱ་ཀ་ཚུ་གི་སྡེ་ཚན་ནང་དུས་ནམ་ར་འབད་རུང་ཕྱུ་གུ་རེ་རེ་གཉིས་གཉིས་མ་པ་ལས་ར་འཁྱིད་ས་མཐོངམ་ཨིན། ཏེ་སེམས་ཅན་གྱི་རིགས་ག་ཅི་ར་འབད་རུང་རང་གི་རྒྱུད་པ་འདི་རབས་ཆད་མ་བཅུག་པར་འཛིན་སྐྱོང་འབད་ནི་འདི་ཁག་ཆེ་ཤོས་ཅིག་སྦེ་ར་བརྩི་དོ་ཡོདཔ་ཨིན། ཏེ་གནམ་བྱཱར་མཐའ་འཁོར་ནང་ལུ་ལྟོ་ལེ་ཤ་ཡོད་པའི་དུས་ཚོད་འདི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་དུས་ཚོད་དགའ་ཤོས་ཅིག་ཨིནམ་འོང་ནི་མས། དེ་སྒང་འབད་བ་ཅིན་མོ་འདི་ཚུ་གིས་ཡང་ཕྱུ་གུ་མང་སུ་ཅིག་འཁྱིད་ས་མཐོངམ་ཨིན་མས། ཕྱུ་གུ་མང་ཤོས་ཅིག་ར་ཧ་ལམ་འདྲ་འདྲ་ཙམ་ཅིག་འབདཝ་ལས་རྩེདམོ་རྩེ་སྟེ་ར་སྡོད་ས་མཐོངམ་མས། སྤྱིར་བཏང་གི་མནོ་ཐངས་འདི་སྤྱ་ཟེར་བའི་སྒང་ལས་སྤྱའི་ཚང་ནང་རྡོ་ཕོག་ཕོགཔ་བཟུམ་སྦེ་ཟེར་སྤྱ་ཚུ་དོན་མེད་རུང་སྐད་གནམ་མེད་ས་མེད་རྐྱབ་དགོ་མི་བཟུམ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཨིན་རུང་ཨ་ནི་སྤྱའི་རིགས་ཚུ་ལུ་འབད་བ་ཅིན་ལོ་རྒྱུས་འདི་སོ་སོ་ཨིན་མས། ཏེ་ཁོང་གི་རང་བཞིན་ཞི་བའི་ཐོག་ལས་ཁུ་སིམ་སི་སྦེ་སྡོད་ནི་མ་གཏོགས་དོན་མེད་འུར་བརྗོད་འཐབ་སྟེ་བྱིའུ་ཡང་ལང་ས་མ་མཐོང་། ཏེ་ཁོང་གི་སྡེ་ཚན་ནང་གི་ཁྲིམས་འདི་འགོ་དཔོན་གྱིས་འགྱོ་ས་འཁྱིད་ནི་དང་བཟའ་ས་བཟའ་ནི་དེ་ལས་ཉལ་ས་ཉལ་ནི་གི་ཁྲིམས་ཚུ་དམ་དམ་སྦེ་ར་འདུག། འབྲུག་རྒྱལ་ཁབ་ནང་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་འཁྱམ་སའི་ས་གོ་འདི་ཀྲོང་གསར་དང་གཞལམ་སྒང་རྫོང་ཁག་ནང་མཐོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ཡང་རྒྱལ་ཁབ་གཞན་ནང་དཀོན་པའི་སེམས་ཅན་གྱི་རིགས་ཅིག་འབདཝ་ལས་འབྲུག་རྒྱལ་ཁབ་ཀྱི་ནགས་ཚལ་ནང་གི་རྒྱན་ཆ་བཟུམ་ཅིག་འབདཝ་ལས་དཔའ་ཉམས་སྐྱེ་སའི་མཛེས་ལྡན་གྱི་ཡུལ་ཅིག་ལུ་འགྱུར་ས་མཐོངམ་ཨིན་མས། ཁོང་འཁྱམ་ས་འདི་ཡང་ནགས་ཚལ་སྦོམ་ནང་སྡོད་དགོ་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ད་རེས་ནངས་པ་ཨིན་པ་ཅིན་འཕྲལ་འཕྲལ་ར་གྲོང་གསེབ་ཀྱི་མི་སེར་ཚུ་གི་གཞིས་ཆགས་ས་ནང་ཐོན་སྡོད་ས་མཐོངམ་མས། ས་ ས་གནས་འདི་གྲོང་གསེབ་ཀྱི་མི་སེར་ཚུ་གིས་ཤིང་འབྲས་དང་གཞན་ལོ་ཐོག་ག་ཅི་ར་བཏབ་རུང་ཕུན་སུམ་ཚོགས་ཏོག་ཏོ་སྦེ་འབྲས་བུ་ཐོན་སའི་ས་གོ་ཅིག་ཨིན། ཏེ་སྤྱ་ཀ་འདི་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ལྟོ་འཚོལ་ཏེ་མི་སེར་ཚུ་གི་ལྡུམ་རའི་རྩ་བར་ར་ལྷོད་ས་མཐོང་། སྤྱིར་བཏང་ལུ་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སྦོམ་ཤོས་ར་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་དཀའ་ངལ་སྦོམ་ཤོས་ཅིག་ཨིན་པའི་ལོ་རྒྱུས་ར་ཨིན། དེ་འབདཝ་ད་སྤྱ་ཀ་ཚུ་གིས་ཁོང་གི་ལྡུམ་ར་ནང་འཛུལ་ཏེ་གནོདཔ་རྐྱབ་ས་མ་མཐོང་། ཏེ་སྤྱ་ཀ་ཚུ་གིས་ལོ་ཐོག་ལུ་གནོདཔ་མ་བཀལ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ག་གིས་ཡང་ར་ཁུངས་ཚུ་གསལ་ཏོག་ཏོ་ཅིག་སྦེ་སླབ་ཚུགས་མི་མིན་འདུག། ད་ཁོང་གིས་ང་བཅས་ལུ་མི་འདྲོག་ལགས། ད་ང་བཅས་ཀྱིས་ཁོང་ལུ་འདྲོག་ནི་མེད། ང་བཅས་ཀྱིས་ཁོང་ལུ་གནོདཔ་ཡང་བཀལ་ནི་མེད། ང་བཅས་ཀྱིས་བདའ་ནི་ཡང་མེད་ལགས། གནམ་མེད་ས་མེད་ཁོང་ལུ་འདྲོག་ནི་ཡང་མེད་ལགས། ག་ཅི་སྨོ་ཟེར་བ་ཅིན་རོགས་གནོདཔ་འདི་ང་བཅས་ལུ་བཀལ་ནི་མེད། ད་རོགས་སེམས་ཅན་ད་རོགས་ལེགས་ཤོམ་ཅིག་འབད་ནི་འདི་ང་བཅས་ཨ་ནི་བསད་ནི་འདི་གིས་རོགས་ལེགས་ཤོམ་ཨིན་ཟེར་ཏེ་ག་ར་ཨ་ནི་སྦེ་ད་བསད་ནི་འདི་གིས་ང་བཅས་ལུ་གནམ་མེད་ས་མེད་ཁོང་ལུ་ད་གནམ་མེད་ས་མེད་ཅིག་ད་གནོདཔ་བཀལ་དགོཔ་མེད་ལགས་ང་བཅས་ཀྱིས་ལགས། ཁོང་གིས་ང་བཅས་ལུ་གནོདཔ་མེད་ལགས། ད་ག་ཅི་སྨོ་ཟེར་བ་ཅིན་ལགས་སོ་སྦེ་ར་སྡོད་པས་ལགས་ང་བཅས་ལགས། སེམས་ཅན་ག་ཅི་ར་འབད་རུང་རང་རང་སོ་སོ་འཁྱམ་སའི་གི་ས་གོ་ངོས་འཛིན་འབད་དེ་འོངམ་ཨིན། ཏེ་སྤྱ་ཀ་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ཕྱི་རུ་མིག་ཏོ་མཐོང་མ་མཐོང་ཚུན་ཚོད་ར་ལྟོ་འཚོལ་ཏེ་ཁོང་གི་ས་ཁོངས་ནང་གི་ཚལ་མ་བཤལ་ཡི་ར་འགྱོ་ནི་འདུག། ཁོང་འཁྱམ་ས་དང་ལྟོ་འཚོལ་ཏེ་འགྱོ་ཐངས་ཚུ་ལུ་བལྟ་བའི་སྐབས་ཁོང་གི་ས་ཁོངས་ནང་སྐོར་ར་རྐྱབ་ཅི་ར་འགྱོ་ས་མཐོངམ་མས། དེ་སྦེ་འགྱོ་དགོ་མི་འདི་ཡང་ད་རེས་བཟའ་མི་གི་ཤིང་གི་འདབ་མ་དང་ཤིང་འབྲས་ཚུ་ལོག་སྐྱེ་ནི་གི་དུས་ཚོད་བྱིན་ཏེ་ས་གནས་སོ་སོ་ཅིག་ནང་འགྱོ་དོ་ཡོདཔ་ཨིན་མས། ཏེ་ཁོང་ཞག་ཉལ་ས་ཡང་ཏན་ཏན་ཅིག་མེད་པར་ག་ཏེ་ལུསཔ་ཅིག་དེ་ཁར་ཉལ་སྡོད་ནི་འདུག། ཨིན་རུང་ཁོང་གིས་དགྲ་ཚུ་ལས་འཛེམ་ཐབས་ཀྱི་དོན་ལུ་ཤིང་རིངམོ་སྦེ་ཡོད་མི་ཚུ་གུ་འཛེགས་ཏེ་གཅིག་ཁར་ཉལ་དོ་ཡོདཔ་ཨིན། བྱའི་རིགས་ལ་ལུ་གིས་བྱའི་སྒོང་རྡོག་དང་སྦལཔ་ཀང་ཀུ་རུ་ལ་སོགས་པའི་སེམས་ཅན་གཞན་བཟའ་མི་ཡང་ཡོདཔ་ཨིན། ཨིན་རུང་སྤྱ་ཀ་གསེར་གྱི་མདོག་ཅན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་འབུཔ་དང་བྱའི་སྒོང་རྡོག་དེ་ལས་སེམས་ཅན་གཞན་བཟའ་བའི་ལོ་རྒྱུས་མིན་འདུག། ཨ་ནི་འབདཝ་ལས་བྱའི་རིགས་ཚུ་གིས་ཤིང་འབྲས་དང་ཤིང་གི་འདབ་མ་ལེ་ཤ་སྦེ་བཟའ་དགོ་མི་ཅིག་ཨིན་མས། ཏེ་ཁོང་གི་ཕོཝ་ནང་ཤིང་གི་འདབ་མ་དང་ཤིང་འབྲས་དེ་ལས་ཤིང་གི་ར་ཏོ་ག་ཅི་ར་བཟའ་རུང་དེ་ཚུ་བཞུ་ཚུགས་དོ་ཡོདཔ་ཨིན། དེ་ཡང་སྤྱ་ཀ་ཚུ་གི་ཕོཝ་ནང་འབུཔ་བེཀ་ཊི་རི་ཡ་ཟེར་མི་གི་རིགས་ལེ་ཤ་ཡོདཔ་ལས་དེ་ཚུ་གིས་ཕོཝ་ནང་གི་ལྟོ་ཚུ་ལེགས་ཤོམ་སྦེ་བཞུ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། སྤྱ་ཀ་ཚུ་གིས་ཆུ་ཡང་གནམ་མེད་ས་མེད་ཅིག་འཐུང་ནི་མེདཔ་ཨིན། དེ་ཡང་ཤིང་གི་འདབ་མ་དང་གཞན་ཤིང་འབྲས་ཚུ་བཟའ་བའི་སྐབས་དེ་ཚུ་ལས་ཆུ་ཐོན་དོ་ཡོདཔ་ལས་བརྟེན་དེ་གིས་སྦེ་ཆུ་གི་ཁྱད་ཆོད་དོ་ཡོདཔ་ཨིན། ཁོང་ཚུ་ལྟོ་འཚོལ་ནི་འགོ་བཙུགས་པའི་སྒང་ལས་ང་བཅས་རའི་ཡུལ་ནོར་ཚུ་གིས་རྩྭ་ཟ་ནི་འགོ་བཙུགས་དོ་བཟུམ་སྦེ་ར་བརྩོན་ཤུགས་བསྐྱེད་ནི་འདུག། དེ་འབདཝ་ད་ག་ར་ལྟོ་འཚོལ་ནི་ལུ་སེམས་ཤུགས་བསྐྱེད་དེ་སྡོད་པ་ཅིན་དགྲ་བྱང་ཆེ་གི་ཉེན་ཁ་ཡོདཔ་ལས་ལ་ལུ་སེམས་མ་ཡེངས་པར་གནོད་པ་རེ་རྐྱབ་མི་འོང་མི་འོང་ཚུ་བལྟ་སྟེ་སྡོད་ནི་འདུག། ཏེ་ཁོང་འཁྱམ་སའི་གི་ས་ཁོངས་ནང་བལྟ་བའི་སྐབས་ཧ་ལམ་ཤིང་ཡོད་མི་གི་རིགས་རྣམས་ག་ར་བཟའ་དོ་ཡོདཔ་ལས་ཁོང་གིས་མ་བཟའ་མི་གི་ཤིང་རེ་རེ་གཉིས་གཉིས་ལས་ལྷགཔ་མ་མཐོང་། གཞན་དེ་བཞིན་གྱི་བྱ་ཡི་རིགས་གཞན་ཚུ་ཨིན་པ་ཅིན་ལྟོ་གི་དོན་ལས་མ་འགྲིག་པར་བྱིའུ་ལེ་ཤ་ཅིག་ར་ལང་ནི་ཡོདཔ་ཨིན། ཨིན་རུང་ཨ་ནི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་འབད་བ་ཅིན་ལྟོ་འཚོལ་བའི་སྒང་དང་དུས་ནམ་ར་འབད་རུང་སྐད་རྐྱབ་ས་དང་བྱིའུ་ཟུབ་ས་ཅིག་མ་མཐོང་། ཏེ་ལྟོ་འཚོལ་བའི་སྒང་ར་འབད་རུང་གཅིག་གིས་གཅིག་ལུ་བརྩེ་གདུང་གི་ཐོག་ལས་ཉམས་དགའ་ཏོག་ཏོ་སྦེ་སྡོད་ས་མཐོང་ཅི། ཏེ་ཕྱུ་གུ་འདི་ཚུ་ཡང་ཁོང་རའི་ཨའི་གི་ཉེ་འདབས་ལས་ཕར་ལྟོ་འཚོལ་ནི་གི་སྦྱང་བ་འབད་ནི་འདུག། ཚལ་མ་ནང་གི་སེམས་ཅན་ག་ཅི་ར་འབད་རུང་ག་དེམ་ཅིག་སྦེ་ཨའི་གི་ཚེ་སྲོག་ལུ་ཉེན་ཁ་རེ་བྱུང་སྟེ་ཤི་སོང་པ་ཅིན་ཁོང་ར་གི་ཕོཝ་ཁོང་ར་གིས་བཀང་ཚུགསཔ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། ཏེ་ཆུང་ཀུའི་སྒང་ལས་ར་རང་གི་ཨའི་དང་གཞན་ཆ་རོགས་ཚུ་ལས་ག་ཅི་དང་ག་ཅི་ར་བཟའ་བཏུབ་ཨིན་ན་དང་ལྟོ་འཚོལ་ཐངས་ཚུ་ལྷབ་ནི་འདི་སེམས་ཅན་ཚུ་ལུ་ཐབས་ལམ་ཁག་ཆེ་ཤོས་ཅིག་ཨིན། ཏེ་སྤྱ་ཀ་གི་ཕྱུ་གུ་ཚུ་གིས་རང་གི་ཨའི་དང་གཅིག་ཁར་དུས་ཡུན་མཐོ་ཤོས་ར་ལོ་གཅིག་དང་ལ་ལུ་གིས་ལོ་གཅིག་དང་ཟླཝ་དག་པ་རེ་སྡོད་དོ་ཡོདཔ་ཨིན། ཕྱུ་གུ་ཡོད་པའི་ཁྱུ་བཟུམ་ཅིག་ནང་ཨིན་པ་ཅིན་ཉེན་ཁ་ཆེཝ་ལས་ཕྱུ་གུ་ཚུ་བདག་མེད་སྦེ་མ་བཞག་པར་ལ་ལུ་གིས་མིག་ཏོ་གཉིསཔ་འདི་ཕྱོགས་ག་ཏེ་ལུ་ར་ཁྱབ་སྦེ་བལྟ་ནི་འདུག། ཀྲོང་གསར་རྫོང་ཁག་ལས་གཞལམ་སྒང་ལུ་འགྱོ་སའི་ལམ་བདའ་འགྱོ་བ་ཅིན་སྤྱ་ཀ་ཚུ་སྣུམ་འཁོར་ལམ་གྱི་ཟུར་ཁར་ཉམས་དགའ་ཏོག་ཏོ་སྦེ་འཁྱམས་སྡོད་ས་མཐོངམ་ཨིན། ས་གནས་ཚུ་ང་བཅས་རའི་རྒྱལ་ཁབ་ཀྱི་སའི་ཆགས་ཚུལ་ལས་དཔྱད་དེ་བལྟ་བ་ཅིན་དབུས་ཕྱོགས་རྫོང་ཁག་སྦེ་བརྩི་དོ་ཡོདཔ་ལས་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་ཚོགས་བཏུབ་པའི་ས་གོ་ཅིག་ཨིན། ས་གནས་འདི་ཁར་སྡོད་མི་ཚུ་ལུ་ཨིན་པ་ཅིན་དུས་ཧེ་མ་ལས་ར་སྤྱ་ཀ་གསེར་གྱི་མདོག་ཅན་དང་མི་སེར་ཚུ་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་འདུག། ཨིན་རུང་འཕྲལ་འཕྲལ་ར་ལྟོ་འཚོལ་ཏེ་འཁོར་ལམ་སྐེདཔ་བཏོག་སྟེ་འགྱོ་དོ་ཡོདཔ་ལས་ཁོང་གི་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་སྦེ་མཐོང་ཅི། སྤྱ་ཀ་འདི་ཚུ་གིས་ཕོཝ་འགྲངས་ཞིནམ་ལས་ཁུ་སིམ་སི་སྦེ་ཉལ་སྡོད་ནི་འདུག། ཆུ་ནང་ཡོད་པའི་སྡེ་ཚན་ཚུ་སྡུག་བསྔལ་ག་ནི་ཡང་མེདཔ་བཟུམ་སྦེ་ཉལ་སྡོདཔ་ཨིན་རུང་ལ་ལུ་འགན་ཁུར་ཐེབས་སྦེ་ར་འབག་ས་མཐོངམ་མས། ཨ་ནི་འདི་ཁོང་གི་སྡེ་ཚན་ནང་གི་འགོ་དཔོན་ཨིན་མས། གཞན་ཚུ་སེམས་ཁར་ཚ་གྱང་མེད་པར་སྐྱིད་ཏོང་ཏོ་སྦེ་ཉལ་སྡོདཔ་ཨིན་རུང་ཁོ་གི་འགན་ཁུར་འདི་ཕྱིའི་དགྲ་འོང་མི་འོང་ཚུ་བལྟ་ནི་གི་ཚ་གྱང་སྦོམ་སྦེ་ར་ཕོག་སྟེ་འདུག། སེམས་ཅན་ག་ཅི་ར་འབད་རུང་སྡེ་ཚན་རེ་རེ་ནང་འཁྱིད་མི་འགོ་དཔོན་རེ་འོངམ་ཨིནམ་ད་འདི་གི་འགན་ཁུར་འདི་ཕོ་ཚུ་གིས་འབགཔ་ཨིན་མས། སྤྱ་ཀ་གསེར་གྱི་མདོག་ཅན་གྱི་སྡེ་ཚན་ནང་ན་ལུ་ཡོདཔ་ཅིག་ཁོང་གི་ཏེ་ཕོ་འབད་བ་ཅིན་ཕོ་གསུམ་དང་བཞི་གི་ནང་ན་འདུག། ཨ་ནི་ནང་དུ་ལས་ཏེ་ཤུགས་ཅན་ཏེ་ཕོ་གནམ་མེད་ས་མེད་སྟོབས་ཤུགས་ཡོད་མི་འདི་གིས་ཏེ་ཨ་ནི་གི་སྡེ་ཚན་གྱི་ཏེ་ལག་ལེན་འཐབ་དོ་ཨིན་མས། གཞན་ཁ་གི་ཏེ་སེམས་ཅན་འདི་ཚུ་འོང་རུང་ཏེ་ཁོང་གི་ཏེ་སོ་སོ་གི་སྡེ་ཚན་གྱི་ཏེ་ཨ་ནི་གི་འོང་རུང་ཁོ་གིས་རྒྱབ་སྐྱོར་འབད་ཏེ་ཕྱུ་གུ་དང་ཁོ་ར་གི་ཏེ་ཨ་ནི་བཟའ་ཚང་འདི་ཚུ་བདག་འཛིན་འཐབ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨིང་ལིཤ་འབད་བ་ཅིན་ཏེ་ཨལ་ཕ་མེལ་ཟེར་སླབ་མི་ཏེ་ཨ་ནི་འདི་འདུག་ཟེར་ཞུ་ནི་ལགས། ཏེ་འགོ་དཔོན་འདི་ཡང་ལུས་རྩལ་དང་སྟོབས་ཤུགས་དེ་ལས་བང་ག་ཆེ་མི་འདི་གིས་ལོ་དག་པ་རེ་འབད་དོ་ཡོདཔ་ཨིནམ་ད་ཤུལ་ལས་སྡེ་ཚན་ནང་ལས་བང་ག་ཆེ་མི་ཅིག་གིས་འགོ་དཔོན་གྱི་འགན་ཁུར་འབག་དོ་ཡོདཔ་ཨིན། ཨ་ནི་སྤྱ་ཡི་འགོ་དཔོན་འདི་ལུ་བལྟ་བ་ཅིན་ཁོ་ཡང་གཉིད་ཐལ་ནི་འདུག། ཨིན་རུང་ཁོང་ལུ་གནོད་པ་རྐྱབ་མི་འོང་མི་འོང་ཚུ་བལྟ་ནི་གི་འགན་ཁུར་འདི་ཁོ་ལུ་ཕོགཔ་ལས་བརྟེན་སེམས་བག་ཡངས་ལུ་མ་ཤོར་བར་རྩ་འགེངས་ཏེ་ར་བལྟ་ས་མཐོངམ་མས། ཏེ་ཉིནམ་གཅིག་ལུ་དྲོ་པ་ཚར་གཅིག་དང་ཉིན་མ་ཚར་གཅིག་ཉལ་དོ་ཡོདཔ་ད་དུས་ཚོད་འབད་བ་ཅིན་ཆུ་ཚོད་2་དེ་རེ་ཁུ་སིམ་སི་སྦེ་ར་ཉལ་མི་ལུ་བལྟ་བ་ཅིན་ཁོང་ལུ་སྡུག་བསྔལ་ཟེརཝ་ཅིག་ག་ནི་ཡང་མེདཔ་བཟུམ་སྦེ་མཐོང་མི་མས། རྒྱ་གར་ཨ་སམ་གྱི་ཁ་ཐུག་ལུ་བལྟ་བ་ཅིན་དུས་ཨ་རྟག་ར་ས་སྨུག་གིས་གནམ་སྤུབ་ཡི་སྤུབ་ས་ར་སྡོད་ས་མཐོངམ་མ་ཚད་རྒྱལ་མཚམས་ཁར་ཡོད་པའི་ས་ཁོངས་ནང་ཆརཔ་རྒྱུན་མ་ཆད་པར་རྐྱབ་ནི་འདུག། ཏེ་འདི་སྒང་སྤྱ་ཀ་ཚུ་ཞག་ཉལ་རུང་ལྟོ་འཚོལ་རུང་ཉིམ་ཤར་རུང་ཆརཔ་རྐྱབ་རུང་ཐ་ན་ག་ཅི་ར་འབད་རུང་ནགས་ཚལ་འདི་ཁོང་ལུ་མེད་ཐབས་མེདཔ་ཅིག་ཨིན། གནམ་བྱཱར་ཆར་ཆུ་འབོ་བའི་སྒང་འབད་བ་ཅིན་ག་ཏེ་འགྱོ་རུང་བཟའ་འཐུང་གི་དཀའ་ངལ་མེད་པར་དགའ་བས། ཨིན་རུང་ས་གནས་མཐའ་ས་གཏིང་གཏིང་སྦེ་དང་མ་ནང་ཚུ་ནང་ཨིན་པ་ཅིན་རྒྱལ་ཁབ་ནང་ཆར་ཆུ་མཐོ་སུ་ཅིག་འབབ་སའི་ས་ཁོངས་ཅིག་ཨིན། ཏེ་ཆརཔ་རྐྱབ་པའི་སྐབས་སྤྱ་ཀ་ཚུ་གིས་གནམ་མེད་ས་མེད་ཅིག་མ་སྤར་བར་ཤིང་ཚང་ནང་འཛུལ་ཏེ་ཁུ་སིམ་སི་སྦེ་ར་སྡོད་ནི་འདུག། ཏེ་སེམས་ཅན་དང་བྱ་ཡི་རིགས་ག་ཅི་ར་འབད་རུང་ཁོང་གི་སྤུ་འདི་ཆརཔ་རྐྱབ་ད་ཆུ་ནང་ན་འཛུལ་ནི་ལས་བཀག་ཚུགསཔ་སྦེ་ཡོདཔ་ལས་དཀའ་ངལ་མི་འོང་ནི་བཟུམ་ཅིག་འདུག། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་གིས་དུས་ཚོད་མང་ཤོས་ར་མི་ཡོད་ས་དང་སྣུམ་འཁོར་ལམ་བདའ་སྟེ་སྡོད་དོ་ཡོདཔ་ལས་མི་དང་རོ་ཁྱི་ཚུ་ལས་གནམ་མེད་ས་མེད་ཅིག་འདྲོག་ས་མ་མཐོང་། འབྲུག་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གི་གྱངས་ཁ་ཡང་མཐོ་ཤོས་ཅིག་ཨིན་པའི་རྒྱལ་ཁབ་ཅིག་ཨིན། ཏེ་འདི་ཚུ་བདག་འཛིན་འཐབ་ནི་གི་དོན་ལུ་རྒྱལ་ཁབ་ནང་ཁྲིམས་ཡང་སྒྲིང་སྒྲི་སྦེ་ར་བཟོ་སྟེ་ཡོདཔ་མ་ཚད་རབས་ཆད་ནི་གི་ཉེན་ཁ་ཡོད་མི་ཚུ་ལུ་འབད་བ་ཅིན་ཁྲིམས་ཡང་དམ་དམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་གྱངས་ཁ་ལས་དཔྱད་པ་ཅིན་རྒྱལ་ཁབ་ནང་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་ནགས་ཚལ་གྱི་ཁ་ཐུག་ལས་ཁྲིམས་སྒྲིང་སྒྲི་སྦེ་ར་ཡོདཔ་ཨིན། སེམས་ཅན་ག་ཅི་ར་ཨིན་རུང་དུས་རྒྱུན་གྱི་ལྟོ་རྐྱངམ་གཅིག་གིས་མ་ཚད་པར་ཚྭ་ཡང་ཁོང་གི་གཟུགས་ཁ་ལུ་དགོ་པའི་རྫས་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་ཡང་འཕྲལ་འཕྲལ་ར་བྱག་དང་རྡོ་ཕུག་དེ་ལས་ཚྭ་ཁུག་ཡོད་སའི་ས་གོ་ཚུ་ནང་དུས་ཡུན་རིངམོ་སྦེ་ར་འཁྱམས་སྡོད་ནི་འདུག། ཨ་ནི་སྤྱ་ཀ་འདི་ཚུ་ག་ཅི་ར་འབད་རུང་ཕྱིའི་དགྲ་འོང་མི་ཚུ་བལྟ་ནི་འདི་ཁོང་གི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། ཏེ་ལ་ལུ་ཚྭའི་རོ་མྱོང་ནི་གི་དོན་ལུ་མགུ་ཏོ་ས་ཁར་བཙུགས་དགོ་ནི་འདི་གིས་ཉེན་ཁ་ཡོདཔ་ལས་ལ་ལུ་གིས་སེམས་མ་ཡེངས་པར་བལྟ་ཡུལ་བལྟ་ས་ར་སྡོད་ནི་འདུག། སྤྱ་ཀ་གསེར་གྱི་མདོག་ཅན་ཚུ་གི་ལོ་ཚད་འདི་ལོ་20་དེ་ཅིག་སྡོད་ཚུགས་དོ་ཡོདཔ་ཨིན། ཏེ་སྤྱ་ཀ་ཚུ་ལོ་ན་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་གཟུགས་ཀྱི་སྤུ་ཁ་ཡང་ཨ་ཙི་གནགཔོ་ཙམ་ཅིག་དང་སྦོམ་ཐལ་བའི་སྒང་ལས་དཀརཔོ་གི་ནང་ལས་སེརཔོ་གི་མདངས་ཅིག་ཡང་ཐོན་དོ་ཡོདཔ་ཨིན། སྤྱ་ཀ་ཚུ་གི་གྱངས་ཁ་ཡང་མར་ཕབ་འགྱོ་མི་འདི་གནད་དོན་ལེ་ཤ་ཅིག་འོང་སྲིད་ནི་ཨིན་མས། ཨིན་རུང་མིག་མཐོང་ལག་བཟུང་སྦེ་ཡོད་མི་འདི་ང་བཅས་རའི་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམས་སའི་གི་ས་ཁོངས་ཚུ་མེདཔ་བཏང་མི་འདི་ར་ཨིན་མས། ང་བཅས་ཀྱིས་ཏེ་སྤྱ་ཀ་གསེར་གྱི་མདོག་ཅན་གྱི་ཨ་ནི་སྦེ་བལྟཝ་ད་ལུ་ཏེ་མ་པ་ཁོ་ལུ་བྱང་ཅིག་འདི་ཏེ་ག་ཅི་གིས་ཏེ་ཨ་ནི་བཟུམ་ཅིག་མ་སོང་། ཏེ་ཨ་ནི་ཏེ་ང་བཅས་ཀྱི་སེམས་ཅན་གཟིག་དང་ཨ་ནི་ཚུ་གིས་ཏེ་གནོདཔ་བཀལ་ནི་བཟུམ་ཅིག་འདུག། དེ་འབདཝ་ད་ང་བཅས་ཀྱིས་མཐོང་ར་མ་མཐོང་། ད་ཁོ་ལུ་ཏེ་མ་པ་ར་ད་ཁོ་གི་སྲུང་སྐྱོབ་ཀྱི་དཀའ་ངལ་འདི་ཁོ་ལུ་དཀའ་ངལ་ག་ཅི་འདུག་ཟེར་སླབ་པ་ཅིན་ཁོ་གཡུས་གདོང་ཁར་ཕར་སྡོད་ནི་འདི་གིས་ཏེ་ང་བཅས་ཀྱི་ད་རྒྱལ་ཁབ་ཡར་རྒྱས་འགྱོ་བསྟུན་ཏེ་ཏེ་ང་བཅས་ཀྱི་ད་བི་ཇི་ལི་གི་ཐགཔ་སྒྲིང་ནི་དང་དེ་ལས་ག་ལམ་འདི་ཚུ་བཟོ་ནི་དེ་ལས་ང་བཅས་ཀྱི་ཁོ་གི་བཟའ་མི་ཤིང་འདི་ཚུ་གི་ གནོད་སྐྱོན་ཏེ་ང་བཅས་བརྡབ་བཏངམ་ད་ལུ་ག་ར་ཏེ་ཨ་ནི་སྦེ་འབྱུང་ཉེན་ཁ་ཅན་འདུག། ད་ཉེན་ཅན་གྱི་ནང་ལས་ང་གིས་སྔོན་མ་ང་ར་གིས་མཐོང་མི་གི་མིག་གི་གདོང་ཁར་མཐོང་མི་འདི་ཡོདཔ་ཅིག། ད་ཨ་ནི་ང་བཅས་ཀྱི་བི་ཇི་ལི་གི་ཐགཔ་གིས་འབད་ཞིནམ་ལས་ཏེ་ཁོ་གི་ཏེ་གློག་ཐག་གིས་སྟབས་མ་བདེཝ་བྱུང་ཞིནམ་ལས་ཏེ་གཉིས་དེམ་ཅིག་བསད་ས་ང་ར་གི་མིག་གི་གདོང་ཁར་མཐོང་ཡི་ཟེར་ཞུ་ནི། རྒྱུ་མཚན་ནི་འབདཝ་ལས་གནད་དོན་ལེ་ཤ་ཅིག་ལས་བརྟེན་སྤྱ་ཀ་ཚུ་གི་བེ་ཤ་དང་རང་བཞིན་ཚུ་ལུ་ཡང་འགྱུར་བ་འགྱོ་ནི་གི་ཉེན་ཁ་འདུག། ཏེ་གཡུས་སྒོ་ལ་ལུ་ནང་གྲོང་གསེབ་ཀྱི་མི་སེར་ཚུ་གིས་དངུལ་ཐོག་ལྡུམ་ར་ནང་གི་ཤིང་འབྲས་ཚལ་ལུ་ཚུ་ལུ་ཨ་ཙི་རེ་གནོདཔ་རྐྱབ་ནི་འགོ་བཙུགས་པའི་སྐོར་ལས་ཡང་ལོ་རྒྱུས་བཤད་ནི་འདུག། ཨིན་རུང་འདི་ཐད་རི་བ་རི་སྤྱ་ཀ་གསེར་གྱི་མདོག་ཅན་ཚུ་ཨིན་ན་མེན་ན་གི་སྐོར་ལས་ཞིབ་འཚོལ་འབད་དགོཔ་འདུག། སྤྱིར་བཏང་ལུ་རྒྱལ་ཁབ་ག་ཏེ་ར་འབད་རུང་སྤྱ་ཀ་ཚུ་གི་གྱངས་ཁ་འདི་ལོ་རན་ཆད་མེད་པར་མར་ཕབ་འགྱོ་བའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ལས་དུས་ནམ་ཅིག་གི་ཚེ་ང་བཅས་རའི་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་རྣ་བར་ར་གོ་ནི་མེདཔ་ཅིག་ལུ་ཐལ་ནི་གི་ཉེན་ཁ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་འདི་མང་ཤོས་ར་ང་བཅས་ཀྱི་ཏེ་གཡུས་ཀྱི་མཐའ་མ་ལས་ཕར་དང་ལམ་གྱི་མཐའ་མ་ལས་ཕར་མཛེས་རྣམ་བརྟན་ཏོག་ཏོ་སྦེ་ང་བཅས་ཀྱིས་མཐོང་མི་མས། ང་བཅས་ཀྱི་མི་གིས་འབྲེལ་བ་འཐབ་ཞིནམ་ལས་གནམ་མེད་ས་མེད་ཅིག་འགྱོ་ནི་མིན་འདུག། ང་བཅས་ཀྱིས་ད་ཨ་ནི་བཟུམ་གྱི་སྲུང་སྐྱོབ་འབད་ཞིནམ་ལས་ང་བཅས་ཀྱི་མ་འོངས་པ་ལུ་ད་ང་བཅས་ད་རེས་ནངས་པ་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་བཟོ་ནི་གི་དོན་ལས་ང་བཅས་རྒྱལ་ཡོངས་གླིང་ག་གི་མ་ཚད་ཏེ་ཕྱི་ཁ་ལས་ཕར་ང་བཅས་རྒྱལ་ཡོངས་གླིང་ག་གི་ཕྱི་ཁ་ལས་ཕར་ཡང་ཏེ་ཨ་ནི་སྤྱ་ཀ་གསེར་གྱི་མདོག་ཅན་ཡོད་ས་གི་ཏེ་ས་གོ་ནང་ལས་ཕར་སྲུང་སྐྱོབ་འབད་གེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ག་ཅི་སྦེ་ཟེར་བ་ཅིན་ཏེ་མི་མང་ཤོས་ཀྱིས་ར་ང་བཅས་ཀྱི་ཏེ་ད་ལྟ་བཤལ་འདི་ཚུ་འོངམ་ད་ལུ་ཁོང་གི་ཏེ་གདོང་ཁ་ལས་ཕར་ག་ཅི་འབད་དགོ་རུང་ཏེ་ཁོང་གི་མཐོང་སྣང་ལེགས་ཤོམ་མཐོང་ནི་འདི་གིས་ཏེ་ང་བཅས་ཀྱི་ག་ར་གིས་ཏེ་ཨ་ནི་འདི་ཏེ་སྲུང་སྐྱོབ་འབད་བ་ཅིན་ཏེ་མ་དཀྲོག་པར་བཞག་པ་ཅིན་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནང་ཏེ་ང་བཅས་ཀྱི་ཏེ་བརྟན་ཏོག་པའི་གི་ཏེ་ཨ་ནི་དངུལ་སྒོར་ཅིག་མས། ཨ་ནི་འབད་ཞིནམ་བརྟེན་ཞིནམ་ལས་ང་བཅས་ཀྱི་ག་ར་གིས་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་རྒྱན་ཆ་ཁག་ཆེ་ཤོས་ཅིག་འབདཝ་ལས་ད་ལས་ཕར་ར་འབད་རུང་ང་བཅས་ག་ར་མཉམ་རུབ་ཀྱི་ཐོག་ལས་བདག་འཛིན་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་གེ་ཟེར་ཞུ་ནི་དང་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་མདའ་གཞུ་གི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རའི་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9པའི་སྤྱི་ཚེས་24གི་ཉིནམ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17355430་17682423གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་སྟོང་ཚད་ཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེཕ་རི་ཀཱན་སུ་ཝའིན་ཕི་ཝར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་བཟའ་ནི་ལས་འཛེམ་གནང་ཟེར་ཨིན་པས། ཨེཕ་རི་ཀཱན་སུ་ཝའིན་ཕི་ཝར་འདི་འཇམ་ཏོང་ཏོ་སྦེ་འབུ་སྦེ་ཕབ་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་འབྱུང་ནིའི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུ་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་སྟོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་བདུན་གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་15055དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་དེ་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་25གི་དོན་ལུ་ཐད་ཀར་ཨང་130000དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ལགས་ཨ་ལའོ་ཨ་ལའོ་ང་རྐང་ཚི་ལ་སི་ནང་འགོ་ཐོག་ནང་འབད་ར་མ་ཚུགས་པས་ང་ཨ་ལའོ། ང་ཤི་ནི་མས་ང་ཨ་ལ་ལ་ལ། ཨེ་ག་ཅི་སྦེ། ཨ་ལའོ། ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ཟ་ཟ་བའི་འདི་ང་རྐང་ཚི་ལ་སི་ནང་འགོ་ཐོག་ནང་ང་འབད་མ་ཚུགས་ན་རེ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་དེ་བླུགས་གི་ཟ་ཟ་བའི་ཨ་ནི་གིས་ང་ནཱ་འབད་མ་ཚུགས། འདི་ཟེར་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་དེ་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ནཱ། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་ཀོ་ཕོ་ཀོ་གི་བཟོ་སྦྱོར་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་ཚི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའེ་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་རུང་ནམ་ལས་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར་མིག་ཏོ་འཐེན་ས་ས་ཟ་ཤིག་ང་འབག་འཐོན་འོང་། ཝའེ་དྲག་དྲག་མ་ངེའི་བུ་འདི་ཝའེ་ཝའེ། ཛམ་བྷ་ལ་ཅིས་འདི་WHO དང་FAO དེ་ལས་ISO གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུས་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིགས་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་སྟེང་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། ལགས་སོ་ལགས། དེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་8ཀྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་སྒོ་ཕྱེ་བ་ལུ་ཉིནམ་ལྔ་ལས་བརྒལ་མེདཔ་ལས་ལྷོ་ཕྱོགས་ཁ་ཐུག་ལུ་སྡོད་མི་ཚུ་གིས་བསམ་འཆར་འདྲ་མིན་སྣ་ཚོགས་སྦེ་བཤདཔ་ཨིན་མས། རྒྱལ་ཁབ་ནང་སྐྱེས་ལོ་5ལས་11ཚུན་འབད་མི་ཨ་ལུ་ཚུ་གི་དོན་ལས་ནད་གཞི་ཀོ་བིཌ་ཀྱི་ཁབ་ཐེངས་གསུམ་པ་དེ་ནངས་པ་ལས་བཙུགས་ནི་ཨིན་མས། རྒྱལ་ཁབ་ཀྱི་དབུ་ཁྲིདཔ་ཚུ་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་བྱོན་པའི་བསྒང་ར་འདུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ནད་གཞི་ཀོ་བིཌ་ཐོན་མི་ལུ་བརྟེན་ཏེ་གིས་སྦེ་ས་མཚམས་འཛུལ་སྒོ་ཚུ་ལོ་ཕྱེད་དང་གསུམ་ལྷགཔ་ཅིག་གི་རིང་སྒོ་བསྡམས་བཞག་པའི་གི་ཤུལ་མ་ལྷོ་ཕྱོགས་ཀྱི་འཛུལ་སྒོ་དེ་ཚུ་ད་རེས་ཀྱི་བདུན་ཕྲག་ནང་ལས་ལོག་སྟེ་སྒོ་ཕྱེ་ནི་ཨིན་མས། ཏེ་རྒྱ་འབྲུག་གཉིས་ཀྱི་བར་ན་འཛུལ་སྒོ་ཚུ་ལོག་སྟེ་སྒོ་ཕྱེ་བ་ལུ་ཉིནམ་ལྔ་ལས་བརྒལ་མེདཔ་ལས་ལྷོ་ཕྱོགས་ཁ་ཐུག་ལུ་སྡོད་མི་ཚུ་གིས་བསམ་འཆར་འདྲ་མིན་སྣ་ཚོགས་སྦེ་བཤདཔ་ཨིན་མས། ཕུན་ཚོགས་གླིང་ལུ་སྡོད་མི་དང་ཚོང་པ་མང་ཤོས་ཅིག་ར་འཛུལ་སྒོ་ཚུ་ལོག་སྒོ་ཕྱེ་ནི་སྦེ་ཡོད་མི་གི་ཐད་ཁར་སེམས་དགའ་སྟེ་ཡོད་རུང་ཚ་གྱང་ཡང་ལང་སྟེ་འདུག། དེ་ཡང་ལ་ལུ་ཅིག་ས་ལང་སྟེ་ཡོདཔ་ད་ལ་ལུ་ཅིག་འབད་བ་ཅིན་མི་ཚུ་གིས་ཉོ་ཚོང་རྐྱབ་པར་ས་མཚམས་ཁར་འགྱོ་འོང་མནོ་བའི་ཚ་གྱང་ལང་དོ་ཡོདཔ་ཨིན་མས། གཅིག་འབདཝ་ད་འདི་ལེགས་ཤོམ་ཨིན་མས། ད་གཅིག་འབདཝ་ད་ཨ་ཙི་ཙི་ཨ་ནི་ཚ་གྱང་ལངམ་མས། ག་ཅི་ཟེར་བ་ཅིན་ད་ལེགས་ཤོམ་སའིཌ་འདི་ག་ཅི་སྨོ་ཟེར་བ་ཅིན་ད་གོ་ཝར་མེནཊ་གིས་ཨ་ནི་ཏ་རིག་23ལུ་ཕྱེ་ནི་ཟེར་རུང་ར་དེ་འབདཝ་ཁོང་གིས་རུལ་ཧ་ལམ་ཅིག་བཟོ་ནུག་པ། སི་ཀེན་ཧ་ལམ་ཅིག་བཙུགས། ཨ་ནི་འབདཝ་ད་ད་ལྟས་ངན་ཚུ་ཡང་ནང་ཁོག་ནང་འཛུལ་མི་ཚུགས་པས། དེ་ལས་ཕར་ལས་ཅ་ལ་ད་ཧེ་མ་བཟུམ་སྦེ་ག་དགའཝ་འབག་མི་ཚུགས་པས། ཨ་ནི་འབདཝ་ད་ཏེ་ནཱ་ཚོང་དཔོན་ལུ་ཨམ་ཅིག་འདི་ཨེ་ཕེཀཊ་མི་འགྱོ་ནི་མས། ཤོ་ནང་ཐུར་ཕིན་ལ་ལ། ད་རེས་འཛུལ་སྒོ་ཚུ་ལོག་སྒོ་ཕྱེ་ནི་སྦེ་ཡོདཔ་ལས་ས་ལང་སྟེ་ར་ཡོད། ས་མཚམས་ཕར་ཁ་ལས་ཅ་ལ་ཚུ་ཁེ་ཏོག་ཏོ་སྦེ་ཐོབ་ཚུགསཔ་ལས་ང་བཅས་ལུ་ཁེ་ཕན་བྱུངམ་ཨིན། ནཱ་ལུ་བར་སྐབས་ཅིག་ཁ་ལས་གོང་ཚད་ཚུ་མཐོ་སུ་ཅིག་སྦེ་ཡར་སེང་འགྱོ་ཡི། དཔེ་འབད་བ་ཅིན་ཨ་ནི་མཁྱེན་རྒྱ་འདི་ལུ་ནཱ་ལུ་དངུལ་ཀྲམ་900་གནསཔ་ཨིན་རུང་རྒྱའི་གོང་ལུ་དངུལ་ཀྲམ་50་སྦེ་ཐོབ། ད་གལ་ཏེ་ར་ཆེ་ཤོས་ནང་ཏེ་ང་བཅས་རྫོང་ཁག་20་གི་མི་འདི་ཚུ་ག་ར་ནཱ་འོང་སྦེ་ལེགས་ཤོམ་འགྱོ་འོང་མནོཝ་མས་ལགས་ང་བཅས། ད་ད་ཚོད་ཚོད་ཏེ་ང་བཅས་ནཱ་ཕུན་ཚོགས་གླིང་ནང་ན་ཏེ་ཕྱི་ཁ་གི་མི་རྫོང་ཁག་20་གི་མི་འོང་མི་གནམ་མེད་ས་མེད་མེད་པ་ལགས་ནཱ་ལུ། ནཱ་ལུ་ཏེ་ང་བཅས་ར་ནང་དུ་ནཱ་ལུ་གཅིག་གིས་གཅིག་ཕར་ཚུར་ཅ་ལ་དེ་རེ་ཉོ། ཏེ་ཨ་ནི་སྦེ་སྡོད་ཡོད་པ་ལགས་ད་ཚོད་ཚོད་ཏེ། ཏེ་ཨ་ནི་གིས་སྦེ་ཏེ་ད་ད་ལྟོ་ཤུལ་ལས་རྫོང་ཁག་20་གི་མི་འདི་ཚུ་ག་ར་འོང་འབད་བ་ཅིན་ཏེ་ང་བཅས་ལེགས་ཤོམ་འོང་མནོ་སྦེ་རེ་བ་བསྐྱེད་དེ་ར་སྡོད་ཡི་ལགས་ད་ད་ལྟོ། ཕུན་ཚོགས་གླིང་ལུ་སྡོད་མི་ཚུ་གི་དོན་ལས་ཧེ་མ་དང་ཕྱདཔ་ད་གནས་སྟངས་སོ་སོ་ཅིག་སྦེ་འོང་ནི་ཨིན་པས། དེ་ཡང་ཁོང་ཆ་ཁྱབ་ཀྱིས་ས་མཚམས་ཁར་འགྱོ་བའི་སྐབས་དང་ལོག་འོང་བའི་སྐབས་ལུ་ཕུན་ཚོགས་གླིང་དང་རྒྱའི་གོང་གི་སྒེག་སྲུང་གི་ཉེ་འདབས་ལུ་གསརཔ་རྐྱབ་སྟེ་ཡོད་མི་ཐོན་འཛུལ་འབད་སའི་ས་གོ་བརྒྱུད་དེ་འགྲོ་འགྲུལ་འབད་དགོ་ནི་ཨིན་པས། ས་གོ་དེ་ནང་རྒྱང་མཐོང་དང་པར་ཆས་སི་སི་ཊི་བི་དེ་ལས་སོ་ཡི་འབྲེལ་སྟེགས་དང་མི་མང་གསལ་བསྒྲགས་འབད་སའི་ལམ་ལུགས་གསུམ་གྱི་ད་རེས་ནངས་པའི་འགྲོས་དང་བསྟུན་པའི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་པས། དངུལ་ཀྲམ་ས་ཡ་183་དེ་ཅིག་གནས་པའི་མཐུན་རྐྱེན་དེ་ཡང་ནངས་པ་སྒོ་འབྱེད་འབད་ནི་ཨིན་པས། དེ་བཟུམ་སྦེ་བསམ་རྩེ་རྫོང་ཁག་བདག་སྐྱོང་གིས་བཀོད་མི་ནང་ཁོང་གི་ཁ་ཐུག་ལས་ཡང་སྤྱི་ཟླ་འདི་གི་སྤྱི་ཚེས་23་ལུ་འཛུལ་སྒོ་ཚུ་ལོག་སྒོ་ཕྱེ་ནི་གི་དོན་ལས་གྲ་སྒྲིག་ཚུད་དེ་ཡོད་ཟེར་བཤད་ཅི། ད་རེས་རྫོང་ཁག་གི་འགོ་དཔོན་ཚུ་གིས་རྒྱ་གར་གྱི་འགོ་དཔོན་ཚུ་ལུ་ས་མཚམས་འཛུལ་སྒོ་ཚུ་ཕྱེ་ནི་གི་ཐད་ཁར་གོ་བརྡ་ཚུ་སྤེལ་བའི་སྒང་ར་འདུག། དགེ་ལེགས་ཕུག་ལུ་འབད་བ་ཅིན་ཉལ་ཁྲི་200་ཤོང་པའི་ཟུར་བཞག་གི་མཐུན་རྐྱེན་འདི་ལས་མི་འཛིན་སྐྱོང་ལྟེ་བ་ལུ་བསྒྱུར་བཅོས་འབད་དེ་ཡོདཔ་ཨིན་པས། ལྟེ་བ་འདི་ནང་ལས་ཕྱིའི་ལས་མི་ཚུ་གི་དོན་ལུ་ལཱ་གི་ཆོག་ཐམ་བཟོ་ནི་དང་སོ་ཡི་བརྟག་དཔྱད་འབད་ནི་དངུལ་ཁང་གི་རྩིས་ཁྲ་ཕྱེ་ནི་དང་གཞན་མི་ཁག་ཆེ་བའི་ཞབས་ཏོག་ཚུ་ལེན་ཚུགས་ནི་ཨིན་པས། ལྟེ་བ་འདི་བརྒྱུད་དེ་ཕྱིའི་ལས་མི་ཚུ་ལུ་དཀའ་ངལ་ག་ནི་ཡང་མ་ཐོན་པར་སྟབས་བདེ་ཏོག་ཏོ་སྦེ་འཛུལ་ཚུགས་པའི་རེ་བ་འདུག། དེ་དང་གཅིག་ཁར་ས་མཚམས་འཛུལ་སྒོ་ཚུ་ལོག་ཕྱེ་ནི་སྦེ་ཡོད་མི་འདི་ལུ་ས་གནས་ནང་སྡོད་མི་དང་ཚོང་ལཱ་འབད་མི་ཚུ་སེམས་དགའ་སྟེ་འདུག། གེཊ་འདི་ར་ཨོ་པན་འབད་བ་ཅིན་ཏེ་མ་གི་ས་མཚམས་ནང་ལས་བྱོན་མི་གི་བསམ་གྲུབ་ལྗོངས་མཁར་བསམ་རྩེ་དེ་ལས་ཤར་ཌའི་ཕམ་དེ་ལས་ཕུན་ཚོགས་གླིང་ཡང་འདི་ཚུ་ག་ར་ཁྲོམ་ཐང་ཚུ་ནང་ལས་བྱོན་ཚུགས་ཡོད་པ། ཨ་ནི་འབད་བ་ཅིན་ཏེ་ང་བཅས་ནཱ་ཧོ་ཊེལ་ལུ་ཡང་ཏེ་གནམ་མེད་ས་མེད་ཐུགས་མ་ཁག་པར་ཏེ་ཚོང་འདི་ལེགས་ཤོམ་འགྱོ་ནི་མས་ཟེར་ཞུ་ནི། होटलको लागि चाहिँ राम्रो हुन्छ जस्तो देख्दैछ होला, किनभने ས་མཚམས་ཚུ་ལོག་སྒོ་ཕྱེ་མི་དེ་གིས་ལྟ་བཤལཔ་ཚུ་འོང་ནི་ཨིནམ་ལས་ཚོང་ལཱ་འབད་མི་ཚུ་ལུ་ཁེ་ཕན་བྱུང་། དེ་བཟུམ་སྦེ་ས་མཚམས་ཕར་ཁའི་མི་ཚུ་ཡང་ཉིནམ་གཅིག་དང་གཉིས་ཀྱི་དོན་ལས་ནཱ་ལུ་ཐོན། बस्ने क्षेत्रमा डे, मतलब दिनमा आउनेहरूले। དེ་བཟུམ་སྦེ་བསམ་གྲུབ་ལྗོངས་མཁར་ལུ་ཡང་འགོ་དཔོན་ཚུ་གིས་སླབ་མི་ནང་གཞུང་འབྲེལ་གྱི་འཛུལ་སྒོ་གསུམ་ཡོད་མི་དེ་ལོག་སྒོ་ཕྱེ་ནི་གི་དོན་ལས་གྲ་སྒྲིག་ཚུད་དེ་ཡོད་ཟེར་བཤད་ཅི། བསམ་གྲུབ་ལྗོངས་མཁར་ཁྲོམ་གྱི་སྦུག་ལུ་ཡོད་པའི་སྒེག་སྲུང་གཙོ་བོ་དེ་གིས་འབྲུག་མི་དང་ཕྱིའི་མི་ཁུངས་ཚུ་ཐོན་འཛུལ་འབད་ནི་ནང་རྒྱབ་སྐྱོར་འབད་ནི་ཨིན་པས། དེ་བཟུམ་སྦེ་ཉིནམ་གཅིག་གི་དོན་ལུ་ལཱ་འབད་བར་འོང་མི་དང་ལཱ་གི་ཆོག་ཐམ་ཡོད་མི་ཕྱིའི་ལས་མི་ཚུ་འོང་བཅུག་ནི་ནང་ལུ་ཡང་རྒྱབ་སྐྱོར་འབད་ནི་སྦེ་འདུག། དེ་ལས་ཕུན་ཚོགས་རབ་བརྟན་གླིང་ལུ་ཡོད་པའི་སྒེག་སྲུང་འདི་འབད་བ་ཅིན་ཕྱིའི་ལས་མི་ཚུ་འོང་ནི་གི་དོན་ལས་ལཱ་གི་ཆོག་ཐམ་བཟོ་ནི་དང་ཐོན་འཛུལ་འབད་སའི་ས་གོ་སྦེ་ལག་ལེན་འཐབ་ནི་ཨིན་པས། ད་རུང་ཇོ་མོ་གཙང་ཁ་གི་སྒེག་སྲུང་འདི་ཡང་ཕྱིའི་ལས་མི་ཚུ་གི་དོན་ལུ་ལཱ་གི་ཆོག་ཐམ་བཟོ་ནི་དང་ཁོང་ཆ་ཁྱབ་ཐོན་འཛུལ་འབད་ནི་ནང་རྒྱབ་སྐྱོར་འབད་ནི་ཨིན་པས། དེ་དང་གཅིག་ཁར་ས་གནས་ཀྱི་མི་སེར་ཚུ་གིས་སླབ་མི་ནང་འཛུལ་སྒོ་ཚུ་ལོག་སྒོ་ཕྱེ་ནི་ནང་ས་ལང་སྟེ་ར་ཡོད་ཟེར་བཤད་ཅི། མ་པ་གེཊ་ཕིག་ཉོམ་ལ་ཐར་ནེ་ད་ཕན་ཐོགས་ད་མི་ན་གོ་ལ། འཛུལ་སྒོ་ཚུ་ཕྱེ་བ་ཅིན་ཁེ་ཕན་བྱུང་། འཛུལ་སྒོ་ཚུ་བསྡམས་བཞག་པའི་སྒང་ལས་ང་བཅས་ཀྱིས་ག་ནི་ཡང་འབད་མ་ཚུགས། མི་སེར་ཉམ་ཆུང་ལ། ང་བཅས་ཀྱིས་ས་མཚམས་ཕར་ཁ་འགྱོ་སྟེ་སྦེ་ཅ་ལ་ཚུ་ཁེ་ཏོག་ཏོ་སྦེ་ཉོ་ཚུགས་ནི་ཨིནམ་ལས་སེམས་དགའ་སྟེ་ཡོད། ད་སུ་ཏོ་ཆེ་པར་ལ་ཞུ་ལེ་ལ། དེ་དང་གཅིག་ཁར་བློན་ཆེན་གྱིས་རྫོང་ཁག་འདི་ནང་གི་མི་སེར་དང་འགོ་དཔོན་ཚུ་དང་གཅིག་ཁར་ཕྱད་གནང་ནུག། ད་རེས་བློན་ཆེན་གྱིས་ས་མཚམས་འཛུལ་སྒོ་ཚུ་ལོག་ཕྱེ་བའི་སྐབས་སྟབས་བདེ་ཏོག་ཏོ་འགྱོ་ནི་གི་དོན་ལས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་ནང་བྱོན་ཏེ་གོ་བརྡ་སྤེལ་གནང་དོ་ཡོདཔ་ཨིན་པས། པ་སངས་རྡོ་རྗེ་དང་ཀུན་ལེགས་དབང་ཕྱུག་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། འབྲུག་ལྟ་བཤལ་ཚོགས་སྡེ་གིས་རྒྱལ་ཁབ་ཀྱི་མིང་གཏམ་དང་གཏམ་སྙན་གྲགས་འདི་ལས་རིམ་གསརཔ་ཅིག་བརྒྱུད་དེ་སྦེ་ཡར་དྲག་གཏང་ནི་གི་ལས་འགུལ་ཡོདཔ་ཨིན་མས། ཏེ་ལས་རིམ་འདི་ཡང་རྒྱལ་ཁབ་ཀྱི་ས་མཚམས་འདི་ཚུ་ལོག་སྟེ་སྒོ་མ་ཕྱེ་བའི་གི་ཧེ་མ་ལས་གཟའ་པ་སངས་ཀྱི་ཚེ་སྒོ་འབྱེད་འབད་ནི་སྦེ་འདུག། ད་རུང་ཚོགས་སྡེ་དེ་གིས་ཉིནམ་དེ་གི་ཚེ་ར་ལས་སྡེ་དེ་གི་ཕྱི་མི་ནང་བཅུག་གི་ལམ་ལུགས་གསརཔ་དེ་ཡང་སྒོ་འབྱེད་འབད་ནི་ཨིནམ་ད་ཐབས་ལམ་དེ་ཚུ་ཡང་ལྟ་བཤལ་ལས་སྡེ་དེ་ལོག་སྟེ་སྒྲིང་སྒྲིང་བཟོ་ནི་ནང་ལུ་གཙོ་རིམ་བཟོ་མི་དང་འཁྲིལ་ཏེ་ཨིན་མས། ཏེ་གཙོ་རིམ་ཚུ་ཡང་གཞི་རྟེན་མཐུན་རྐྱེན་དང་ཞབས་ཏོག་དེ་ལས་ལྟ་བཤལ་པའི་གི་ཉམས་མྱོང་དང་མཐའ་འཁོར་གནས་ཉེན་ཚུ་ལུ་གཙོ་བོ་སྟོན་ནི་གི་ལས་རིམ་འདུག། ད་རུང་ལྟ་བཤལ་ཚོགས་སྡེ་གིས་ལྟ་བཤལ་གྱི་ལམ་ལུགས་དང་སྒྲིག་གཞི་གསརཔ་ཅིག་ཡང་བཟོ་སྟེ་ཡོདཔ་ད་ད་རེས་ལམ་ལུགས་དང་སྒྲིག་གཞི་དེ་ཚུ་ལྷན་རྒྱས་གཞུང་ཚོགས་ཀྱིས་བསྐྱར་ཞིབ་གནང་དོ་ཡོདཔ་ཨིན་མས། ཏེ་འབྲུག་ལྟ་བཤལ་ཚོགས་སྡེ་གིས་བཀོད་མི་ནང་དེ་བཟུམ་གྱི་བསྒྱུར་བཅོས་ཚུ་ཡང་རྒྱལ་ཁབ་ནང་ལུ་ལྟ་བཤལ་གྱི་ཐབས་བྱུས་དེ་རིན་ཐང་ཆེ་བ་དང་གྱངས་ཁ་ཉུང་བའི་ལྟ་བཤལ་གྱི་སྲིད་བྱུས་དང་གཅིག་ཁར་འབྲེལ་བ་ཡོདཔ་སྦེ་བཟོ་ཐབས་ལུ་ཨིན་ཟེར་བཤད་ཅི། ལགས་སོ་ལགས། ད་གནད་དོན་དེ་ཚུ་གི་ཐོག་ལུ་ད་ང་གིས་སྦེ་འབྲུག་ལྟ་བཤལ་ཚོགས་སྡེ་གི་ཡོངས་ཁྱབ་མདོ་ཆེན་རྡོ་རྗེ་དགྲ་འདུལ་དང་གཅིག་ཁར་ལུ་ཏེ་དངོས་མཐོང་སྦེ་གྲོས་བསྡུར་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ད་རེས་དུས་ཚོད་བཏོན་ཏེ་གིས་སྦེ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། བཀའ་དྲིན་ཆེ། ད་དྲི་བ་དང་པ་དེ་ར་ལགས། རྒྱལ་ཁབ་ཀྱི་དོན་ལུ་ད་ལྟ་བཤལཔ་ཚུ་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་བྲེནཌ་ཟེར་ལགས་ངོ་རྟགས་གསརཔ་ཅིག་ཡོད་པའི་ལོ་རྒྱུས་ཨིན་མས། དེ་ག་ཅི་ཨིན་ན་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ཏེ་མ་པ་དང་པ་ར་འདི་མ་ཞུ་གི་ཧེ་མ་ལས་ནཱ་ལུ་གནང་བ་ཅིག་ཞུ་ཞུ་ལས་སྦེ་ལགས། ང་བཅས་ཀྱི་ད་རེས་ལྟ་བཤལ་གྱི་འགྱུར་བ་འདི་ག་ཅི་སྦེ་མཛད་པས་ན་འདི་སྐོར་ལས་དུམ་གྲ་ཅིག་ཞུ་བ་ཅིན་ལགས། ཏེ་ངོ་མ་འདི་ར་མ་པ་ང་བཅས་ཀྱི་ལྟ་བཤལ་གྱི་འགྱུར་བ་རྐྱངམ་ཅིག་མེན་ཟེར་ཞུ་ནི་ལགས། འདི་གཞི་འདི་མ་པ་ང་བཅས་ར་ག་ར་གིས་མཁྱེན་ས་དང་གཟིགས་ས་མས། ང་བཅས་ར་ད་ལྟོ་རྒྱལ་ཁབ་ཀྱི་འགྱུར་བ་ལགས། ནེ་ཤ་ནཱལ་རྒྱལ་ཡོངས་ཀྱི་འགྱུར་བ། ང་བཅས་རྒྱལ་ཁབ་འདི་ར་ད་གནམ་མེད་ས་མེད་འགྱུར་བ་སྦོམ་སྦེ་མང་ཞིནམ་ལས་སྦེ་རྩ་བ་ར་ང་བཅས་ཀྱི་དམིགས་ཡུལ་འདི་ཏེ་རྒྱལ་ཁབ་འདི་མགྱོགས་པ་ར་སྒྲིང་སྒྲིང་རོགས་རྒྱལ་ཁབ་དང་གཅིག་ཁར་ཏེ་མ་ཐོན་མ་ཤེས་སྒྲིང་སྒྲིང་ཅིག་བཟོ་ནི་གི་ཨ་ནི་གི་དམིགས་ཡུལ་འདི་བསྐྱེད་དེ་སྦེ་རྒྱལ་ཁབ་འདི་ཕྱུགཔོ་སྦེ་བཟོ་ནི་གི་ཨ་ནི་དམིགས་ཡུལ་དང་འཁྲིལ་ཏེ་སྦེ་འབད་བའི་སྒང་ལས་ང་བཅས་རྒྱལ་ཡོངས་ཀྱི་ལྟ་བཤལ་འདི་ག་ཅི་ལོ་རྒྱལ་ཡོངས་ཀྱི་འགྱུར་བ་འདི་གཅིག་ཁར་སྦེ་ང་བཅས་ལྟ་བཤལ་འདི་འགྱུར་བ་དེ་སྦེ་མཛདཔ་ཨིན་ཟེར་ཞུ་ནི་ལགས། ཏེ་ད་ནཱ་གིས་ད་ཅི་དྲི་བ་གི་བཀོད་གནང་མི་འདི་གིས་ང་བཅས་ཀྱི་ངོ་རྟགས་ཀྱི་སྐོར་ལས་དེ་སྦེ་གསུངས་གནངམ་ཨིན་པས། ད་འདི་ཡང་བདེན་ཟེར་ཞུ་ནི་ལགས། མ་པ་འགྱུར་བ་ལེ་ཤ་ཡོད། ཏེ་འགྱུར་བ་ལེ་ཤ་གི་ནང་ན་ལས་ཡང་ང་བཅས་ཀྱིས་ད་ཧེ་མ་འབད་བ་ཅིན་ང་བཅས་ཀྱི་ལཱ་འདི་གཞི་བཙུགས་འབདཝ་ད་ལུ་ང་བཅས་ར་ལྟ་བཤལ་གྱི་ངོ་རྟགས་ཅིག་ཡོད་པས་ལགས་རྒྱལ་ཁབ་ཀྱི། ད་ང་བཅས་ར་ཨིང་སྐད་ནང་འབད་བ་ཅིན་Happiness is a place སླབ་པས། དེ་ལས་ང་བཅས་ར་གི་མེ་ཏོག་གི་པར་ཅིག་ཡོད་ལགས། ང་བཅས་ར་གི་ནེ་ཤ་ནཱལ་གྱི་ཕ་ལ་ཝར་གྱི་བུ་ལུ་པོ་པི་ཟེར། ང་བཅས་ལྟ་བཤལ་གྱི་ངོ་རྟགས་འདི་རྒྱལ་ཁབ་ཀྱི་ངོ་རྟགས་འདི་ཨ་ནི་སྦེ་བརྩིཝ་ཨིན་ལགས། ད་ང་བཅས་དང་ཞག་ང་བཅས་འགྱུར་བ་གི་འདི་ལཱ་འདི་འགོ་བཙུགསཔ་ད་ལུ་ཨ་ནི་འདི་འགྱུར་བ་འབད་ནི་སྦེ་ཨིན་ལགས། ང་བཅས་ཀྱི་ལྟ་བཤལ་གྱི་དོན་ལུ་སྦེ། དེ་འབདཝ་ད་ལཱ་འབད་འབད་འབད་བའི་སྒང་ལས་ད་ལྟ་བཤལ་གྱི་ངོ་རྟགས་རྐྱངམ་ཅིག་མེན་པར་ང་བཅས་ར་རྒྱལ་ཁབ་ཀྱི་ངོ་རྟགས་སྦེ་ར་ཨིན་ལགས། ད་ནངས་པ་གནངས་ཚེ་ང་བཅས་ཀྱིས་འདི་གསརཔ་སྦེ་འབད་བའི་སྒང་ལས་ང་བཅས་ཧེ་མ་ཡོད་མི་ད་ལྟོ་ནཱ་ལུ་སྦེ་ཁྱོད་ར་གི་ནཱ་ཡོད་མི་འདི་ལགས། Happiness Place ཨ་ནི་ཨིན་ལགས་ཧེ་མ་གི་ངོ་རྟགས་འདི། ད་ནངས་པ་གནངས་ཚེ་ང་བཅས་གཟའ་པ་སངས་ལས་འདི་ངོ་རྟགས་འདི་ང་བཅས་ཀྱིས་ལོནཆ་འབད་བའི་སྒང་ལས་ཏེ་ཨ་ནི་འདི་རྒྱབ་བཞག་ཞིནམ་ལས་སྦེ་ང་བཅས་ངོ་རྟགས་གསརཔ་འདི་ཐོན་འོང་ལགས། ད་ཨ་ནི་ངོ་རྟགས་འདི་ང་བཅས་ར་གི་ལྟ་བཤལ་གྱི་རྐྱངམ་ཅིག་མེན་པར་རྒྱལ་ཁབ་ཀྱི་ངོ་རྟགས་སྦེ། ཏེ་དེ་ལས་ཅིག་འགྱུར་བ་ག་ཅི་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་ཞུ་དོ་བཟུམ་སྦེ་ལྟ་བཤལ་གྱི་དོན་ལུ་ཨ་ནི་ངོ་རྟགས་འདི་འདུག་པ་ལགས། ད་ནཱ་ལས་ཕར་འགྱོ་བའི་སྒང་ལས་ང་བཅས་ལྟ་བཤལ་གྱི་དོན་ལུ་སོ་སོ་སྦེ་ངོ་རྟགས་མེད་ལགས། ཨ་ནི་ང་བཅས་རྒྱལ་ཁབ་ཀྱི་ངོ་རྟགས་འདི་ར་གཅིག་སྦེ་ར་ང་བཅས་ལག་ལེན་འཐབ་འོང་ཟེར་ཞུ་ནི་ལགས། ཏེ་ཨ་ནི་འདི་འདི་རུ་མ་འདྲཝ་སྦེ་ག་ཅི་ཡོདཔ་སྨོ་ཟེར་བ་ཅིན་ཧེ་མ་གི་ང་བཅས་ངོ་རྟགས་འདི་འབད་བ་ཅིན་ངོ་མ་ར་ང་བཅས་ཕྱི་རྒྱལ་ཁབ་ཀྱི་མགྱོནམ་གི་དོན་ལུ་རྐྱངམ་ཅིག་སྦེ་ངོ་རྟགས་བཟོ་བཟོཝ་ཅིག་འདུག་པ་ལགས། ང་བཅས་འབྲུག་རྒྱལ་ཁབ་འདི་ད་དགའ་སྐྱིད་ཀྱི་རྒྱལ་ཁབ་ཅིག་ཨིན་ཟེར། ད་ཨ་ནི་འབདཝ་ད་ལུ་རུང་ཕྱི་རྒྱལ་ཁབ་ཀྱི་མགྱོནམ་འདི་ཚུ་ནཱ་འོང་ནི་གི་དོན་ལུ་ང་བཅས་རྒྱལ་ཁབ་ནང་འོང་པ་ཅིན་དགའ་ཏོག་ཏོ་ཡོད་ཟེར། ང་བཅས་རྒྱལ་ཁབ་འདི་Happiness is the place ང་བཅས་ཀྱི་རྒྱལ་ཁབ་འདི་གནམ་མེད་ས་མེད་དགའ་ཏོག་ཏོ་ཡོད་ཟེར་ཨིན་མས་པ་ལགས། ཨ་ནི་འབདཝ་ད་ལུ་ཨ་ནི་ངོ་རྟགས་འདི་ང་བཅས་ར་གི་འབྲུག་མི་ང་བཅས་ར་གི་ནང་གི་མི་སེར་གྱི་དོན་ལུ་གནམ་མེད་ས་མེད་ཅིག་འདི་གིས་འབྲེལ་བ་མེདཔ་བཟུམ་ཅིག་སྦེ་ཡར་སོ་ཡི་ལགས། ད་རེས་ཀྱི་ངོ་རྟགས་གསརཔ་འདི་འབད་བ་ཅིན་ཕྱི་ཁ་གི་དོན་ལུ་རྐྱངམ་ཅིག་མེན་པར་མགྱོནམ་གྱི་དོན་ལུ་རྐྱངམ་ཅིག་མེན་པར་ང་བཅས་ར་ནཱ་འབྲུག་མི་ཡོངས་ཀྱི་དོན་ལུ་ཡང་ཁོང་གི་དོན་ལུ་ཡང་གནམ་མེད་ས་མེད་འདི་གིས་འབྲེལ་བ་ཡོད་ལགས། ཨ་ནི་ངོ་རྟགས་ལས་བརྟེན་ཏེ་སྦེ་ད་ལྟོ་ང་བཅས་ཀྱི་རྒྱལ་ཁབ་ཀྱི་འགྱུར་བ་འོང་དོ་བ་སྨོ་ལགས། ཨ་ནི་ནང་ལུ་ང་བཅས་ཀྱིས་འགྱུར་བ་འབག་ནི་གི་དོན་ལུ་དམིགས་དོན་གྱི་དམིགས་ཡུལ་གྱི་ཐོག་ལུ་སྦེ་ར་ག་ར་སྒྲིང་སྒྲིང་སྦེ་བཟོ་ནི་འདི་ལུ་ཁེ་ཕན་སྦོམ་སྦེ་ར་ཨ་ནི་གི་ངོ་རྟགས་ཀྱིས་འབྱུང་འོང་ཟེར་ཞུ་ནི་ལགས། ད་ཨ་ནི་རྒྱལ་ཁབ་ཀྱི་རྒྱལ་ཡོངས་ཀྱི་ངོ་རྟགས་གསརཔ་འདི་གི་འོག་ལུ་ད་ང་བཅས་ཀྱི་ཁ་ཐུག་ལས་ལྟ་བཤལཔ་འབད་བ་ཅིན་ཕྱི་གླིངཔ་ག་ཅི་བཟུམ་ཅིག་ལུ་ར་དམིགས་གཏད་བསྐྱེདཔ་ཨིན་ན་ལགས། ཨ་ནི་གི་ངོ་རྟགས་འདི་གིས་ལགས། ལགས། ད་ངོ་རྟགས་འདི་མ་པ་ད་ནཱ་གི་ཐུགས་ཁར་དེ་སྦེ་བསྣམས་དོ། ངོ་རྟགས་འདི་ག་ཅི་ཨིན་ན་ཟེར་ཨ་ནི་ད་ལྟོ་ང་བཅས་ཁ་ཐུག་ལས་ཞུ་མི་ཚུགས་ལགས། ལགས། ད་ཨ་ནི་གི་འདི་ནངས་པ་གནངས་ཚེ་ང་བཅས་ཀྱིས་དབྱིན་ཟླ་21ལུ་རྐྱངམ་ཅིག་ང་བཅས་སྒོ་འབྱེད་མཛད་པའི་སྒང་ཨ་ནི་སྒང་རྐྱངམ་ཅིག་ང་བཅས་ཀྱིས་རྒྱལ་ཡོངས་ཀྱི་ཤེས་འོང་ལགས། ད་ལྟོ་ང་ར་གིས་འདི་མ་ཤེསཔ་བཟུམ་སྦེ་ར་ཨིན་ལགས་ཟེར་དེ་སྦེ། ད་ཨ་ནི་གི་ངོ་རྟགས་འདི་གིས་ད་གནམ་མེད་ས་མེད་འགྱུར་བ་ལེགས་ཤོམ་ཨིན་མས་ལགས། ང་བཅས་ཀྱིས་ད་རེས་ངོ་རྟགས་གསརཔ་བཟོ་མི་ལྟ་བཤལ་གྱི་འགྱུར་བ་འདི་གསརཔ་འབགཔ་ད་ལུ་ལྟ་བཤལ་པ་འདི་ཚུ་ཡང་ང་བཅས་ཀྱིས་གོ་ལེ་གོ་ལེ་སྦེ་ནཱ་འབྲུག་རྒྱལ་ཁབ་ལུ་འོང་མི་གི་ལྟ་བཤལ་པ་ཧེ་མ་ད་ལྟོ་ཚུན་ཚོད་འོང་མི་དང་ལོག་ཤུལ་ལས་འོང་མི་གི་ཨ་ཙི་ཙི་མི་འདྲ་ཞུ་ནི་ལགས། འགྱུར་བ་སྦོམ་སྦེ་ར་འགྱོ་འོང་ལགས། ཨ་ཙི་ཙི་མེན་པར་འགྱུར་བ། ཧེ་མ་འབད་བ་ཅིན་ད་ང་བཅས་ཀྱི་འདི་སྤྱིར་བཏང་གི་མ་པ་ཨིན་ནི་འདི་ཧེ་མ་ཡང་ད་ཅི་ནཱ་གིས་གསུངས་གནང་སྟེ་ ང་བཅས་ར་གི་ཧའི་ཝེ་ལུ་ལོ་བོ་ལིམ་ཟེར་པོ་ལི་སི་མ་པ་བཞི་འདི་འདི་གུ་ར་བཞག་ཡི་ལགས། ནཱ་ལས་ཕར་འགྱོ་རུང་ར་སྲིད་བྱུས་ངོ་མ་བཞི་འདི་ཨ་ནི་ར་ཨིན་ལགས། ཧའི་ཝེ་ལུ་ལོ་བོ་ལིམ་ཟེར། ད་ཨ་ནི་བཞི་འདི་དེ་སྦེ་ར་ཨིན། དེ་འབདཝ་ད་ལུ་ང་བཅས་ཀྱིས་ད་2019སྐོར་ཅིག་ལས་ང་བཅས་ནད་ཡམས་འདི་མ་འོང་མི་གི་ཧེ་མ་ལས་འབད་བའི་སྒང་ལས་ང་བཅས་ཀྱིས་ཧའི་ཝེ་ལུ་ལོ་བོ་ལིམ་འདི་ཨ་ཙི་ཅིག་ཤུགས་བཏོན་མ་ཚུགས་པས་ལགས། ཡུདཔ་ཅིག་ཁ་ལས་ང་བཅས་ཀྱི་ལྟ་བཤལ་པ་འདི་ཚུ་ཡང་ནཱ་འོང་མི་ཨ་ཙི་ཅིག་འདི་དང་འཁྲིལ་ཏེ་སྦེ་མ་འགྱོ། གྱངས་ཁ་གནམ་མེད་ས་མེད་ཡར་འགྱོ། འོང་མི་འདི་ཚུ་གྱངས་ཁ་ཡར་འགྱོ་རུང་ར་ཁོང་གི་ཁ་ཐུག་ལས་འོང་འབབ་ཨིན་རུང་ཁོང་གི་ཁ་ཐུག་ལས་འབད་བཞག་བཅའ་བཞག་ཨིན་རུང་ར་ཨ་ཙི་ཅིག་ཚུལ་དང་ལྡན་སྦེ་མ་འགྱོ་ཡ་པ་ལགས། ད་ད་རེས་ཀྱི་ང་བཅས་ཀྱི་འགྱུར་བ་འདི་འགྱོ་བའི་སྒང་ལས་འབདན་ད་ལྟ་བཤལ་པ་འདི་ཚུ་ལོག་ཤུལ་ལས་ནཱ་འབྱོནམ་ད་ལུ་ཁོང་ར་གི་གཅིག་འདི་ཁོང་ར་གི་ད་དངུལ་ཕོགས་ཀྱི་ཨིན་རུང་ར་ཨ་ཙི་ཅིག་ཧེ་མ་བ་མངམ་སྦེ་ཟད་འགྲོ་འགྱོ་ནི་མས། གཉིས་པ་འདི་དེ་བ་ཁག་ཆེ་ཤོས་འདི་ནཱ་འོང་མི་འདི་ཚུ་གིས་ང་བཅས་རྒྱལ་ཁབ་ཀྱི་དམིགས་ཡུལ་ང་བཅས་རྒྱལ་ཁབ་ཀྱི་ལམ་ལུགས་སྲོལ་ང་བཅས་རྒྱལ་ཁབ་ཀྱི་རང་བཞིན་གནས་སྟངས་ང་བཅས་རྒྱལ་ཁབ་ཀྱི་ག་ཅི་འབད་མི་འདི་ལུ་ཨ་ནི་ལུ་གནམ་མེད་ས་མེད་ངོས་ལེན་འབད་མི་ཨ་ནི་ལུ་ང་བཅས་ལུ་གུས་ཞབས་ཡོད་མི་ཨ་ནི་ལུ་རྒྱབ་སྐྱོར་ཡོད་མི་གི་མགྱོནམ་རྐྱངམ་ཅིག་ར་ང་བཅས་ནཱ་འོང་ནི་གི་ཨིན་ཟེར་ཞུ་ནི་ལགས། ད་རེས་ང་བཅས་ངོ་རྟགས་ཨིན་རུང་འདྲ་ལྟ་བཤལ་གྱི་འགྱུར་བ་དང་འཁྲིལཝ་ད་ལུ་ཏེ་མགྱོནམ་འདི་ཚུ་འོངམ་ད་ལུ་ཡང་ཁོང་ཨ་ཙི་ཅིག་འགྱུར་བ་སྦོམ་སྦེ་ར་འགྱོ་འོང་ཟེར་ཞུ་ནི་ལགས། ལགས་སོ་ལགས། ད་ཨ་ནི་ད་རུང་གཟའ་པ་སངས་ཀྱི་ཚེ་ར་ད་རུང་ཕྱི་མི་ནང་བཅུག་གི་ལམ་ལུགས་ནང་ལུ་བཅོས་ཐམ་གྱི་ལམ་ལུགས་ལགས་བི་ཟ་གི་ལམ་ལུགས་གསརཔ་ཅིག་ཡང་ཏེ་སྒོ་འབྱེད་འབད་ནི་སྦེ་འདུག། ཏེ་ལམ་ལུགས་དེ་ནང་ལུ་ཨ་ནི་ད་རེས་དང་ཕྱདཔ་ད་ལུ་སོ་སོ་ཅིག་ག་ཅི་ཡོད་ག་ཟེར་ལགས། ཡ་དེ་ཡང་མ་པ་ཨིན་ཐུགས་བདེན་ལགས། འགྱུར་བ་ཨ་ཙི་ཡོད་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་ལྟ་བཤལ་གྱི་ལམ་ཡིག་འདི་བི་ཟ་འདི་བཟོཝ་ད་ལུ་ང་བཅས་ཀྱིས་ཧེ་མ་ར་ང་བཅས་ར་གི་ནཱ་ང་བཅས་ར་འབྲུག་པའི་གི་ལྟ་བཤལ་གྱི་ཀམ་པ་ནི་འོང་པ་ལགས་ཊུར་ཨོ་པ་རེ་ཊར། ཁོང་ལུ་སྦེ་བརྒྱུད་དེ་སྦེ་འོང་དགོ་ལགས། ཁོང་ལུ་བརྒྱུད་དེ་སྦེ་འོང་ཞིནམ་ལས་སྦེ་ཏེ་ཡིག་ཆ་འདི་ཚུ་ག་ར་ཚང་ཞིནམ་ལས་སྦེ་ཨ་ནི་ང་བཅས་ལྟ་བཤལ་ཚོགས་སྡེ་ནང་ལྷོད་འོང་ལགས། དེ་ལས་ལྟ་བཤལ་ཚོགས་སྡེ་ནང་ལུ་ཁོང་གིས་ཏི་རུ་འདི་ཚུ་ནཱ་འཐུས་འདི་ཚུ་བཏབ་ཚར་ཞིནམ་ལས་སྦེ་ཏེ་དེ་ལས་ང་བཅས་ལྟ་བཤལ་ཚོགས་སྡེ་གིས་ལེགས་ཤོམ་སྦེ་ཞིབ་དཔྱད་འབད་ཞིནམ་ལས་སྦེ་འདི་ནང་ལུ་ཉོ་མི་འདི་ཚུ་ག་ནི་མིན་འདུག་བཏབ་མིན་འདུག་ག་ནི་མིན་འདུག་ཟེར་བ་ཅིན་དེ་ལས་ལམ་ཡིག་གི་དོན་ལུ་ག་ཅི་ལོ་བི་ཟ་གི་དོན་ལུ་ང་བཅས་ཀྱིས་ཡར་ཨི་མི་གི་རེ་ཤཱན་ནང་བཏང་འོང་ལགས། ང་བཅས་ཀྱིས་ཨི་མི་གི་རེ་ཤཱན་བཏང་ཞིནམ་ལས་སྦེ་དེ་ལས་ང་བཅས་ཀྱིས་བི་ཟ་ངོ་མ་འདི་ཡར་ལས་སྦེ་འབདཝ་ལགས། ད་ད་རེས་ཀྱི་གསརཔ་ནང་ལུ་ནངས་པ་གནངས་ཚེ་ང་བཅས་ཀྱིས་ཏ་རིག་23ལས་འབད་བའི་སྒང་ལས་འདི་ལམ་ལུགས་སོ་སོ་ཡར་འོང་ལགས། ད་ཁོང་གིས་ལྟ་བཤལ་གྱི་བི་ཟ་འདི་དགོ་པ་ཅིན་ནཱ་ལྟ་བཤལ་ཚོགས་སྡེ་ནང་བཏང་མི་དགོ་ལགས། ཕྲང་སྟེ་ར་ཁོང་ར་ཡར་ཨི་མི་གི་རེ་ཤཱན་ནང་བཏང་ནི་ལགས། ཏེ་ཡར་ལུ་བཏང་མི་སྒང་ལས་ང་བཅས་ར་ཡུན་བརྟན་གྱི་འཐུས་སླབ་མས། ཨེཆ་ཌི་ཨེཕ་དེ་ལས་བི་ཟ་ཕི་དེ་ལས་ཁོང་ར་གི་ལམ་ཡིག་འདི་དེ་ལས་ནཱ་འབྲུག་རྒྱལ་ཁབ་ནང་ལུ་ཁོང་གིས་དུས་ཡུན་ག་དེམ་ཅིག་གི་དོན་ལུ་འོང་ནི་ན་ཨ་ནེམ་ཅིག་སྦེ་དེ་ལས་ཁོང་ར་གི་པར་ཅིག་དགོ་ལགས། འབད་ཞིནམ་ལས་སྦེ་ཏེ་རུང་ཨི་མི་གི་རེ་ཤཱན་ནང་བཏང་མི་སྒང་ལས་དེ་ལས་རུང་ཁོང་གིས་ཏེ་ད་རུང་འདི་དང་འཁྲིལ་ཞིནམ་ལས་སྦེ་སྟབས་མ་བདེཝ་ག་ནི་མེད་པ་ཅིན་ཏེ་བི་ཟ་འདི་ཁོང་གིས་གནང་འོང་ལགས། དེ་ལས་འགྱུར་བ་ཅིག་ཨ་ནི་ལགས། ད་རུང་ཅིག་འདི་ཨ་ནི་མས་ལམ་གྱི་སྨོ་ལགས། སོ་སོ་འདི་ཧེ་མ་འབད་བ་ཅིན་ལྟ་བཤལ་པ་གིས་ཁོང་ར་གི་བི་ཟ་དགོ་པ་ཅིན་ཁོང་ར་གིས་སྦེ་ཕྲང་སྟེ་སྦེ་དེ་སྦེ་ལག་ལེན་འཐབ་ནི་མེད་ལགས། ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་གི་ང་བཅས་ར་གི་ཊུར་ཨོ་པ་རེ་ཊར་ཅིག་ཁར་འཁྲིལ་ཏེ་ར་འབད་དགོ་ལགས། ད་ང་བཅས་ཁ་ཐུག་ལས་ད་རེས་གསརཔ་ནང་ལུ་འབད་བ་ཅིན་ལྟ་བཤལ་པ་ཁོང་ར་གིས་ག་དེམ་ཅིག་སྦེ་ང་བཅས་ཀྱི་ནཱ་ཊུར་ཨོ་པ་རེ་ཊར་ཅིག་ཁར་མ་འཁྲིལ་བར་སྦེ་ཁོང་ར་ཕྲང་སྟེ་སྦེ་འབད་ནི་ཚུ་ལུ་དེ་གོ་སྐབས་ཡོད་ལགས། ཡོད་ཟེར། ཨ་ནི་འབདཝ་ད་ལུ་ད་འགྱུར་བ་འདི་སྦོམ་ར་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཕར་ལྟ་བཤལ་པ་གི་དོན་ལུ་ཡང་ཁོང་གི་དོན་ལུ་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཕུལ་དོ་ཞུ་ནི་ལགས། ལགས་སོ་ལགས། ད་ཨ་ནི་ལྟ་བཤལ་གྱི་ལམ་ལུགས་དང་སྒྲིག་གཞི་ད་རུང་གསརཔ་ཅིག་བཟོ་སྟེ་གིས་སྦེ་ད་ལྷན་རྒྱས་གཞུང་ཚོགས་ལུ་ཕུལ་ཏེ་ཡོད་ཟེར་ཨིན་མས། ད་དེ་ནང་ལུ་ཁག་ཆེ་བའི་གི་དོན་ཚན་ག་ཅི་བཟུམ་ཅིག་ར་ཡོད་ག་ལགས། མདོར་བསྡུས་ཅིག་སྦེ། ད་མ་པ་ཨ་ནི་ལམ་ལུགས་དང་སྒྲིག་གཞི་འདི་ལགས། Tourism Rules and Regulations ད་2022ཟེར། འདི་གི་ངོ་མ་འདི་ར་འདི་གི་ག་ཅི་གི་དོན་ལུ་སྨོ་ཟེར་བ་ཅིན་ང་བཅས་ཀྱི་ན་ཧིང་འདི་ཅིག་མས་ལགས། Tourism Levy Act of Bhutan ཟེར་2022ཟེར་ཨ་ནི་ཆ་འཇོག་གྲུབ་ཅི་པ་ལགས། ཏེ་ཨ་ནི་ཨེཀཊ་གི་ངོ་མ་འདི་ར་ཁོང་གི་གཞི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཡུན་བརྟན་གོང་འཕེལ་གྱི་འཐུས་འདི་ཨིན་ལགས། ཨེཆ་ཌི་ཨེཕ་གི། ཨ་ནི་འདི་ག་ལུ་བཀལ་ནི་ན་ག་དེམ་ཅིག་བཀལ་ནི་ན་ཨ་ནི་གི་འབད་དོ་བ་ལགས། ཨ་ནི་གི་ལམ་ཡིག་དང་ལམ་ལུགས་དང་སྒྲིག་གཞི་གི་ཨིན་ཟེར་ཞུ་ནི་ལགས། དེ་འབདཝ་འདི་རྐྱངམ་ཅིག་མེན་པར་ང་བཅས་ཀྱི་ད་རེས་ཀྱི་རུལས་ཨེནཌ་རེ་གུ་ལེ་ཤཱནསི་ནང་ལུ་ད་ལྟ་བཤལ་དང་འབྲེལ་བ་ཡོད་མི་གི་ལྟ་བཤལ་ལས་སྡེ་དང་འབྲེལ་བ་ཡོད་མི་གི་ག་ར་འདི་ནང་ལུ་མ་ཚངམ་ཚངམ་སྦེ་ར་ག་ར་ཚུད་དེ་ཡོད་ཞུ་ནི་ལགས། དཔེ་འབད་བ་ཅིན་ང་བཅས་ར་གི་ད་ལྟ་བཤལ་པ་འདི་ཚུ་ནཱ་འོངམ་ད་ལུ་ཁོང་གི་བི་ཟ་འདི་ཚུ་བཟོཝ་ད་ལུ་ག་ཏེ་ལས་སྦེ་བཟོ་ནི་ད་ཅི་ང་ཞུ་དོ་བཟུམ་སྦེ། ཨ་ནི་བཟུམ་སྦེ་ལྟ་བཤལ་པ་གི་ཁོང་གི་བྱ་བ་དང་སྤྱོད་ལམ་འདི་ཚུ་ག་དེ་སྦེ་གནས་དགོཔ་ཨིན་ན། ཨ་ནི་བཟུམ་སྦེ་ང་བཅས་ཀྱི་ལམ་སྟོན་པ་འདི་ཚུ་གི་བྱ་བ་དང་སྤྱོད་ལམ་འདི་ཚུ་ག་ཅི་འབད་དགོཔ་ཨིན་ན། ག་ཅི་འབད་ཆོགཔ་ཨིན་ན། ག་ཅི་འབད་མ་ཆོགཔ་ཨིན་ན། ཨ་ནི་བཟུམ་སྦེ་ང་བཅས་ར་གི་ཊུར་ཨོ་པ་རེ་ཊར་མས། ཨ་ནི་བཟུམ་སྦེ་ང་བཅས་ར་གི་ཧོ་ཊེལ་མས། ཨ་ནི་བཟུམ་སྦེ་ང་བཅས་ཀྱི་འདི་ནང་ལུ་འབྲེལ་བ་ཡོད་མི་གི་ག་ར་མ་པ་མ་ཚང་ཚངམ་སྦེ་ར་ཡོད་ལགས། ཏེ་འདི་དང་གཅིག་ཁར་ད་རུང་ད་རེས་ཀྱི་ཨ་ནི་རུལས་ཨེནཌ་རེ་གུ་ལེ་ཤཱནསི་ནང་ལུ་ཅིག་འགྱུར་བ་སྦོམ་ཅིག་ག་ཅི་ཡོད་སྨོ་ཟེར་བ་ཅིན་ང་བཅས་ཀྱི་ཨ་ནི་ལཱ་ཁོང་གི་ཨ་ནི་ལམ་འདི་ལམ་ལུགས་དང་འཁྲིལ་ཞིནམ་ལས་སྦེ་སྒྲིག་གཞི་དང་འཁྲིལ་ཞིནམ་སྦེ་མ་འབད་བ་ཅིན་ཁོང་ལུ་འདི་གིས་ང་བཅས་ཀྱིས་པེ་ནལ་ཊི་བཀལ་ནི་གི་ལགས། ཁོང་ལུ་པེ་ནལ་ཊི་བཀལ་ནི་གི་ཨ་ནི་འདི་ཚུ་སྦོམ་སྦེ་ར་ཡོད་ལགས། ཉེས་བྱ་འདི་ཚུ་བཀལ་ནི་གི། ཏེ་འདི་ཡང་ང་བཅས་ག་ཅི་སྦེ་འབད་དགོཔ་སྨོ་ཟེར་བ་ཅིན་ ད་རིས་ནཱ་ཁྱོད་ར་ནཱ་ཡང་བཙུགས་ཏེ་འདུག། ཐབས་ལམ་གསརཔ་བཙུགས་འབད་དེ་ལས་ལྟ་བཤལ་འདི་སྒྲིང་སྒྲིང་བཟོ་ནི་ཟེར། ངོ་མ་ར་ང་བཅས་ཀྱི་ད་ལྟོ་ནཱ་ལུ་ཧེ་མའི་ལམ་ལུགས་འདི་ཚུ་འདི་ཡོད། དེ་འབདཝ་ད་གནམ་མེད་ས་མེད་འདི་སྦོམ་སྦེ་ར་མིན་འདུག། ད་རིས་ཀྱི་ང་བཅས་ཀྱི་ཨ་ནི་ལམ་ལུགས་དང་སྒྲིག་གཞི་ནང་འབད་བ་ཅིན་ཏེ་ཉེས་ཁྲིམས་འདི་ཚུ་ཨ་ཙི་སྦོམ་སྦེ་ར་བཀལ་ཏེ་ཡོད། ཏེ་ཨ་ནི་ལག་ལེན་འདི་ཚུ་སྒྲིང་སྒྲིང་སྦེ་ར་འཐབ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལྟ་བཤལ་གྱི་ད་དམིགས་ཡུལ་དང་དེ་ལས་ང་བཅས་ཀྱི་དམིགས་དོན་འདི་ཚུ་ག་ར་སྦོམ་སྦེ་རྒྱ་ཆེཝ་སྦེ་ཡར་སོ་ཡི་པ་ལགས། ཨ་ནི་འབད་སྒང་ལས་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་འོང་རུང་ར་ཁོང་ར་ཨིན་རུང་ར་ཝའི་འབྲུག་རྒྱལ་ཁབ་ནང་འོང་མི་སྒང་ལས་འབད་བ་ཅིན་ད་རུང་ཁྲིམས་ལུགས་འདི་ཚུ་སྒྲིང་སྒྲིང་སྦེ་འདུག་མས་ཟེར། ང་བཅས་ཀྱིས་ང་བཅས་ར་ལས་ང་བཅས་ཀྱི་ལཱ་དང་བྱ་བ་དང་སྤྱོད་ལམ་ལས་འགོ་བཙུགས་ཏེ་ཙམ་ཅིག་མ་ཚད་པར་ཁོང་ར་རུང་ནཱ་ཞབས་ཏོག་ཕུལ་མི་འདི་ཚུ་གིས་ཁོང་གིས་འབད་ཆོགཔ་དང་འབད་མ་ཆོགཔ་ག་ཅི་འབད་དགོཔ་ཨིན་ན་ག་ར་སྒྲིང་སྒྲིང་སྦེ་ར་འདུག། མ་འབད་བ་ཅིན་རུང་ཁྲིམས་འདི་ཚུ་སྦེ་དེ་སྦེ་བཀལ་ནི་ཟེར་སྒང་ལས་ཏེ་ཡོངས་གྲགས་འགྱོ་ནི་མས་པ་ལགས། ཝའི་འབྲུག་རྒྱལ་ཁབ་ནང་འབད་བ་ཅིན་ཁྲིམས་འདི་གནམ་མེད་ས་མེད་སྒྲིང་སྒྲིང་སྦེ་འདུག་མས་ཟེར་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་མིང་གཏམ་འདི་ཡང་སྦོམ་འགྱོ་སྒང་ལས་ཏེ་གོ་ལེ་གོ་ལེ་སྦེ་ང་བཅས་ར་གི་རྒྱལ་ཁབ་ཀྱི་ང་བཅས་ཀྱི་ད་ཅི་ཞུ་དོ་བཟུམ་སྦེ་འགྱུར་བ་གི་དམིགས་ཡུལ་འདི་ཚུ་ཏེ་སྒྲུབ་ནི་གི་གནམ་མེད་ས་མེད་འདི་ནང་ལུ་ཁེ་ཕན་ཡོད་ཞུ་ནི་ལགས། ལགས་ལགས། ད་ཨ་ནི་ལྟ་བཤལཔ་ཚུ་གི་དོན་ལུ་ས་མཚམས་འདི་ཚུ་གཟའ་སྤེནམ་གི་ཚེ་ལས་སྒོ་ཕྱེཝ་མས་ལགས། ཏེ་ད་ལྟོ་ལམ་ལུགས་དང་སྒྲིག་གཞི་འདི་ཡང་ལྷན་རྒྱས་གཞུང་ཚོགས་ནང་གསུང་གྲོས་གནང་མི་ག་ཨིན་མས། ད་ཨ་ནི་ལམ་ལུགས་དང་སྒྲིག་གཞི་འདི་ནམ་ཆ་འཇོག་གནང་ནི་བཟུམ་ཅིག་འདུག་ག་ལགས། ཏེ་མ་པ་ཨིན་ནི་འདི་ང་བཅས་ཀྱིས་ཡར་ལྷན་རྒྱས་གཞུང་ཚོགས་ནང་མ་ཕུལ་ཧེ་མ་ལས་ང་བཅས་ཀྱི་ལྟ་བཤལ་ཚོགས་སྡེ་གི་ཚོགས་སྡེ་ཡོད་པ་ལགས། ལགས། ད་ཨ་ནི་ཚོགས་སྡེ་ནང་ལས་འདི་ཆ་འཇོག་གྲུབ་ཚར་ཡི་ལགས། གྲུབ་ཚར་ཞིནམ་ལས་ཡར་ཕུལ་ཕུལ། ཨ་ནི་འབདཝ་ད་ལུ་ད་ཡར་དང་ཞག་ལྷན་རྒྱས་གཞུང་ཚོགས་ཡང་ཚོགས་ཡི་ཟེར་སླབ་དེ་ལགས། ཚོགས་ཞིནམ་ལས་ད་ཡུདཔ་ཅིག་ཡར་ལས་ཨ་ནི་གི་བདུན་ཕྲག་ནང་ར་ཨ་ནི་ལགས། མར་འགོ་མ་ཚུགས་པའི་ཧེ་མ་ལས་ར་འདི་ལགས། ཆ་འཇོག་གྲུབ་ནི་འོང་ཟེར་ང་བཅས་ཁ་ཐུག་ལས་དེ་སྦེ་ར་རེ་བ་བསྐྱེད་དེ་ཡོད་ལགས། ལགས་ལགས། ད་དྲི་བ་མཇུག་ཅིག་ལགས། ད་གཟའ་སྤེནམ་གི་ཚེ་ད་ས་མཚམས་འདི་ཚུ་སྒོ་ཕྱེ་སྦེ་འབད་ཡོད་ག་ལགས། ད་ཨ་ནི་གཟའ་སྤེནམ་གི་ཚེ་རྒྱལ་ཁབ་ནང་ལུ་ལྟ་བཤལཔ་འབད་བ་ཅིན་ག་དེམ་ཅིག་འོང་ནི་གི་རྩིས་ཡོད་ག་ལགས། ཨ་ནི་ཅིག་མཁྱེན་པ་ཅིན། ལགས། ད་ད་ལྟོ་གི་ང་བཅས་ཐོ་དང་འཁྲིལཝ་ད་ལུ་མ་པ་འདི་འགྱུར་བ་འགྱོ་འོང་ལགས། ད་ལྟོ་གི་ཐོ་འབད་བ་ཅིན་གཟའ་སྤེནམ་གི་ཚེ་ཡུདཔ་ཅིག་ང་བཅས་ཀྱི་བསྡོམས་ཀྱིས་ང་བཅས་ར་གི་ད་མར་ལས་འདི་ང་བཅས་མི་ཤེས་པས་ལགས། མར་ལས་འདི་ང་བཅས་ཀྱིས་ག་དེམ་ཅིག་ཨིན་ན་མི་ཤེས་པས། མར་ལས་ཚུ་ད་ང་བཅས་ཀྱིས་མར་ལས་འཛུལ་སྒོ་ད་ལྟོ་བཞི་ཡོད་པ་ལགས། བསམ་གྲུབ་ལྗོངས་མཁར་དགེ་ལེགས་ཕུག་བསམ་རྩེ་དང་ཕུན་ཚོགས་གླིང་སྦེ། ད་ཨ་ནི་ནང་ལས་ག་དེམ་ཅིག་འོང་ང་བཅས་ཀྱིས་མི་ཤེས་པས། དེ་འབདཝ་ད་སྤ་རོ་ལས་འོང་མི་འདི་ང་བཅས་ཀྱིས་ཤེས་ལགས། སྤ་རོ་ལས་འོང་མི་འདི་ད་ལྟོ་ཚུན་ཚོད་འབད་བ་ཅིན་ཡུདཔ་ཅིག་བསྡོམས་ཀྱིས་ཕྱི་རྒྱལ་ཁབ་ཀྱི་མི་ལགས། ད་ལགས། བསྡོམས་ཀྱིས་ཡུདཔ་ཅིག་93དེ་ཅིག་འདུག། ལགས། དེ་ལས་ད་ཨ་ནི་གི་གྲས་ཁ་ལས་ང་བཅས་ར་ལྟ་བཤལ་པ་འབད་བ་ཅིན་ཡུདཔ་ཅིག་25 30དེ་ཅིག་འདུག་ཞུ་ནི་ལགས། ལགས། ལགས། སྦེ་སྦེ། ད་ཨ་ནི་གི་ཉིནམ་འདི་ནང་ལུ་ང་བཅས་ཀྱི་གནམ་གྲུ་ཡང་ཚར་བཞི་འོང་མས་ལགས། འདི་ནང་ལུ་ལགས། ཉིནམ་གཅིག་ནང་ལུ། ཏེ་དེ་ལས་འདི་ནང་ལུ་ང་བཅས་ལས་རིམ་སྦོམ་ཡོད་ལགས། ད་ཨ་ནི་འབདཝ་ད་ལུ་ཏ་རིག་23ལུ་ང་བཅས་ཀྱིས་ཕར་སྤ་རོ་གནམ་གྲུ་ཐང་ནང་སྦེ་ང་བཅས་ཀྱིས་གནམ་མེད་ས་མེད་བཅའ་སྒྲིག་འདི་ཚུ་རྐྱབ་དོ་ལགས། རྐྱབ་ཞིནམ་ལས་སྦེ་དེ་ལས་ཨ་ནི་གནམ་གྲུ་བཞི་འོངམ་ད་ལུ་ང་བཅས་དྲོ་པ་ཆུ་ཚོད་10 དང་པ་འདི་ཆུ་ཚོད་10ལུ་འོང་མས། ཏེ་མཇུག་གི་འདི་བཞི་པ་འདི་ཆུ་ཚོད་3སྐོར་ཅིག་འོང་མས་ལགས། ད་ཨ་ནི་གནམ་གྲུ་རེ་རེ་འོངམ་ད་ལུ་ང་བཅས་མགྱོནམ་ག་ར་ལུ་ང་བཅས་ར་གི་ད་ཕྱི་རྒྱལ་ཁབ་ཀྱི་མགྱོནམ་ཟེར་མི་ང་བཅས་ར་གི་འབྲུག་པའི་མི་ཨ་ནི་གནམ་གྲུ་ནང་འོང་རེ་འོང་ཟེར་ང་བཅས་ཀྱིས་བསུ་བ་འབད་ཞིནམ་ལས་སྦེ་ཏེ་ང་བཅས་ཀྱིས་ཕར་གནམ་གྲུ་ཐང་ནང་སྦེ་ལས་རིམ་དང་བཅས་པའི་རྒྱས་ཤིང་རྒྱས་པ་ར་ཏེ་བསུ་བ་དང་ཝེལ་ཀམ་འདི་ཚུ་སྦོམ་སྦེ་ར་དེ་སྦེ་ལས་རིམ་བརྩམས་ཏེ་ཡོད། དེ་དང་གཅིག་ཁར་སྦེ་ང་བཅས་མར་ས་མཚམས་ཀྱི། ས་མཚམས་ཀྱི་འཛུལ་སྒོ་བཞི་ནང་ལུ་ཡང་ལས་རིམ་དེ་སྦེ་ར་བརྩམས་ཏེ་ཡོད་ཞུ་ནི་ལགས། ཏ་རིག་23ལུ་འདི་ཏེ་ང་བཅས་ཀྱིས་འདི་ད་ལོ་གཉིས་དང་ཕྱེད་ཀྱི་ཤུལ་ལས་དེ་སྦེ་སྒོ་ཕྱེ་སྒང་ལས་ང་བཅས་ཁ་ཐུག་ལས་འདི་ད་ལེགས་ཤོམ་སྦེ་ར་སྨོན་ལམ་འདི་ཚུ་རྒྱ་ཆེན་པོ་སྦེ་ར་བཏབ་སྟེ་སྦེ་ར་ཏེ་རུང་མགྱོནམ་འོང་མི་འདི་ཚུ་ལུ་ང་བཅས་ཁ་ཐུག་ལས་ངོས་ལེན་འདི་ཚུ་ལེགས་ཤོམ་སྦེ་ར་འབད་ནི་གི་ད་ལྟོ་ལས་རིམ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་རིས་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ་ལགས། ད་ནཱ་ལས་མར་གནས་ཚུལ་གཞན་མི་འདི་ཚུ་འཕྲོ་མཐུད་དེ་སྦེ་ཕུལ་གེ་ལགས། རྒྱལ་ཁབ་ནང་ལུ་སྐྱེས་ལོ་5ལས་11གི་བར་ན་འབད་མི་ཨ་ལུ་ཚུ་གི་དོན་ལས་ནད་གཞི་ཀོ་བིཌ་ཀྱི་ཁབ་ཐེངས་གསུམ་པ་འདི་ནངས་པ་ལས་བཙུགས་ནི་ཨིན་མས། ཏེ་ལས་རིམ་འདི་གི་སྐབས་ལུ་ཨ་ལུ་803,600དེ་ཅིག་ལུ་སྨན་ཁབ་རྐྱབ་ཚུགས་པའི་རེ་བ་འདུག། གསོ་བའི་ལྷན་ཁག་ནང་ལས་འགོ་དཔོན་ཅིག་གིས་སླབ་མི་ནང་ཕའི་ཛར་གྱི་ཨ་ལུའི་སྨན་ཁབ་ཁ་སྐོང་ཚུ་ཡང་སློབ་གྲྭ་དང་ཉེ་འདབས་ཀྱི་གསོ་བའི་ལྟེ་བ་ཚུ་ནང་ལས་སྦེ་རྐྱབ་འོང་ཟེར་བཤད་ཅི། ཏེ་སྐྱེས་ལོ་5ལས་11གི་བར་ན་འབད་མི་ཨ་ལུ་ཚུ་ལུ་ཁབ་ཐེངས་གཉིས་པ་འདི་དུས་ཅི་སྤྱི་ཟླ་བཞི་པའི་ནང་ལུ་རྐྱབ་སྟེ་ཡོདཔ་ཨིན། ལྟ་བཤལ་ལུ་བརྟེན་ཏེ་སྡོད་མི་ལས་སྡེ་འདི་ཚུ་གཟའ་སྤེནམ་གི་ཚེ་རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་སྒོ་ཕྱེ་ནི་ལུ་སྒུག་སྟེ་ར་ཡོདཔ་ཨིན་མས། ཏེ་ལྟ་བཤལཔ་ཚུ་གི་དོན་ལས་ལས་རིམ་རྣམ་པ་སྣ་ཚོགས་སྦེ་ཡོད་པའི་གི་གྲས་ལས་ཀྲོང་གསར་རྫོང་ཁག་གིས་ཤུལ་མ་གི་ཟླཝ་ནང་ལུ་རྒྱལ་སྤྱིའི་རྐང་འཁོར་བཏང་ནི་གི་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིན་མས། ཏེ་ཀི་ལོ་མི་ཊར་100འབད་མི་རྐང་འཁོར་བཏང་ནི་གི་ལས་རིམ་འདི་གིས་མི་ཚུ་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་ནི་དང་ས་གནས་ཀྱི་དཔལ་འབྱོར་གོང་འཕེལ་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཁོང་ཆ་ཁྱབ་ད་རེས་འགྲན་བསྡུར་འབདཝ་མེན་པར་ཤུལ་མའི་ཟླཝ་ནང་འགོ་འདྲེན་འཐབ་ནི་ཨིན་མི་ལས་རིམ་གྱི་དོན་ལུ་གཟུགས་ཀྱི་སྟོབས་ཤུགས་ག་དེ་སྦེ་འདུག་ག་བལྟཝ་ཨིན་མས། ཁོང་གི་གྲལ་ཁར་ལ་ལུ་ཅིག་རྫོང་ཁག་གི་འགོ་དཔོན་དང་ལ་ལུ་ཚོང་པ་དང་ན་གཞོན་ཚུ་ཡོདཔ་ཨིན་མས། ཁོང་ག་ར་གིས་ཤུལ་མའི་ཟླཝ་གི་སྤྱི་ཚེས་2ལུ་འགོ་འདྲེན་འཐབ་ནི་ཨིན་མི་རྐང་འཁོར་བཏང་ནི་གི་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། ཁོང་ལ་ལུ་གིས་སྦྱང་བ་འབད་དེ་ཟླཝ་དག་པ་ཅིག་སོང་ནུག། ཏེ་ཀི་ལོ་མི་ཊར་100འབད་མི་འགྲན་བསྡུར་གྱི་སྐབས་ཁོང་ཆ་ཁྱབ་ཀྱིས་ཤར་དང་ནུབ་ཀྱི་གཞུང་ལམ་དང་ཀྲོང་གསར་ལས་འགོ་བཙུགས་གསེར་ཕུག་ལྕགས་ཟམ་ཚུན་ཚོད་འགྱོ་དགོ་ནི་ཨིན་མས། དང་པ་ང་བཅས་བཅའ་མར་གཏོགས་མི་གནམ་མེད་ས་མེད་རྩ་ལངས་ཏེ་ཡོད། དེ་དང་གཅིག་ཁར་ལུ་ང་བཅས་ནཱ་ཚོང་འབྲེལ་གྱི་ལཱ་འབད་མི་སྨོ་ལགས། དཔྱེ་འབད་བ་ཅིན་ཧོ་ཊེལ་དང་དེ་ལས་ཟ་ཁང་ཆུང་ཀུ་ཚུ་དེ་ལས་ཚོང་པ་འདི་ཚུ་ག་ར་རྩ་ལངས་ཏེ་ཡོད་ལགས། དེ་དང་གཅིག་ཁར་ང་བཅས་ཀྱི་རྐང་འཁོར་འགྱོ་ས་གི་ལམ་འདི་ག་ར་ང་བཅས་རྒྱལ་རབས་དང་ལྡན་པའི་གི་ས་གོ་ཅིག་འབད་ཞིནམ་ལས་ང་བཅས་འདི་ནང་ལུ་བཅའ་མར་གཏོགསཔ་ལུ་མི་སེར་ནང་ལུ་གོ་སྐབས་བཟང་པོ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཁྱིམ་ནང་སྡོད་སྡོདཔ་འདི་ནང་ལུས་སྦྱོང་རེ་འབད་ཨ་ནི་འབདཝ་ད་ང་བཅས་ར་གཟུགས་ཁམས་ཚུ་ཡང་སྒྲིང་སྒྲིང་སྦེ་བཞག་ཚུགས། ཕིཊ་སྦེ་སྡོད་ཚུགས་པས་ཞུ་ནི་ལགས། ང་ཀྲོང་གསར་རྫོང་ཁག་ནང་ལུ་ཨ་ནི་བཟུམ་འགོ་དང་པ་འབད་ནི་འདི་གིས་ད་ང་བཅས་ར་ཤུལ་ལས་ད་ད་ལྟོ་བཅའ་མར་གཏོགས་ཤུལ་ལས་ད་ང་བཅས་ར་བུ་གཞི་ཚུ་བཅའ་མར་གཏོགས་པའི་སྒང་ལུ་ང་བཅས་ར་འགོ་དང་པ་བཅའ་མར་གཏོགས་མི་ང་བཅས་ཨིན་ཟེར་དཔའ་ཉམས་ཀྱི་ཐོག་ལས་སླབ་ཚུགས་ནི་མས་ལགས། ད་དེ་འབད་ནི་འདི་གིས་ད་ང་བཅས་ང་དང་ངེའི་ཆ་རོགས་ཚུ་བཅའ་མར་མ་གཏོགས་བཏུབ་སྦེ་ར་འབད་དེ་ཞུ་ནི་ལགས། འགྲན་བསྡུར་འདི་གི་དོན་ལུ་རྒྱལ་ཕྱི་ནང་ལས་རྐང་འཁོར་བཏང་མི་ཚུ་གིས་དང་འདོད་བསྐྱེད་དེ་ཡོདཔ་ད་ད་ལྟོ་ཚུན་ཚོད་ཕྱིའི་མི་བཞི་དེ་ཅིག་གིས་ཐོ་བཀོད་འབད་ནུག། ཏེ་འགྲན་བསྡུར་གྱི་དོན་ལུ་ཐོ་བཀོད་འབད་ནི་འདི་སྤྱི་ཟླ་འདི་གི་སྤྱི་ཚེས་26གི་ཚེ་མཇུག་བསྡུཝ་ཨིན་མས། ཐིམ་ཕུག་ལུ་སྡོད་མི་དེ་ལས་ང་བཅས་ནཱ་སྤ་རོ་ཏེ་ནཱ་དབང་འདུས་ཕོ་བྲང་དེ་ལས་བུམ་ཐང་འབྲུག་རྒྱལ་ཁབ་ས་གོ་མང་ཤོས་ནང་ལུ་རྐང་འཁོར་ལུ་སྤྲོ་བ་ཡོད་མི་འདི་ཚུ་ག་ར་བཅའ་མར་གཏོགས་ནི་གི་གནམ་མེད་ས་མེད་སྤྲོ་ལངས་ཏེ་འདུག་ཟེར་དེ་སྦེ་ང་བཅས་ཀྱིས་གོ་ཡི། ལས་རིམ་འགོ་མ་བཙུགས་པའི་ཧེ་མ་སྤྱི་ཚེས་1གི་ཚེ་རྫོང་ཁག་གིས་The Black Mountain Festival ཟེར་མི་དུས་སྟོན་འདི་འགོ་འདྲེན་འཐབ་ནི་ཨིན་མས། ཏེ་དུས་སྟོན་འདི་ཁར་ལུ་འབྲུག་པའི་བཞེས་སྒོ་དང་ལག་བཟོ་ལས་འགོ་བཙུགས་རྫོང་ཁག་འདི་ནང་ཉམས་འགྱོ་སྟེ་ཡོད་མི་མོན་པའི་སྲོལ་ཚུ་གི་སྐོར་ལས་འགྲེམས་སྟོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་པ་སངས་གི་གནས་ཚུལ་འདི་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་གཤགས་མི་གི་སྤུར་སྦྱང་འདི་ནངས་པ་གནང་ནི་སྦེ་ཡོད་མི་དང་བསྟུན་རྒྱལ་ཁབ་ཁག་གི་དབུ་ཁྲིདཔ་ཚུ་ལོན་ཌོན་ལུ་ཕེབས་གནང་པའི་བསྒང་ར་འདུག། ཏེ་བི་བི་སི་གི་སྙན་ཞུ་དང་འཁྲིལཝ་ད་ལུ་མི་དབང་རྒྱལམོ་གི་སྤུར་སྦྱང་གནང་ས་ལུ་རྒྱལ་ཁབ་ཀྱི་དབུ་ཁྲིདཔ་དང་རྒྱལ་སྤྱིའི་དཔོན་ཁག་500དེ་ཅིག་ཕེབས་ཏེ་ཡོདཔ་ཨིན་མས། ཡུ་ཨེསི་གི་སྲིད་འཛིན་ཇོ་བའི་ཌེན་དང་ཁོ་གི་ཨམ་སྲུ་ཇིལ་བའི་ཌེན་འདི་ལོན་ཌོན་ལུ་ཁ་ཙ་ཕྱི་རུ་ཕེབས་ནུག། ཡུ་ཀེ་གི་མི་དབང་རྒྱལཔོ་དང་རྒྱལ་བཙུན་མཆོག་གིས་བ་ཀིང་ཧམ་ཕོ་བྲང་ནང་ལུ་སྦེ་རྒྱལ་ཁབ་ཀྱི་དབུ་ཁྲིདཔ་དང་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་ཕྱད་གནང་ནི་ཨིན་པས། མི་དབང་རྒྱལམོ་གི་སྐུ་ཕུང་འདི་ཝེསཊ་མིན་སི་ཊར་ཚོགས་ཁང་ནང་བཞག་སྟེ་ཉིནམ་བཞི་འགྱོ་དོ་ཡོདཔ་ད་བྷྲི་ཊེན་གྱི་མི་སེར་སྟོང་ཕྲག་ལས་བཅད་དེ་མི་དབང་རྒྱལམོ་མཆོག་ལུ་མྱ་ངན་གྱི་གུས་འདུད་དང་སྨོན་ལམ་ཚུ་ཕུལ་བར་འོང་དོ་ཡོདཔ་ཨིན་པས། གཞུང་གིས་མི་དབང་རྒྱལམོ་གི་སྤུར་སྦྱང་འདི་ཡུ་ཀེ་གི་གླིང་ག་དང་གློག་བརྙན་ཁང་ཚུ་ནང་ལས་ཕར་སྟོན་ནི་སྦེ་གསལ་བསྒྲགས་འབད་དེ་འདུག། ཡུ་ནའི་ཊེཌ་ཀིང་ཌམ་གྱི་ཁྲི་ཐོག་ཁར་ཡུན་རིངམོ་སྦེ་བཞུགས་ཡོད་མི་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་སྤྱི་ཟླ་འདི་གི་སྤྱི་ཚེས་8ལུ་དགོངས་པ་རྫོགས་ཡོདཔ་ཨིན་པས། མི་དབང་རྒྱལམོ་མཆོག་དགུང་ལོ་96བཞེས་ནུག། པདྨ་གསལ་སྒྲོན་གྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་ཞུ་ཡི། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་སྒོ་ཕྱེ་བ་ལུ་ཉིནམ་ལྔ་ལས་བརྒལ་མེདཔ་ལས་ལྷོ་ཕྱོགས་ཁ་ཐུག་ལུ་སྡོད་མི་ཚུ་གིས་བསམ་འཆར་འདྲ་མིན་སྣ་ཚོགས་སྦེ་བཤདཔ་ཨིན་མས། རྒྱལ་ཁབ་ནང་ལོ་5ལས་11གི་བར་ན་འབད་མི་ཨ་ལོ་ཚུ་གི་དོན་ལུ་ནད་གཞི་ཀོ་བིཌ་ཀྱི་ཁབ་ཐེངས་གསུམ་པ་དེ་ནངས་པ་ལས་བཙུགས་ནི་ཨིན་མས། རྒྱལ་ཁབ་ཀྱི་དབུ་ཁྲིདཔ་ཚུ་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་བྱོན་པའི་བསྒང་ར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་འདི་དེམ་ཅིག་སྦེ་ཕུལ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་མདའ་གཞུ་གི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་དགུ་པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རའི་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱོད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་དགུ་པའི་སྤྱི་ཚེས་24གི་ཉིན་མ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834 དང་17682423གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་27་གྱི་དྲོ་པ་ཆུ་ཚོད་ཕྱེད་དང་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19་ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11་གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་སྟོང་ཚད་ཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེ་ཕི་རི་ཀན་སུའིན་ཕི་བར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་ཟ་ནི་ལས་འཛེམ་གནང་ཟེར་ཨིན་མས། ཨེ་ཕི་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་སྦེ་ཕབ་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་བྱུང་ནིའི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུས་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་སྟོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་ཟུན་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་7་གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555་དང་1244་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001་ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10་པའི་སྤྱི་ཚེས་11་དང་18་ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་དེ་དུ་བཱའི་ལས་དྲོ་པ་ཆུ་ཚོད་9་དང་སྐར་མ་30་ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4་ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཐད་ཀར་ཨང་1300་དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt་གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ལགས་ང་ཨ་ལའོ་ཨ་ལའོ་ང་རྐང་ཚི་ལ་སི་ནང་འགོ་ཐོག་ནང་འབད་ར་མ་ཚུགས་པས་ང་ཨ་ལའོ། ང་ཤི་ནི་མས་ང་ཨ་ལ་ལ། ཨེ་ག་ཅི་སྦེ། ཨ་ལའོ། ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ཟ་ཟ་བའི་འདི་ང་རྐང་ཚི་ལ་སི་ནང་འགོ་ཐོག་ནང་ང་འབད་མ་ཚུགས་ན་རེ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་དེ་བླུགས་གི་ཟ་ཟ་བའི་ཨ་ནི་གིས་ང་ནཱ་འབད་མ་ཚུགས། འདི་ཟེར་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་དེ་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ནཱ། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་ཀོ་ཕོ་ཀོ་གི་བཟོ་བཞིན་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་སི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའི་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་ར་ནང་མ་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཡང་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར་མིག་ཏོ་ཐོན་ས་ས་ཟ་ཤིག་ང་འབག་ཐོན་འོང་། ཝའི་དྲག་དྲག་མ་ནི་བུ་འདི་ཝའི་ཝའི། ཛམ་བྷ་ལ་ཅིས་འདི་WHO་དང་FAO་དེ་ལས་ISO་གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་འཛམ་གླིང་རྒྱལ་ཁབ་ནང་ལུ་ད་ནད་ཡམས་ཏེ་ཀོ་བིཌ་19་འདི་ཐོན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་དེ་འབད་ཞུ་རུང་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ད་རིས་ཏེ་ཐོ་སྦོམ་སྦེ་ར་ཕོག་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་ད་རིས་ལས་རིམ་བཟོ་ནི་ཨིན་མི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་སྤུ་ན་ཁ་རྫོང་ཁག་ནང་ལུ་སྦེ་ཁོང་གི་ཁ་ཐུག་ལས་ད་འབྲུག་བཏང་མི་སྡེ་ཚན་འདི་ཚུ་གི་ཁ་ཐུག་ལས་སྦེ་གཞན་དེ་བཞིན་གྱི་འབད་བ་ཅིན་ང་བཅས་ར་ཕྱིའི་ལྟ་བཤལ་པ་འདི་ཚུ་ནཱ་འོང་། དེ་ལས་འབྲུག་འདི་ཚུ་བཏང་སྟེ་གིས་སྦེ་ཁོང་གིས་ཏེ་འབབ་ཁུངས་འདི་ཚུ་ཡང་བཟོ་སྟེ་གིས་སྦེ་ཏེ་དེ་སྦེ་འབདཝ་ཨིན་མས་ཟེར་ཞུ་ནི། ཏེ་ད་རིས་ནད་ཡམས་འདི་ཐོན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ལྟ་བཤལ་པ་འདི་ཚུ་འོང་མ་ཚུགས་པའི་སྒང་ལས་ཁོང་ལུ་ག་དེ་སྦེ་ར་འདི་ནང་ལུ་ཐོ་ཕོག་སྟེ་གིས་ཡོདཔ་ཨིན་ན་འབབ་ཁུངས་ལུ་འབད་དེ་འབད་ཞུ་རུང་ག་དེ་སྦེ་ཐོ་ཕོག་སྟེ་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ནང་འཁོད་ཀྱི་ཏེ་ལྟ་བཤལ་པ་འདི་ཚུ་ད་རིས་ག་དེ་སྦེ་ར་འོང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་འབད་དེ་གིས་སྦེ་ཏེ་འབྲུག་བཏང་སྟེ་གིས་སྦེ་ཏེ་ད་རིས་ང་བཅས་ཀྱིས་མར་སྤུ་ན་ཁ་རྫོང་ཁག་ཚུན་ཚོད་ར་འགྱོ་སྟེ་གིས་སྦེ་ཏེ་ལས་རིམ་འདི་ཚུ་ང་བཅས་ནཱ་ལས་ཕར་ཕུལ་འོང་ཟེར་ཞུ་ནི། ད་ང་བཅས་ཀྱིས་ནཱ་ལས་མར་ཏེ་འབྲུག་བཏང་ནི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་རིས་གཙོ་བོ་ར་ནད་ཡམས་ཀོ་བིཌ་19་ལས་བརྟེན་ཏེ་གིས་སྦེ་ཕྱིའི་ལྟ་བཤལ་པ་འདི་ཚུ་ནཱ་འོང་མ་ཚུགསཔ་འབདཝ་ད་ལུ་ཏེ་སྤྱིར་བཏང་ཁོང་འབྲུག་བཏང་མི་འདི་ཚུ་གི་དོན་ལས་ག་དེ་སྦེ་ར་ཏེ་འོང་འབབ་ཀྱི་ཐད་ལུ་འབད་རུང་ཏེ་ང་བཅས་ར་གི་ལཱ་གཡོག་གི་ཐད་ཁར་ལས་འབད་རུང་ག་དེ་སྦེ་ཏེ་འདི་ནང་ལུ་ཐོ་ཕོག་སྟེ་ཡོདཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་གི་བཟུམ་ཅིག་འབད་བ་ཅིན་ཏེ་འགོ་དང་པ་ཁག་ཆེ་ཤོས་འདི་ང་བཅས་ར་ཏེ་ཉེན་སྲུང་དང་ལྡན་པའི་འགྱོ་དགོ་པ་ལས་བརྟེན་ཏེ་གིས་སྦེ་ཏེ་འབྲུག་བཏང་མི་མཁས་མཆོག་དང་གཅིག་ཁར་ལུ་ང་གིས་ནཱ་ལས་མར་ཏེ་དྲི་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནཱ་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་སྨོ་ཤིག་ལགས། ད་ནཱ་བུ་གི་ཁ་ཐུག་ལས་ད་འདི་བཟུམ་ཅིག་སྦེ་ང་བཅས་ར་གཙོ་བོ་ཉེན་སྲུང་དང་ལྡན་པའི་འགྱོ་ནི་གི་གནམ་མེད་ས་མེད་ཁག་ཆེ། ད་འདི་འབདཝ་ད་ལུ་དང་པ་དང་པ་ནཱ་གི་ཁ་ཐུག་ལས་སྦྱོང་བརྡར་ཅིག་ད་འབྲུག་བཏང་ནི་གི་ནང་ལུ་ད་ག་དེ་སྦེ་འབད་ཡི་ག་དང་པ་ར་ཨ་ནི་ཅིག་གསུང་གནང་མས་ལགས། ཅིག་ཧེ་མ་ར་ཨ་ནི་འབདཝ་ད་ལྷབ་ད་འདི་ང་བཅས་ཧེ་མ་ཨ་ནི་ཀ་ཡག་ཟེར་ཡོད་པ་ལགས། མི་གཅིག་གིས་བཏང་མི་ལགས། ཨ་ནི་འདི་སྦེ་ཨ་ཙི་སྦྱང་བ་འབད་དོ་ལགས། ང་བཅས་ལོ་གསུམ་དེ་ཅིག་འབད་དགོ་ལགས། ལོ་གསུམ་འབད་འབད་ནཱ་ཆུ་ནང་ཡར་མར་འགྱོ། ལོ་གསུམ་འབད་དེ་ཆུ་གི་ལམ་འདི་ག་དེ་སྦེ་འགྱོ་དགོཔ་ཨིན་ན་ཆུ་ག་དེ་སྦེ་འགྱོ་ཐབས་འགྱོཝ་ཨིན་ན་ག་ར་ཤེས་པ་ལགས། དེ་ལས་ལོ་གསུམ་གྱི་རྒྱབ་ལས་ཨ་ནི་འབདཝ་ད་ལགས་ང་བཅས་དེ་ལས་འབྲུག་ནང་འཛུལ། ཏེ་ང་བཅས་གཅིག་ཁར་ཁྱོད་ཨ་ནི་ཡང་སློབ་དཔོན་ཅིག་སྡོད་འོང་ལགས། ཏེ་སློབ་དཔོན་གྱིས་ག་དེ་སྦེ་འདུག་མས་ག་ད་ཚར་གཅིག་བལྟ་འོང་པ་ལགས། ཁོ་ག་ནི་ཡང་མི་སླབ་ལགས། ཏེ་ང་བཅས་འཛོལ་བ་ཡོད་མི་འདི་ཚུ་ཨ་ནི་སྦེ་འདུག། ཆུ་ག་དེ་སྦེ་འབག་དོ། ད་ཆུ་གསརཔ་འབད་བ་ཅིན་ལྷབ་ཁོ་ཨ་ནི་སྦྱང་བ་འགྱོ་ནི་མས་ག་མི་འགྱོ་ག་ཨ་ནི་ག་ར་ཨ་ནི་སྦེ་ཡོད་པ་ལགས། ཏེ་ཤུལ་མ་ལས་སྦེ་རང་སྦྱང་བ་ཅིག་ཨ་ནི་འབདཝ་ད་ཏེ་ང་བཅས་ཆུ་ཨ་ནི་སྦེ་སྦོམ་འགྱོ་རུང་ལགས། ཧེ་མ་འབདཝ་ད་ཏེ་ང་བཅས་འབྲུག་ནང་མི་གཅིག་སྦེ་འགྱོ་ཡི་ལགས། དེ་ལས་ཤུལ་མ་ལས་ད་རུང་མི་གཉིས་སྦེ་ཨ་ནི་ལམ་སྟོན་གཉིས་སྦེ་འགྱོ་ཨ་ནི་འགྱོ་ནི་འགོ་བཙུགས་ཡི་པ་ལགས། འགོ་བཙུགས་སྦེ་ཨ་ནི་འབདཝ་ད་ཏེ་ང་བཅས་ཀྱི་སེཕ་ཊི་ཟེར་སྡོད་ཡི་པ་ལགས། སེཕ་ཊི་ནང་ཤེས་ཨ་ནི་འབདཝ་ད་ལགས། ཏེ་ཆུ་སྦོམ་འགྱོ་རེས་སྐབས་འདི་སླབ་མི་ཤེས་པ་ལགས། ཨ་ནི་སྦེ་རེས་སྐབས་ཆུ་སྦོམ་ནང་ཨ་ནི་སྦེ་འགྱོ། ཏེ་མི་ཆུ་ནང་འབོ་ཏེ་རི་ཨ་ནི་འབད་བ་ཅིན་ལགས་གཅིག་གིས་ལམ་སྟོན་སྦེ་འབད་སྦེ་སོ་སོ་འདི་གིས་འདི་ཆུ་ནང་ལས་མི་བཏོན་ཚུགསཔ་ལགས། ཏེ་ང་བཅས་རེསི་ཀིའུ་ཚུ་ར་ཨ་ནི་སྦེ་འོང་པ་ལགས། ད་གཙོ་བོ་ར་ཨ་ནི་མེན་པར་ཁག་ཆེ་ཤོས་འདི་ར་ཏེ་ད་ལྟོ་འབད་བ་ཅིན་ང་བཅས་ར་ཏེ་གནམ་དགུན་འབད་ནི་འདི་གིས་ཆུ་ཡང་གནམ་མེད་ས་མེད་ཏེ་ཤུགས་མེད་པའི་སྒང་ལས་ཏེ་ང་བཅས་ཀྱིས་ཏེ་ལྷོད་ལྷོད་སྦེ་ལེགས་ཤོམ་སྦེ་ར་འགྱོ་ཚུགསཔ་ཨིན་མས་ལགས། གནམ་བྱཱར་གྱི་སྐབས་ལུ་ཆུ་འདི་ཚུ་འདྲེས་འོང་པའི་གི་སྐབས་ལུ་འཕྲལ་འཕྲལ་སྐབས་ཏེ་ཨ་ནི་སྦེ་འབྲུག་བཏང་འགྱོ་བའི་གི་ནམ་དུས་ལུ་ཏེ་ང་བཅས་ག་ནི་ཡང་སླབ་ཞུ་མི་ཤེས་པས་ལགས། གནམ་གཤིས་ཀྱི་ཏེ་འདི་ཚུ་ཏེ་ཆུ་ཚར་གཅིག་གུ་ཆབ་ཆབ་ཆུ་ག་དེམ་ཅིག་སྦེ་འདྲེས་ཏེ་གིས་སྦེ་ཏེ་སྦོམ་སྦེ་འོང་པ་ཅིན་དེའི་སྐབས་ལུ་ག་དེ་སྦེ་འབད་དོ་ལགས། དེ་སྐབས་ལུ་འབད་བ་ཅིན་ལགས་ཆུ་ཨ་ནི་ང་བཅས་འགོ་དང་པ་ཐོན་པ་ཅིག་ནང་ར་ཆུ་འདྲེས་སྦེ་སྦོམ་སྦེ་འགྱོ་བ་ཅིན་ལགས། ང་བཅས་ཉིནམ་གཅིག་གཉིས་འདི་བཞག་པས་ལགས་ཨ་ནི་སྦེ། ཏེ་ཕྲང་ཕྲང་འབྲུག་བཏང་ད་པ་ཅིན་ང་བཅས་འབྲུག་ཨ་ནི་སྦེ་གེམ་ཚུ་བཏང་པ་ཅིན་ཉེན་ཁ་ཡང་སྦོམ་འདུག་པ་ལགས། ཏེ་ཆུ་ཉིནམ་གཉིས་ཀྱི་རྒྱབ་ལས་ཏེ་ཆུ་ཨ་ནེམ་ཅིག་ཏེ་ཆུ་ཨ་ནི་ཆུང་ཀུ་འགྱོ་ནི་མེད་ཨ་ནི་འབད་བ་ཅིན་ལགས་ང་བཅས་ཏེ་ང་བཅས་ནཱ་ལམ་སྟོན་པ་ང་བཅས་འབྲུག་ཅིག་ནང་འཛུལ་སྦེ་ཏེ་ང་བཅས་ད་ལྟ་དོ་ལགས། ཏེ་ང་བཅས་གེམ་འབག་ད་བཏུབ་པས་ག་མི་བཏུབ་པས་ང་བཅས་ག་ར་བལྟ་སྦེ་འོང་པ་ལགས། ཏེ་བལྟ་མ་བཏུབ་པ་ཅིན་ད་རུང་ཨ་ནི་ཧ་ལམ་ཆུ་ཨ་ཙི་ཆུང་ཀུ་འགྱོ་བཅུག་ཡི་ལགས། ཏེ་ཆུ་སྦོམ་སྦེ་ར་སྡོད་པ་ཅིན་ཏེ་ཉེན་ཁ་འདུག་པ་སྦོམ་སྦེ་ལགས། ཨ་ནི་སྦེ་བཞག་པས་ལགས་ང་བཅས། ཏེ་ད་ལྟོ་ཚུན་ཚོད་ཀྱི་བཟུམ་ཅིག་ནང་ལུ་འབད་བ་ཅིན་ཏེ་འདི་བཟུམ་རེ་ད་བྱུང་ཡི་ག་ལགས། ཏེ་ནཱ་བུ་འབྲུག་བཏང་སྟེ་དེ་སྦེ་འགྱོ་བའི་གི་ནམ་དུས་ལུ་ཏེ་དེ་སྐབས་ཆུ་གནམ་མེད་ས་མེད་འདྲེས་འོང་། ཏེ་ཨ་ཙི་རེ་དེ་སྦེ་དཀའ་ངལ་རེ་ཐོན་ཡི་ག་ལགས། ད་ལྟོ་ཚུན་ཚོད་ཀྱི་གནས་སྟངས་ལུ་ག་དེ་སྦེ་ཅིག་བྱུང་ཡི་ལགས། དཀའ་ངལ་ཟེར་བ་ཅིན་ཨ་ཙི་རེ་འདི་ཐོན་ཡི་ལགས་དཀའ་ངལ་འདི། ཏེ་ད་དུས་ཅི་འདི་ང་བཅས་ཨ་ནི་ཀོ་ཝིཌ་19གིས་འབད་འབདཝ་ཏེ་ཕྱི་ཁ་ཕྱི་ལུ་ལས་གེམ་འོང་ནི་མེད་མས་ལགས། ང་བཅས་ནཱ་འབྲུགཔ་ཨ་ཙི་རེ་འོང་ཨ་ནི་འབདཝ་ད་ལགས་ང་བཅས་རེ་རེ་གཉིས་གཉིས་ཧབ་ཏ་ལུ་རེ་རེ་གཉིས་གཉིས་སྦེ་བཏང་སྦེ་འགྱོ་དོ་ལགས། ཏེ་ད་ཆུ་འདྲེ་ཨ་ནི་འབདཝ་ད་འདི་མི་འདི་ཚུ་ང་བཅས་འབྲུག་མི་འབད་བ་ཅིན་ཨ་ཙི་འདྲོགཔ་མས་པ་ལགས། འདྲོག་སྦེ་ཏེ་འཛུལ་མི་བཏུབ་པས་ལགས་ཞུ་ནི་ར་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ད་ང་དང་གཅིག་ཁར་ལུ་ཀུན་དགའ་འཇམ་དབྱངས་ཡོད་ཟེར་ཞུ་ནི་ལགས། ཁོ་ད་རིས་ད་ལོ་ཊས་རེཕ་ཊིང་སར་བིསི་གི་ནང་ལུ་ཏེ་ཁོ་གིས་སྦེ་ད་རིས་བདག་འཛིན་འབད་དེ་གིས་སྦེ་འདི་ཚུ་ག་ར་དེ་སྦེ་ཟེརཝ་ཨིན་མས་ཟེར་ཞུ་ནི་ལགས། ད་དེ་འབདཝ་ད་ལུ་སྤྱིར་བཏང་ད་རིས་ང་བཅས་ར་ཏེ་ཁོང་གི་ཁ་ཐུག་ལས་ཏེ་ག་དེ་སྦེ་ང་བཅས་ར་འབབ་ཁུངས་འདི་ཚུ་ལུ་འབད་རུང་འདྲ་ཏེ་ན་གཞོན་འདི་ཚུ་ལུ་ང་བཅས་ལཱ་གཡོག་གི་གོ་སྐབས་འདི་ཚུ་འབད་རུང་འདྲ་འདི་ཚུ་ག་དེ་སྦེ་ར་ཏེ་ཐོ་ཕོག་སྟེ་གིས་ཡོདཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ད་ཁོ་དང་གཅིག་ཁར་ལུ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ད་ཁྱོད་ལུ་དྲི་བ་ཟེར་ཨ་ནི་ཞུ་དགོ་པས། དང་པ་དང་པ་འདི་ར་ད་རིས་ང་བཅས་ར་ནད་ཡམས་འདི་ཐོན་ཞིནམ་ལས་ཚུར་ཏེ་ང་བཅས་ར་གི་ཕྱིའི་ལྟ་བཤལ་པ་མེད་པའི་སྒང་ལས་ཏེ་གདོང་ལེན་འདི་ཚུ་ག་ཅི་ག་བཟུམ་ར་བྱུང་ཡི་ག། དང་པ་ར་ཨ་ནི་ཅིག་སླབ་གནང་མས། འགོ་དང་པ་ར་ཏེ་ད་ང་བཅས་ཀྱིས་ད་འདི་བཟུམ་ནད་ཨ་ནི་ཀོ་ཝིཌ་འོང་ཟེར་ཤེས་ཡང་མ་ཤེས་ལགས། ད་འདི་གི་ཧེ་མ་འབདཝ་ད་འདི་ང་བཅས་ནཱ་གཞན་འདི་ནཱ་ཡང་མེན་པར་སྦེ་ཨ་ཙི་ཡར་ལྟག་ལུ་སྦེ་ང་བཅས་ཀྱི་རེཕ་ཊིང་དང་ཀེམ་པིང་གི་བིཛ་ནེསི་རྐྱངམ་ཅིག་མེན་པར་སྦེ་རེཕ་ཊིང་གིས་ར་ང་བཅས་ཀྱི་ཧ་ལམ་ཅིག་ཐོབ་ཁུངས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་སྒང་ལུ་ང་བཅས་ཀྱིས་ཧེ་མ་ཀོ་ཝིཌ་མ་འོང་མི་གི་སྐབས་ལུ་ང་བཅས་ག་དེ་སྦེ་འབད་འོང་ཟེར་སླབ་པ་ཅིན་ལགས། ཉིནམ་རེ་རེ་ནང་འབྲུག་15-16 times དེ་ཅིག་འབད་ཚུགས་འོང་ཟེར་ཞུ་ནི་ལགས་ང་བཅས་ཀྱིས་ལགས། ཏེ་ཤུལ་ལས་ཏེ་ཀོ་ཝིཌ་འོང་ཨ་ནི་བཟུམ་འབད་བའི་སྒང་ལས་ང་བཅས་ཀྱིས་ད་མར་ལས་འོང་ནི་གི་ད་ཨིན་ཌི་ཡན་གེམ་དང་ད་ཕྱི་གླིང་པའི་གེམ་ཚུ་ཏེ་ནཱ་ལོག་འོང་མ་ཚུགས་པའི་སྒང་ལས་ཏེ་ང་བཅས་ཀྱིས་ནཱ་ཨ་རྟག་ར་ཐོབ་ཐང་ཡོད་མི་འདི་ཡང་བན་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། སོ་ཨ་ནི་གིས་འབད་སྦེ་ཏེ་ཀོ་ཝིཌ་འོང་སྦེ་ང་བཅས་ཀྱིས་ཡང་ཟླཝ་བཞི་ལྔ་དེ་ཅིག་འདི་བན་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ང་བཅས་ལཱ་འགོ་བཙུགས་མ་ཚུགས་པར་ག་ཅི་སྨོ་ཟེར་བ་ཅིན་དང་པ་འབདཝ་ད་ང་བཅས་ཀྱིས་དེ་བཟུམ་ལཱ་འབདཝ་ད་ལུ་མི་ཡང་འོང་དགོ་པས་ལགས། རྩེད་ནི་གི་དོན་ལས་རེཕ་ཊིང་རྐྱབ་ནི་གི་དོན་ལས་ཏེ་མི་འོང་མ་ཚུགས་པར་ཏེ་ཟླཝ་དྲུག་དེ་ཅིག་སྡོད་པའི་སྐབས་ལས་ཏེ་ང་བཅས་ཀྱིས་ད་དེ་སྦེ་མི་བཏུབ་པས་ཟེར་མནོ། ཏེ་ད་ཨ་ལུ་ཚུ་ཡང་ལཱ་མེད་པར་ཧ་ལམ་ཅིག་ལུསཔ་མས་ཟེར་མནོ། ཏེ་ང་བཅས་ཀྱིས་ད་ཨ་ནི་བཟུམ་སྦེ་ཀེམ་པིང་ཅིག་ས་གོ་ཅིག་ད་ལིསི་ནང་ལེན་སྦེ་ལགས། ད་ང་བཅས་ཀྱིས་ཀེམ་པིང་ཅིག་བཙུགས་ད་གེ་ཟེར། ཏེ་ད་ཕྱི་ཁ་ལས་གེམ་ཚུ་མ་འོང་རུང་ཏེ་ད་ནང་དོག་གི་ད་འབྲུག་པའི་གི་ང་བཅས་རའི་གེམ་ཚུ་ཡང་སྤྲོ་བ་རེ་མི་འབྱུང་ག་ཟེར་མནོ། ཏེ་ང་བཅས་ཀྱིས་དེ་བཟུམ་འགོ་བཙུགས་སྦེ་ཏེ་ཨ་ལུ་ཚུ་ཡང་ལཱ་མེདཔ་སྦེ་སྡོདཔ་ད་ང་བཅས་ཀྱིས་ད་མ་པ་ལྟོ་ལོབ་ཟེར་རུང་ང་བཅས་ཀྱིས་ག་ར་བྱིན་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཀམ་པ་ནི་ཁ་ཐུག་ལས། སོ་ཨ་ནི་འབདཝ་ད་ང་བཅས་ཀྱིས་ག་དེ་སྦེ་འབད་ཡི་ཟེར་སླབ་པ་ཅིན་ད་ཡ་ང་བཅས་ཀྱིས་སར་དང་གཅིག་ཁར་བསྟུན་གྲོས་རྐྱབ་སྦྱིན་བདག་དང་གཅིག་ཁར་བསྟུན་གྲོས་རྐྱབ་སྦེ་ཏེ་སྐྱིད་སྡུག་ནང་བཙུགས་གེ་ཟེར་དང་པ་འདི། ད་སྐྱིད་སྡུག་ནང་ལས་འབད་སྦེ་ཏེ་ང་བཅས་ནཱ་ལུ་ལཱ་འགོ་བཙུགསཔ་ད་ང་བཅས་ཀྱིས་ཡང་ད་ག་ནི་ཡང་མ་བྱིན་པ་ཟེར་མེན་པར་ད་མི་ཏེ་རེཕ་ཊིང་ནང་འོང་པ་ཅིན་རེཕ་ཊིང་གི་ཁ་ཐུག་ལས་འགྲིག་ཡོད་ཟེར་ཏེ་ཁོང་ཚུ་ལུ་འབྲུག་རྐྱབ་པ་ཅིན་ད་ཨ་ནི་གི་ཐོབ་ཐང་ཨེམ་ཅིག་ཨིན་མས་ཟེར་ཏེ་བཟའ་ནི་འཐུང་ནི་ཡང་ཏེ་ནཱ་ང་བཅས་ཀྱིས་སྦྱིན་བདག་ལུ་སླབ་སྟེ་ཨ་ཙི་ཅིག་ནཱ་བཀལ་བཞག་སྦེ་ཏེ་ད་ལྟོ་འདི་ཨ་ནི་སྦེ་རྩ་འགེངས་འབད་དོ་ཟེར་ཞུ་ནི་སྦེ་ཨིན་ལགས། ནང་འཁོད་ནང་ལས་ག་དེ་སྦེ་འོང་དེ་ལགས། ད་ང་བཅས་ར་ནང་ན་གི་ད་རིས་འབྲུག་པའི་གི་མི་འདི་ཚུ་ཏེ་འདི་ནང་ལུ་སྤྲོ་བ་རེ་བསྐྱེད་དེ་བདུན་ཕྲག་གི་ངལ་གསོ་འདི་ཚུ་གི་སྐབས་འོང་ནི་འདུག་ག་ལགས། ག་དེ་སྦེ་འདུག་ལགས། ད་འགོ་བཙུགས་སྦེ་ཟླཝ་གཉིས་གསུམ་དེ་ཅིག་འདི་མ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནེམ་ཅིག་ནང་འབདཝ་ད་འདི་ཡ་ད་བཟོ་དགོ་མི་བཟོ་ཚར་ཡི་སྨོ་ལགས། ད་ཅ་ཏི་རུ་བཙུགས་དགོ་མི་བཙུགས་ཚར་ཡི་ཟེར་མནོ་སྟེ་ད་མི་འོང་ནི་མས་ཟེར་ཨ་ཙི་འདྲོག་ཡང་འདྲོག་ཡི་ཟེར་ཞུ་ནི་སྦེ་ཨིན་ལགས། འགོ་དང་པ་སྦེ། དེ་ལས་ང་བཅས་ཀྱིས་ད་ཐུརུ་ཕེསི་བུཀ་ལས་སོ་ཤལ་མི་ཌི་ཡ་མར་ཀེ་ཊིང་ཟེར་སླབ་ནི་འདུག་པ་ལགས། ཏེ་སོ་ཤལ་མི་ཌི་ཡ་ནང་ལས་ཏེ་འདི་ནང་ལུ་ང་བཅས་ཀྱིས་བཙུགས་ཏེ་པར་དང་ཚུ་བཙུགས་སྦེ་ཏེ་འབད་བའི་སྒང་ལས་རེ་རེ་གཉིས་གཉིས་ཀོལ་འོང་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཀོལ་འོང་སྦེ་ང་བཅས་ཀྱིས་ནཱ་འོང་སྟེ་ང་བཅས་ཀྱིས་ད་སར་བིསི་འདི་འགོ་བཙུགས་པའི་སྒང་ལས་ཏེ་ཁོང་ཚུ་ཡང་སེམས་དགའ་སྟེ་ང་བཅས་ཀྱིས་ནཱ་ལས་བྱིན་མི་ལྟོ་དང་ཚུ་ཡང་བྱིན་མས་ཟེར་སླབ། ཏེ་གཅིག་གིས་གཅིག་གིས་ཏེ་གཞན་མི་ཆ་རོགས་ཚུ་ལུ་ཡང་སླབ། དེ་ལས་འབདན་ཏེ་འོང་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ནཱ་ལུ་ཏེ་ཧེ་མ་ལས་ཧེ་མ་ཟླཝ་གསུམ་བཞི་གི་རྒྱབ་ལས་ཏེ་ད་ལྟོ་ད་ཕྱདཔ་ད་ཏེ་ད་ལྟོ་ཧ་ལམ་ཅིག་གིས་ཨ་ནི་མི་འོང་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་འབྲུག་པའི་མི་ཚུ་ཡང་སྤྲོ་བ་མེདཔ་འདི་མེན་པས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ར་དང་པ་ཁོང་ཚུ་མ་ཤེས་འདི་གིས་ཏེ་ག་ཏེ་འགྱོ་ན་ཏེ་མ་ཤེས་པར་ལུས་ལུསཔ་རྐྱངམ་ཅིག་མས་ཟེར་ལགས། ཏེ་ང་བཅས་ཀྱིས་ད་ཚུ་མར་ཀེ་ཊིང་འབདཝ་ད་ཏེ་ཁོང་ཚུ་འོངམ་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་འབྲུག་པའི་ནང་དོ་ཡང་ཧ་ལམ་ཅིག་འོང་མི་འདུག་ལགས། ཏེ་ནཱ་ལུ། ད་ཅི་ཨ་ནི་ཞུ་དགོ་པས། ད་རིས་ནཱ་བུ་གི་ཁ་ཐུག་ལས་མ་པ་ཏེ་ག་དེ་སྦེ་ད་འབབ་ཁུངས་ཅིག་བཟོ་ཚུགས་པས་ག་ལགས། ཨ་ཙི་རེ་ག་དེ་སྦེ་བཟོ་ཚུགས་པས་ལགས། འབབ་ཁུངས་ཟེར་རུང་མ་པ་ད་ཐོབ་ནི་འདི་ཨ་ཙི་རེ་ཐོབ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཐོབ་ད་ལུ་ཡང་ཏེ་ང་བཅས་ཀྱིས་ད་ཨ་ནི་སྦེ་བཞག་མི་ཚུགས་པས་ཟེར་ལགས། ད་ཏེ་ག་དེ་སྦེ་སྨོ་ཟེར་སླབ་པ་ཅིན་དང་པ་འབདཝ་ད་ང་བཅས་ཀྱིས་ད་ལྟོ་ནཱ་ལུ་ས་གོ་འདི་ལེན་པའི་སྒང་ལས་ས་གོ་ནང་ལུ་ད་ག་ནི་ཡང་མེདཔ་སྦེ་བཞགཔ་ད་མི་བཏུབ་པས་ལགས། དང་པ་འབདཝ་ད་ཆབ་གསང་རྐྱབ་དགོ་པས། དེ་ལས་གཟུགས་འཁྱུ་ནི་ས་གོ་རེ་བཟོ་དགོ་པས་ལགས། སོ་ང་བཅས་ཨ་ནི་འབདཝ་ད་ ཏེ་ཐོབ་ནི་འདི་ཐོབ་པས་ལགས། ཏེ་ཐོབ་མི་འདི་ཡང་ཏེ་ལོག་སྟེ་ཕར་ལུ་ར་ལོག་སྟེ་བཙུགས་དགོཔ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་ཕར་ལུ་ཨེགསི་པེན་སེས་ཟེར་སླབ་མས་པོ་ལགས། ཏེ་ང་བཅས་ཀམ་པ་ནི་གི་དོན་ལས་ཏེ་བཟའ་འཐུང་ནང་འགྱོཝ་མས། ཏེ་ཕར་ཁྱིམ་ལས་ཏེ་ང་བཅས་གོ་ཌའུན་བཟུམ་ཅིག་རེ་རྐྱབ་དགོ་པས་ལགས། ཏེ་ཨ་ནི་བཟུམ་ནང་འབདཝ་ད་ཐོབ་རུང་ར་ད་ལྟོ་འདི་ཕར་ད་ར་འགྱོ་འགྱོ་ས་ཡོད་ཟེར་ཞུ་ནི་སྦེ་ཨིན་ལགས། ད་སྤྱིར་བཏང་འབད་བཏུབ་མ་བཏུབ་ང་བཅས་ར་ད་ཨིང་སྐད་ནང་ལས་འབད་བ་ཅིན་ད་rules and regulations སྨོ་ལགས། ང་བཅས་ར་གིས་འབད་བཏུབ་མ་བཏུབ་ད་ནཱ་གྲུ་བཏང་བའི་གི་སྐབས་ལུ་ད་འདི་དང་འཁྲིལ་བའི་གི་ད་ཁྲིམས་ལམ་ལུགས་འདི་ཚུ་འོང་པ་ལགས། འདི་ཚུ་ག་ཅི་ག་ཅི་འདྲཝ་ར་ཡོད་ལགས། ད་སྤུ་ན་ཁ་ལུ་ལགས་དང་པ་ད་ཅི་ང་ཞུ་དགོ་པས་ལགས། ད་ང་བཅས་ནཱ་སྤུ་ན་ཁ་ལུ་ད་ལྟོ་ཀོ་བིཌ་ཀྱིས་འབད་བའི་གནམ་མེད་ས་མེད་ད་ལྟོ་མ་ཐོན་པར་ཨིན་ཟེར་ཞུ་ནི་སྦེ་ཨིན་ལགས། སོ་བསྡོམས་ཀྱིས་ང་བཅས་ནཱ་ལུ་ཀམ་པ་ནི་ལྔ་ཡོད་ལགས། ང་བཅས་རེཕ་ཊིང་གི་ཀམ་པ་ནི་ར་ལགས། ཏེ་ཨ་ནི་ནང་ལས་ཏེ་ཀམ་པ་ནི་ཕའིབ་ནང་ལས་ང་བཅས་ཀྱིས་ད་ཨ་ནི་ཅིག་འབད་འབད་ཏེ་ག་ར་གཅིག་གཅིག་གཅིག་འགོ་བཙུགས་པའི་སྒང་ལས་མངམ་མངམ་ཐོན་པའི་སྒང་ལས་ད་རུལསི་དང་རེ་གུ་ལེ་ཤཱན་མ་བཟོ་རུང་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཡང་རོགས་ཡར་ལས་TCB ལས་ར་ནཱ་ལུ་བྱོན་ཏེ་གིས་སྦེ་ཏེ་རུལ་སེཊ་ཨཔ་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཟླཝ་གསུམ་བཞི་གི་ཧེ་མ་ཡང་མི་ཊིང་ཅིག་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། TCB གིས་ང་བཅས་མར་ལུ་ད་ཀམ་པ་ནི་ཕའིབ་ཀྱི་མེ་ནེ་ཇར་དང་འགོ་འདྲེན་པ་ཚུ་ག་ར་མར་ཤོག་ཟེར་སླབ་སྦེ། ཏེ་ཨ་ནི་མི་ཊིང་ནང་འདི་ལུ་ཁོང་ཚུ་གིས་ད་ཨ་ནི་སྦེ་གསུངས་དེས་ལགས། ད་ནིའུ་རུལསི་ནང་འབད་བ་ཅིན་ལགས། ད་ང་བཅས་ཀྱི་ཕོ་ཆུ་དང་མོ་ཆུ་ཟེར་ཆུ་གཉིས་ཡོད་པ་ལགས་སྤུ་ན་ཁ་ལུ། ཨ་ནི་འབདཝ་ད་ད་མོ་ཆུ་ནང་ལས་ང་བཅས་ཀྱི་ད་མི་རེ་ད་གྲུ་རྩེ་རྩེ་བར་འོང་ནི་ཟེར་ཏེ་གྲུ་གཅིག་རྐྱངམ་ཅིག་ཨིན་པ་ཅིན་ང་བཅས་ཀྱི་ཀ་ཡག་ཟེར་ལགས་ཏེ་ད་པའི་ལོཊ་བཟུམ་ཅིག་སྦེ་ལགས་གཅིག་གདོང་ཁར་འགྱོ་དགོ་པའི་རུལ་ཅིག་བཟོ་སྟེ་ཡོད་ལགས། ཏེ་མོ་ཆུ་ནང་ལས་འབད་བ་ཅིན། ཏེ་ད་ཕོ་ཆུ་ནང་ལས་འགྱོ་ད་པ་ཅིན་ང་བཅས་ཀྱི་རེཕ་ཅིག་ནང་ལུ་ཀ་ཡག་གཉིས་འགྱོ་དགོ་ལགས། ཏེ་ཀ་ཡག་གཉིས་འགྱོཝ་ད་ག་ཅི་ཟེར་བ་ཅིན་ད་མོ་ཆུ་ལས་འབདཝ་ད་ཕོ་ཆུ་འདི་ཨ་ཙི་ཅིག་ཉེན་ཁ་ཅན་ཅིག་ཨིན་ཟེར་ལགས། ཨ་ནི་འབད་ནི་འདི་གིས་ཏེ་མོ་ཆུ་ནང་ད་ཕོ་ཆུ་ནང་རུལ་འདི་ད་མོ་ཆུ་ནང་ལུ་ཀ་ཡག་གཅིག་ཏེ་ཕོ་ཆུ་ནང་ལུ་ཀ་ཡག་གཉིས་ལགས། གྲུ་རེཕ་གཅིག་འགྱོ་བ་ཅིན་ལགས། དེ་ལས་ང་བཅས་ནཱ་ལུ་ཨ་ནི་སྦེ་འོངམ་ད་རེཕ་བཏང་སྦེ་འོངམ་ད་ཉ་བཟུང་ནི་གི་ཨེ་ལོཌ་མེད་ལགས། དེ་ལས་གཉིས་པ་ཟེརཝ་ད་ང་བཅས་ཀྱི་ཤིང་ཨ་ནཱ་ལས་ཕར་འོང་མི་ཚུ་འཐུ་ནི་གི་ཨ་ནི་ཡང་ང་བཅས་ལུ་ཨེ་ལོཌ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་གཙོ་གཙོ་ར་ག་ཅི་འབད་དགོཔ་སྨོ་སླབ་པ་ཅིན་རུལ་ནང་ག་ཅི་ཕོ་ལོ་འབད་དགོ་སླབ་པ་ཅིན་ད་ཨ་ནི་རེཕ་གཅིག་ནང་ལུ་མི་དྲུག་ལས་ལྷགཔ་ང་བཅས་ཀྱིས་མངམ་བཙུགས་ད་མི་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་གྲུ་བཏང་མི་ཅིག་འབདཝ་ད་བདུན་འགྱོ་འོང་པ་ལགས། ཏེ་ཆུ་ག་དེམ་ཅིག་ཆུང་ཀུ་ཡོད་རུང་སྦོམ་ཡོད་རུང་ཨ་ནེམ་ཅིག་ལས་ལྷག་སྟེ་ང་བཅས་འབག་ནི་མེད་ལགས། རུལ་དེ་སྦེ་ར་བཟོ་སྟེ་ཡོད་པ་ལགས། དེ་ལས་གཉིས་པ་ཟེརཝ་ད་ང་བཅས་ཀྱིས་དེ་བཟུམ་སྦེ་ཡར་ལས་འོངམ་ད་ལུ་དང་པ་འབདཝ་ད་པུ་ལིསི་གིས་ཡང་ང་བཅས་ལུ་ནཱ་འོང་སྦེ་དྲི་བ་དྲི་ཐག་ཆོད་ལགས། ཏེ་ང་བཅས་ཀྱིས་རུལ་ཨེ་གེནསཊ་རེ་འགྱོ་ད་འུ་ཅིག་འབད་བ་ཅིན། གཉིས་པ་འབདཝ་ད་ཕོ་རེསཊ་གི་ཁ་ཐུག་ལས་སྦེ་ནཱ་འོང་སྦེ་ང་བཅས་ལུ་ཀོ་ཤཱན་ཨསཀ་འབད་ནི་གི་རའིཊ་ཡོད་ལགས། ག་ཅི་སྨོ་ཟེར་བ་ཅིན་ཆུ་གི་ནང་ལས་འགྱོཝ་ད་ང་བཅས་འདི་ཨན་ཌར་ཁོང་ཚུ་ལུ་ཕོགཔ་མས་པ་ལགས། སོ་ཨ་ནི་འབདཝ་ད་ང་བཅས་ཉ་རེ་བཟུང་མས་མི་བཟུང་མས་འདི་ཁོང་ཚུ་ནཱ་འོང་སྦེ་ཏེ་བཟུང་ད་འུ་ཅིག་འབད་བ་ཅིན་ཕའིན་འདི་དང་དེ་སྦེ་གི་ཕའིན་ཅིག་ཡོད་ལགས། དེ་ལས་གསུམ་པ་འབདཝ་ད་TCB གི་ཅིག་ཐོན་འོང་ལགས་ང་བཅས་ལུ། སོ་ཨ་ནི་གསུམ་གྱིས་སྦེ་ང་བཅས་ཀྱིས་མ་བཏུབ་བཏུབ་སྦེ་བལྟ་སྦེ་ང་བཅས་འདི་ད་ལྟོ་འདི་ཕོ་ལོ་འབད་དོ་ཟེར་ཞུ་ནི་སྦེ་ཨིན་ལགས་རུལ་འདི་ཏེ། ད་གཞན་དེ་ཅིག་གིས་འབད་བ་ཅིན་ད་སྔོན་མ་བཟུམ་ཅིག་འབད་བ་ཅིན་ད་ཕྱིའི་ལྟ་བཤལ་པ་འདི་ཚུ་འོང་པའི་གི་སྐབས་ལུ་གནམ་མེད་ས་མེད་སྦེ་ཏེ་འབབ་ཁུངས་ཡང་འབོར་ཆེ་ཏོག་ཏོ་སྦེ་ཐོབ་དོ་འོང་ལགས། ཏེ་ཉིན་གྲངས་རེ་རེ་ནང་ལུ་ལེ་ཤ་སྦེ་འབད་དགོ་རྐྱབ་དགོཔ་ཐོན་དོ་འོང་ལགས། ག་དེ་སྦེ་དེ་ལགས་གནས་སྟངས་ཅིག། ད་ཧེ་མ་གི་གནས་སྟངས་བཟུམ་ཅིག་འདི་མ་པ་ད་ལྟོ་བལྟཝ་ད་འདི་གནམ་མེད་ས་མེད་ད་འདི་བཟུམ་ནང་ལུ་ལོག་སྟེ་འགྱོ་དགོ་མནོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ཧེ་མ་འདི་ང་བཅས་ལྟོ་ཟ་ནི་གི་དུས་ཚོད་ཡང་མི་ཐོབ་ལགས། དྲང་སྟེ་ཞུ་བ་ཅིན་ལགས། ག་ཅི་སྨོ་ཟེར་བ་ཅིན་ད་གེམ་ད་རྣོ་རྣོ་ཅིག་འོང་པའི་སྒང་ལས་ཏེ་ད་འབྲུག་གི་སྐོར་ལས་གཅིག་གིས་བཤད་པའི་ལས་ག་ར་རྐྱབ་ནི་ཟེར་བའི་སྒང་ལས་ཏེ་རྣོ་རྣོ་ཅིག་འོང་། ང་བཅས་ཀམ་པ་ནི་ཕའིབ་ཡོད་རུང་ར་འདི་གིས་ཡང་འབྲུག་མི་ལང་ཟེར་ཞུ་ནི་སྦེ་ཨིན་ལགས། ཧེ་མ་འབད་བ་ཅིན་ད་ཀམ་པ་ནི་རེ་རེ་གིས་ང་བཅས་ཀྱིས་ཉིནམ་གཅིག་ནང་འབྲུག་20ལྷགཔ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་སྦེ་འབདཝ་ད་ལུ་ང་བཅས་ཀྱི་ཐོབ་ཁུངས་ཡང་མང་། ཏེ་ང་བཅས་ཀྱི་ཨ་ལུ་ང་བཅས་ཀྱི་སི་ཊಾཕ་ཚུ་ལུ་ཡང་བྱིན་ནི་གི་བྱིན་ཐངས་ཡང་ལེགས་ཤོམ་སྦེ་བྱིན་ཚུགས་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཟེར་བའི་སྒང་ལས་ཏེ་ད་ང་དང་རྒད་པོ་བཟུམ་ཅིག་ནཱ་མ་བཞུགས་པ་ཅིན་ནཱ་མེད་པ་ཅིན་ཏེ་སྐྱིད་སྡུག་ཡང་མི་ཐོབ་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྐྱིད་སྡུག་མ་ཐོབ་པར་ཏེ་ང་བཅས་འདི་བཟུམ་ལཱ་ཡང་འབད་མི་ཚུགས་ནི་མས། ཏེ་ད་ལྟོ་འདི་ང་བཅས་ཀྱིས་ད་ལོ་ཊས་ཀམ་པ་ནི་ག་དེ་སྦེ་སྨོ་སླབ་པ་ཅིན་ད་ཡར་ལས་སྐྱིད་སྡུག་གི་ནང་རེ་ཇིས་ཊར་ཅིག་འབད། ཏེ་ང་བཅས་ནཱ་ལུ་རེཕ་ཊིང་རེ་འོངམ་ད་འདི་ནང་ལས་DSA ཟེར་བྱིན། ཏེ་ཁོང་ཚུ་ལུ་ཏེ་ག་དེམ་ཅིག་ང་བཅས་ཀྱིས་མངམ་སྦེ་བཟོ་ཚུགསཔ་ཅིག་བཟོ་ནི་གི་ཨ་ནི་ཅིག་གནས་སྟངས་ཅིག་བལྟ་སྦེ་ར་འབད་དོ་ཟེར་ཞུ་ནི་སྦེ་ཨིན་ལགས་ཁོང་ཚུ་གི་དོན་ལས། ད་ཅི་ད་རིས་ད་ཨ་ནི་སྦེ་ང་བཅས་ར་གྲུ་བཏང་འགྱོ་བའི་གི་ནམ་དུས་ལུ་ད་ང་བཅས་ར་འགྲུལ་པ་ཆ་ཁྱབ་སྨོ་ལགས། གྲུ་ནང་ལུ་གཟིགས་འགྱོ་མི་ཆ་ཁྱབ་ཟ་ནི་འཐུང་ནི་རེ་འདི་ཚུ་འབག་འོང་། ཏེ་ད་ལུ་འཆང་ནི་འདི་ཚུ་ཡང་ཨ་ཙི་གང་ནི་གི་ཉེན་ཁ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་སྒྲིག་གཞི་ལམ་ལུགས་གུ་བརྟེན་ཏེ་གིས་སྦེ་ར་ཏེ་ག་དེ་སྦེ་འབད་དོ་ག་ཨ་ནི་ཅིག་སླབ་གནང་པ་ཅིན། ད་ང་བཅས་ཀྱིས་ད་འདི་ཁར་མ་པ་གྲུ་ནང་ལུ་འོངམ་ད་ལུ་ང་བཅས་ཡར་ལས་ར་འོངམ་ད་ཟ་ནི་འཐུང་ནི་གི་འདི་གནམ་མེད་ས་མེད་ཅིག་ཨ་ནི་འབད་ནི་མེད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཟ་ནི་འཐུང་ནི་འདྲཝ་རེ་འབག་བཅུག་ཨ་ནི་བཟུམ་འབད་བ་ཅིན་ཁོང་ཚུ་གིས་ཆུ་ནང་ལས་ཕར་འགྱོཝ་ད་ཉེན་ཁ་འདུག་པ་ལགས། ཏེ་ཟ་ནི་འཐུང་ནི་ནང་ཨ་ནི་དེ་སྦེ་ཟེར་ཏེ་ལྟ་མ་བཟུང་ནི་གི་འདི་བཟུང་མ་ཚུགས་པར་སྦེ་ཏེ་ཆུ་ནང་ལས་ཐོན་འགྱོ་ནི་ཉེན་ཁ་ཡོད་ཟེར་ལགས། ཏེ་ཨ་ནི་འབད་ནི་འདི་ང་བཅས་ཟ་ནི་འཐུང་ནི་འདི་ང་བཅས་ཡར་ལས་ར་ཨེ་ལོ་འབད་ནི་མེད་ལགས་གྲུ་ནང་ལུ། དེ་འབདཝ་ད་ང་བཅས་ཀྱིས་ཆུ་འབདན་ཏེ་འབགཔ་ཨིན་ལགས། ཆུ་བོ་ཊལ་རེ་རེ་འདི་ག་ཅི་ནཱ་ལས་འགྱོཝ་ད་ཐེངས་སྐབས་ད་དུས་ཚོད་རེ་མངམ་རེ་འགོར་བ་ཅིན་ཁ་སྐོམ་རེ་འགྱོ་བ་བཟུམ་འབད་བ་ཅིན་ཆུ་ཅིག་འཐུང་ནི་ཅིག་འབགཔ་ཨིན། གཞན་ཟ་ནི་འཐུང་ནི་གི་འདི་མེད་ལགས། ཏེ་འབྲུ་བཏང་མི་གི་དེ་སྦེ་ཞབས་ཏོག་བྱིན་མི་ཏེ་ཁོང་སྡེ་ཚན་ལྔ་དེ་ཅིག་ཡོདཔ་ཨིན་མས་ལགས། དེ་ཚུ་གིས་ག་ར་གིས་ཏེ་ཁོང་གི་ཁ་ཐུག་ལས་ཞབས་ཏོག་འདི་དེ་སྦེ་ར་ཅོག་འཐདཔ་སྦེ་ར་བྱིན་མི་མས་ཟེར་ཞུ་ནི་ལགས། ད་རིས་ལས་རིམ་འབད་ས་ལུ་ང་བཅས་ཀྱིས་ཏེ་ལོ་ཊས་ཏེ་རེཕ་ཊིང་སར་བིསི་ནང་ལུ་ཞུ་སྟེ་གིས་སྦེ་ང་བཅས་ཀྱིས་ནཱ་ལས་མར་ཏེ་དེ་སྦེ་ཁོང་གིས་རྒྱབ་སྐྱོར་མཛད་དེ་གིས་སྦེ་ང་བཅས་ཀྱིས་ནཱ་ལས་མར་དྲིས་ལན་ཚུ་འབད་དེ་གིས་སྦེ་ཕུལ་དོ་ཟེར་ཞུ་ནི། ཞབས་ཏོག་གི་ཐད་ཁར་འབད་བ་ཅིན་ག་ར་གིས་དྲན་དྲན་སྦེ་ར་ཅོག་འཐདཔ་སྦེ་ར་དེ་སྦེ་ཕུལ་དོ་ཨིན་མས་ཟེར་ཞུ་ནི་ལགས། ད་མཇུག་ར་ནཱ་གི་ཁ་ཐུག་ལས་ད་རིས་ཏེ་ནཱ་ཏེ་ང་བཅས་ར་འབྲུ་དང་འབྲེལ་བའི་གི་ཏེ་གཞན་ག་ཅི་ར་ཡོད་གསུང་ནི་ཡོད་རུང་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། མཇུག་ཅིག། ད་ང་ཡང་ནཱ་ལུ་འོང་སྦེ་ལོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ལོ་ཊས་རེཕ་ཊིང་སར་བིསི་ནང་འོང་སྦེ་ལགས། ད་ང་ཨེམ་ཅིག་གི་བར་ན་ང་གིས་ག་ཅི་ཧ་གོ་ཡི་ཟེར་སླབ་པ་ཅིན་ལགས། ད་ང་བཅས་གཞན་མི་ཚུ་གིས་འབད་བ་ཅིན་ད་དཔེ་འབད་བ་ཅིན་ལགས་ང་བཅས་ལྟ་བཤལ་པ་ཨ་ནི་ལམ་སྟོན་པ་གི་དོན་ལས་ལགས། ད་ཀལ་ཅར་རལ་གའིཌ་ཟེར་སླབ་མི་འབོ་ལགས། ད་ཨ་ནི་ཚུ་གི་དོན་ལས་ང་བཅས་ཀྱིས་ཨིན་སི་ཊི་ཊུ་ཤཱན་མ་འདྲཝ་མ་འདྲཝ་ཕྱེ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རྫོང་ཁག་ནང་ལུ་ར་ག་ཏེ་འགྱོ་རུང་ད་ང་བཅས་གའིཌ་གི་ཊེ་ནིང་ཐོབ་ཆོག་ཆོག་སྦེ་ལགས། ཏི་རུ་ར་སྤྲོད་སྦེ་ཨ་ནི་སྦེ། ད་ཨ་ནི་སྦེ་ལྟཝ་ད་ང་བཅས་ཀྱི་ཆུ་གི་ད་རི་བར་གའིཌ་གི་ཐད་ཁར་ལྷོདཔ་ད་ལུ་དེ་བཟུམ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་གི་ཁ་ཐུག་ལས་འབད་བ་ཅིན་ད་ལྟོ་ནཱ་ལས་ཕར་ད་ནཱ་བུ་ཚུ་གིས་མཐོང་མི་གི་ད་རི་བར་གའིཌ་ཚུ་ཡང་མང་ཤོས་ར་སྤུ་ན་ཁ་ལས་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ཁོང་ཚུ་ནཱ་ཧེ་མ་ལས་ར་ཆུའི་མཐའ་མར་སྡོད་དེ་ནཱ་ཨ་ནི་བཟུམ་མཐོང་ནི་འདི་སྤྲོ་བ་སྐྱེས་སྦེ་ད་དེ་འབདཝ་མ་གཏོགས་སོ་སོ་སྦེ་ཊེ་ནིང་མེད་པའི་སྒང་ལས་ཨ་ལོ་ཚུ་ཡང་མང་ཤོས་ར་ད་ང་བཅས་ཀྱི་ད་ཨ་ནི་ཐིམ་ཕུག་ལས་ཕར་འགྱོ་མེདཔ་ཐལ་མས་ཟེར་ད་མང་ཤོས་ཀྱིས་ར་ཨ་ནི་སྦེ་སླབ་མས་སྨོ་ལགས། ད་ཨ་ནི་འདི་ང་བཅས་ཀྱི་ད་གཞུང་གིས་ཨ་ཙི་ཅིག་ད་ཀལ་ཅར་རལ་གའིཌ་ཊེ་ནིང་བྱིན་དོ་བཟུམ་སྦེ་ད་རི་བར་གའིཌ་ཚུ་ལུ་ཡང་ད་ཨ་ནི་བཟུམ་སྦེ་ད་སི་པེ་སི་ཕིཀ་སྦེ་ཁོང་ཚུ་གིས་ཟླཝ་གཅིག་འབད་རུང་ཟླཝ་གཉིས་འབད་རུང་ཏི་རུ་ཨེམ་ཅིག་ཕོག་ཟེར་སླབ་ད་ཊེ་ནིང་ཅིག་འབད་སྦེ་སར་ཊི་ཕི་ཀེཊ་ཅིག་བྱིན་པ་ཅིན་ཁོང་ཚུ་ཨ་ཙི་མི་དྲག་ག་ཟེར་མནོ་ཡི་ལགས། ང་གིས་འབད་བ་ཅིན་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ང་བཅས་ར་ཏེ་དྲིས་ལན་གྱི་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ནཱ་སྤུ་ན་ཁ་རྫོང་ཁག་ནང་ལུ་སྦེ་ཏེ་ཁོང་འབྲུ་བཏང་མི་འདི་ཚུ་གི་དོན་ལས་ཏེ་འབྲུ་བཏང་མི་སྡེ་ཚན་འདི་ཚུ་གི་ཁ་ཐུག་ལས་ད་ད་རིས་ང་བཅས་ར་ནད་ཡམས་འདི་ཐོན་སྦེ་ཏེ་ང་བཅས་ར་ལྟ་བཤལ་པ་འདི་ཚུ་མེད་པའི་སྒང་ལས་ཁོང་ལུ་འབབ་ཁུངས་ཀྱི་ཐད་ལུ་འབད་རུང་འདྲ་ཏེ་འདི་ཚུ་ག་དེ་སྦེ་ར་ཐོ་ཕོག་སྟེ་ཡོདཔ་ཨིན་ན། ཏེ་ད་རིས་གོ་སྐབས་ཅིག་ཁོང་གི་ཁ་ཐུག་ལས་ཏེ་ང་བཅས་ར་ཏེ་ནང་འཁོད་ཀྱི་ལྟ་བཤལ་པ་ཏེ་ཌོ་མེསི་ཊིཀ་ཏེ་ཊུ་རི་ཛིམ་སླབ་ཨིན་མས་ལགས། ད་འདི་ཚུ་གུ་ཤུགས་བཏོན་ཏེ་གིས་སྦེ་ཏེ་ཨ་ཙི་རེ་ད་ལྟོ་ཏེ་ཁོང་གིས་འབྲུ་བཏང་སྟེ་གིས་སྦེ་མི་འདི་ཚུ་འོང་མིའི་སྒང་ལས་དེ་ནང་ལུ་ཞབས་ཏོག་འདི་ཚུ་བྱིན་ཏེ་གིས་སྦེ་ཏེ་ད་ལྟོ་ཁོང་གནས་སྟངས་ཅིག་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་ཏེ་ང་བཅས་ར་ལས་རིམ་གཟིགས་མི་ག་ར་ལུ་ཏེ་ཁོང་འབྲུ་བཏང་མི་སྡེ་ཚན་ལྔ་དེ་ཅིག་ནཱ་སྤུ་ན་ཁ་ནང་ལུ་ཡོདཔ་འོང་ནི་མས། དེ་ནང་ལུ་ག་གིས་ཞབས་ཏོག་བཅར་དགོཔ་རང་གིས་ཏེ་དེ་སྦེ་མནོ་ས་ཡོད་པ་ཅིན་འདི་ཚུ་ནཱ་བྱོན་སྦེ་ཏེ་ག་ར་ཏེ་ག་ནི་བ་དགའ་ཏོག་ཏོ་སྦེ་ལགས། ང་བཅས་ར་གི་ཏེ་ནཱ་འོང་པ་ཅིན་ཕྱི་རུ་སྡོད་ས་གི་ས་གོ་ཏེ་བཟའ་ནི་འཐུང་ནི་ཚུ་ག་ར་འདུག་ལགས། དེ་ལས་ང་བཅས་ར་ཉི་མ་འབྲུ་བཏང་སྟེ་དེ་སྦེ་ཁོང་གི་ཁ་ཐུག་ལས་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་འབྲུག་མི་ག་ར་གི་ཁ་ཐུག་ལས་རང་བདུན་ཕྲག་གི་ངལ་གསོ་རེ་ཐོབ་སྦེ་འབད་བའི་སྒང་ལས་ཏེ་འདི་ནང་ལུ་ཞབས་ཏོག་རེ་བཅར་ཏེ་གིས་སྦེ་ཏེ་མཛད་གནང་པ་ཅིན་ཏེ་ཁོང་ལུ་ཡང་ཏེ་གོ་སྐབས་ཅིག་ཏེ་ང་བཅས་ར་ད་རིས་དེ་སྦེ་དཀའ་ངལ་ཐོན་དཔ་ད་ལུ་ཁོང་ལུ་ཡང་གནམ་མེད་ས་མེད་གོ་སྐབས་སྦོམ་ཅིག་འབབ་ཁུངས་ཚུ་ཡང་ལེགས་ཤོམ་སྦེ་བཟོ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་མདའ་གཞུ་གི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རེ་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9པའི་སྤྱི་ཚེས་24གི་ཉིནམ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834 དང་17355423 དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་11གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་232260་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་སྟོང་ཚད་ཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེཕ་རི་ཀཱན་སུ་ཝའིན་ཕི་ཝར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་ཟ་ནི་ལས་འཛེམ་གནང་ཟེར་ཨིན་མས། ཨེཕ་རི་ཀཱན་སུ་ཝའིན་ཕི་ཝར་འདི་འཇམ་ཏོང་ཏོ་སྦེ་འབུ་སྦེ་ཕབ་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་བྱུང་ནིའི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུས་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་སྟོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་7གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་25གི་དོན་ལུ་ཐད་ཀར་ཨང་130000དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.btགི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ལགས་ང་ཨ་ལོ་ཨ་ལོ་ང་རྐང་ཚི་ལ་སི་ན་འགོ་ཐོག་ན་འབད་ར་མ་ཚུགས་པས་ང་ཨ་ལོ་ང་ཤི་ནི་མས་ང་ཨ་ལ་ལ་ལ། ཨེ་ག་ཅི་སྦེ། ཨ་ལོ་ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ཟ་ཟ་ཡི་འདི་ང་རྐང་ཚི་ལ་སི་ན་འགོ་ཐོག་ན་ང་འབད་མ་ཚུགས་ན་རེ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་འདི་བླུགས་གི་ཟ་ཟ་ཡི། ཨ་ནི་གིས་ང་ན་འབད་མ་ཚུགས། འདི་ཟེར་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་འདི་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ན། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་སྐུ་ཕུ་སྐུ་གི་བཟོ་བཞེངས་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་ཚི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའི་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་ར་ནང་མ་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར་མིག་ཏོ་ཐོན་ས་ས་ཟ་ཤིག་ང་འབག་ཐོན་འོང་། ཝའི་དྲག་དྲག་མ་ནི་བུ་འདི་ཝའི་ཝའི། ཛམ་བྷ་ལ་ཅིས་འདི་WHOདང་FAOདེ་ལས་ISOགི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། Kuzuzangpo, you're watching BBS News with Kezang Wangmo. In the headlines. Border gate reopening draws mixed response from residents in the south. Booster shots for children between 5 to 11 years to roll out tomorrow. And heads of state gather in UK to attend late Queen's state funeral. After more than 2.5 years of border gate closure due to the COVID pandemic, the international border gates in the south will finally reopen this week. With just 5 days left for the historic moment, the reopening of the Indo-Bhutan gates has generated a mixed response, especially from the southern foothill residents. In Phuentsholing, like most of the residents and businesses in the south, the reopening of the border gates has drawn mixed reactions. While some are excited, some are equally worried for their businesses for fear of losing local customers to the other side. གཅིག་འབདཝ་ད་འདི་ལེགས་ཤོམ་ཨིན་མས། ད་གཅིག་འབདཝ་ད་ཨ་ཙི་ཙི། I feel it is good that the border gates here will open soon. But at the same time, we are equally worried about losing customers. However, with the government planning to collect taxes from those crossing the borders, I feel not many people would cross the border as freely as before. ཨ་ནི་འབདཝ་ད་ཏེ་ནཱ་ཚོང་པ་ལུ་ཨམ་ཅིག་འདི་ཨེ་ཕེཀཊ་མི་འགྱོ་ནི་མས། I am very excited that the border gates will finally reopen. Everything across the border is very cheap and affordable for us. Here, things have become very expensive lately. For instance, this shirt of mine here would cost about 900 ngultrum, but I bought this shirt with only 50 ngultrum from Jaigaon. ད་གེཊ་ར་ཕྱེ་ཞིནམ་ལས་ཏེ་ང་བཅས་རྫོང་ཁག་20གི་མི་འདི་ཚུ་ག་ར་ནཱ་འོང་པས། With the reopening of the border gates, we are hopeful that Phuentsholing will get visitors from the rest of the 20 districts like before. As of now, we have not received visitors from India and other parts of the country. We are surviving with a few customers from here only. རེ་བ་བསྐྱེད་དེ་ར་སྡོད་ཡི་ལགས་ད་ད། For Phuentsholing residents, things will be a little different. Unlike before, all residents will now have to pass through the newly completed pedestrian terminal just near the Phuentsholing Jaigaon gate. The new facility is no less than an airport terminal. It is equipped with international standard modern amenities such as an air conditioning system, television, CCTV, health counter and a public announcement system. The facility, worth about 183 million ngultrum, will be inaugurated tomorrow. Likewise, the Samtse Dzongkhag administration also informed that they are all set for the border gate opening on 23rd September. The district heads are currently in the process of sensitizing the Indian counterparts on the reopening of border gates. Over in Gelephu, the 200-bedded quarantine facility has been converted into a workforce management center. The center will process work permits and other necessary services such as medical screening and opening saving accounts, among others, for foreign workers. It is expected to facilitate the entry of foreign workers in an efficient, organized and systematic manner through the point of entry to their work sites. Meanwhile, the border gate opening has delighted the people, including some businesses in the area. Once the border gate opens, people traveling between Samrup Jongkhar, Samtse and Phuentsholing will use the Indian route that is shorter and they will pass through here. So that will help us hoteliers with our business. ཨ་ནི་འབད་བ་ཅིན་ཏེ་ང་བཅས་ཧོ་ཊེལ་ལུ་གནམ་མེད་ས་མེད་ཐོགས་མ་དགོ་པར་ཏེ། होटलको लागि चाहिँ राम्रो हुन्छ जस्तो देख्दैछ होला, किनभने It will benefit the business community because the opening of the entry routes will bring in tourists. We will also have people from across the border visiting for a day or two. होटलमा बस्ने छैन भने डे, मतलब दिनमा आउनेहरूले। And the three formal entry points in Samrup Jongkhar are all ready, according to officials. The main check post in Samrup Jongkhar town will facilitate the entry and exit of Bhutanese as well as foreigners. It will also facilitate day workers and permit holder workers. The check post at Phuntsho Rabdey will process worker permits and facilitate their entry and exit. And the third check post at Chomotsangkha will also process worker permits and facilitate their entry and exit. Meanwhile, the residents say they are excited for the border gate reopening. མ་པ་གེཊ་ཕིག་ནི་ཡོང་ད་ཐར་ནེ་ད་ཕན་ཐོགས་ད་མིན་ན་གོ་ལགས། If the gates are opened, it will be beneficial. With the gates closed, we are not able to do anything. It is good news for the public. We can buy things from across the border, which is much cheaper there. The Prime Minister also met with the people and officials in the district. The Prime Minister is currently visiting the southern borders to create awareness to ensure a smooth advancement. For Pasang Dorji, Karma Wangdi and Kila Wangchuk, Yeshe Gyaltsuen, BBS News. The Tourism Council of Bhutan is planning to promote the country under a new banner. It is expected to be launched on Thursday, a day ahead of the border reopening. On the same day, the TCB will also be launching its new immigration system. All these are part of the tourism sector revamp, which the council says is being done with a renewed focus, and the focus is mainly on three areas: infrastructure and services, travel experiences of tourists, and the sector's environmental impact. The Tourism Council has also prepared a new set of tourism rules and regulations, which is currently being reviewed by the cabinet. And all these changes, according to the TCB, are to revert the country's tourism strategy to the high value, low volume policy. To get a better understanding of the reforms taking place in the tourism sector and the border gate reopening next week, we are joined here in the studio by the TCB's Director General, Dorji Dhradhul. སྐུ་གཟུགས་བཟང་པོ་ལགས་སོ། So, tell us about this new banner that the TCB is planning to promote, ལགས། ལགས་སོ, thank you very much. But before that, actually, I like to say why tourism transformation is taking place, ལགས། Yes. It is in the context of the bigger transformation the nation is under, just embarked on, ལགས། So, and we know that the vision of national transformation is basically to make our country a prosperous nation at the quickest possible time, ལགས། So towards that, now tourism is also getting transformed, as you have just said. And as one part of this tourism transformation, even the brand Bhutan is getting changed, ལགས། And before, we used to have a destination brand which is represented by a blue poppy flower and with the tagline, "Happiness is a place," ལགས། So that was actually developed as a brand destination logo for Bhutan. But slowly, in due course of time, that also evolved into becoming almost like a national brand. Now, even for this, as a part of this transformation, we were actually started to work to change this brand. We wanted to come up with a new destination brand. But in due course of time, actually, now, finally, I mean, what has happened is, now we are not going to come with a destination brand, but a brand that's going to represent the whole country, ལགས། So therefore, going forward, there will be no separate destination brand for tourism, but it will be just one brand for the whole country and all the sectors, including the tourism, we are going to use that brand as a sectoral brand also, ལགས། ལགས་སོ, that's good to know. And, you know, on Thursday, the same day, TCB is also launching its new immigration system. So could you please give us some more details on this, ལགས? ལགས་སོ་ལགས། So tourism, in this revamped tourism, even the visa processing, both the process system and also the other aspects have actually changed, ལགས། Now, in the past, for a tourist visa, to process a tourist visa, the procedure is that it has to be routed through a tour operator, Bhutanese tour operator, and this will be submitted to Tourism Council of Bhutan. Yes. And then Tourism Council of Bhutan, after due diligence, after confirming the receipt of the SDF, the MDPR, the visa fees, then they will forward it to the Department of Immigration, and Department of Immigration will be the final authority to issue the tourist visa. But in the new system, the one that we are going to launch on 22nd will be an online system, wherein a tourist, if tourist so desires, wishes, they can apply directly online, and Tourism Council of Bhutan will be not engaged. It will go directly to Department of Immigration. So that is one big change. The second is, if a tourist wants also, they can process this visa through a tour operator. But if he or she also chooses to apply directly, that also can be done, and which was not possible in the past, ལགས། ལགས་སོ་ལགས། And are there any specific type of tourists that TCB is targeting under this new banner, ལགས? Yes, definitely. While our policy has always been high value, low volume, from the day one when we started our tourism in the early 70s, and this same policy is going to continue even hereafter. And I personally always used to say that this policy of high value, low volume is almost like engraved in the stone, and this may not change. So that policy will still continue. But what has happened is by 2019, just before COVID, the policy was actually getting diluted. In practice, it was not happening, high value, low volume. So therefore, now this revamp is basically now to reinforce that policy. So now, because of that, even the profile of the tourists that we are going to get, we are going to expect, will be much different la. In the past also, while that was the objective, but by 2019, I think we were getting all types of visitors la. Yeah. But now I think we are going to be quite serious in profiling the tourists. We want to target a tourist or a visitor. In fact, we want to stop even using the word tourist for a visitor. So we slowly we want to change. Instead of using tourist, we are going to use either as a visitor or guest. Because now, even since the profile is going to change, they will be more conscious traveler, they will be mindful traveler, they will be a responsible traveler. So basically, this means any visitors that visit Bhutan will respect our culture, our nature, our policies, our aspirations, our dreams. So basically, they will be here to support and respect and experience our way of life. So that kind of a tourist we are targeting la. ལགས་ལགས། And, you know, it is also mentioned that a new set of tourism rules and regulations are being reviewed by the cabinet right now. So, could you, you know, give us some highlights of these new rules and regulations, sir? Actually, it is not really new. We had a tourism rules and regulations of 2017. Now this is getting revised. And this is getting revised because we had also had a new Tourism Levy Act of Bhutan in 2022, which was enacted in last June. So these rules and regulations are actually for this act, to implement this act. And so most of the provisions are not really new. It is just in revision. And these are mainly actually to implement the Tourism Levy Act. And the act is mainly on the Levy Act. And you know, by the Levy Act of 2022, the Sustainable Development Fee, which used to be 65 USD for last 20, 30, 40 years, has been now raised to 200 USD. And similarly, the SDF for our visitors from India will be almost like $16, but equivalent to ngultrum 1200 la. So the act basically talks about that, but the rules and regulations, in addition to these provisions on the SDF, it also talks about so many other topics that will be directly relevant to the tourism industry. ལགས་ལགས། And when are you expecting this revised rules and regulations to be, you know, approved by the cabinet, sir? We are hoping by before 23rd, actually. Before 23rd. And actually, it has passed through all the due process. Consultation with the stakeholders has been done, and then finally it was put it up to the council, Tourism Council of Bhutan, and there it was thoroughly discussed. And then finally, the final step is with cabinet, and I was told that this was already tabled in last cabinet session. So we are hoping maybe this week, before 23rd, this will be approved. ལགས་ལགས། And moving on to the 23rd of the day, the day that everyone has been anticipating, you know, could you give us a brief list of events that will happen on this day, la? ལགས། Before 23rd, the bigger event is on 22nd, wherein we'll be, as you have said, we'll be launching the new brand Bhutan and also the new tourism visa online processing, visa and permit. On 23rd, what is going to happen is that is the formal reopening of tourism after more than 2.5 years, and we have planned a big welcome program for our visitors on that day. So both, I mean, one is in Paro. On that day, on 23rd, we will be getting four flights, and in total, I think, just the foreigners, I think as of now, we have around 93, of which about 25 to 30 are tourists. Rest are non-visitors, I mean, non-tourists. And then, of course, we will also have Bhutanese passenger. So all passengers, including Bhutanese, will be welcomed, will be received in the Paro airport, all the four flights la. So we have arranged a big entertainment program and refreshment, and also right from the airport inside the arrivals and to the exit la. So some, and there will be some gift packages also la. And similarly, we are going to have a similar program in all four land entry ports la, Samdrup Jongkhar, Samtse, Gelephu and Phuentsholing la. They also, they will have a similar program welcoming our guests la and visitors. ལགས་ལགས། And, you know, there are also reports that the border gates in Samdrup Jongkhar, Samtse and Gelephu will only facilitate Indian visitors. So why is that, la? As of now, only Phuentsholing and Paro will be open for all international visitors. And the other three land ports, Samtse, Phuentsholing, Samtse, Gelephu and Samdrup Jongkhar, as of now will be open only for Indian visitors la. So I think it will take, I don't know for how long, but we are working on this so that other visitors will be also allowed to enter, exit from these three land ports la. Yes. Yes, thank you so much for your time la. We look forward to this new beginning la. Yes, thank you. Thank you very much. Yes, la. So now, moving on to our next story. Sectors dependent on the tourism industry are looking forward to the reopening of the country's borders. Expectations are high, with the country preparing for the grand reopening scheduled on Friday. Among many events that will engage tourists and locals alike, Trongsa District will be hosting its first ever International Open Mountain Bike Challenge in October. The 100-kilometer cycling race is expected to promote a healthy lifestyle and boost the local economy. They are not racing, well, not yet. They are checking their stamina and preparing for the big day. They are not professional racers either. Some are district officials and some business owners and youth. They will all be taking part in the cycling challenge on October 2nd. Some of them have been training for a few months now. The 100-kilometer race will take them to hills and valleys along the east-west highway from Trongsa to Chasam in Sephu. དང་པ་ང་བཅས་བཅའ་མར་གཏོགས་མི་གནམ་མེད་ས་མེད་རྩ་ལངས་ཏེ་ཡོད། It's not only cyclists, but everyone from hoteliers to shopkeepers here in the district are excited about the competition. It is a lifetime opportunity for us to take part in the competition, as the route covers all the important historical and significant places in the district. བཟང་པོ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཁྱིམ་ནང་སྡོད་སྡོདཔ་འདི་ནང་ལུས་སྦྱོང་Practicing and participating in a competition like this not only keeps us healthy, but also saves us from being idle at home. Moreover, being among the first participants in such a first ever competition would be a pride during our children's time. ཆ་རོགས་ཚུ་སྦྱང་བ་མ་བཏུབ་བཏུབ་སྦེ་ར་འབད་དེ་ཞུ་ནི་ལགས། The race has already attracted interest from international cyclists as well. ཐིམ་ཕུག་ལུ་སྡོད་མི་དེ་ལས་ There's also interest from Paro, Wangdue Phodrang, Bumthang, and from the other parts of the country. They were thrilled to participate in the competition. ནི་གི་གནམ་མེད་ས་མེད་སང་ལངས་ཏེ་འདུག་ཟེར་དེ་སྦེ་ང་བཅས་ཀྱིས་གོ་ཡི། About four foreigners have registered for the competition, and the district expects more applicants. Registration closes on the 26th of this month. Meanwhile, the district will organize a one-day grand festival prior to the race on the 1st October. The Black Mountain Festival is a celebration of diverse organic and authentic products ranging from different cuisines, arts and crafts in the district to the disappearing culture of native residents of Black Mountain called Monpas. For Pasa in Trongsa, Pema Tshaldon Tshering, BBS News. The COVID booster shots for children aged 5 to 11 will be rolled out across the country tomorrow. About 83,600 children in this age group are expected to receive their third dose during the three-day nationwide vaccination drive. According to an official from the Health Ministry, the children will be given the pediatric Pfizer vaccine, which will be administered in schools and health centers. Children under this age group received the second dose in April this year. Now let's take a look at some international news. One of the biggest typhoons ever to strike Japan has made landfall on the southern island of Kyushu. Typhoon Nanmadol, which made landfall this afternoon, has brought winds of at least 180 kilometers per hour, and some areas could see 20 inches of rainfall over today and tonight. At least 4 million people have been told to evacuate their homes. Extensive flooding and landslides are expected, while bullet train services, ferries, and hundreds of flights have been cancelled. Kyushu is the southernmost of the four islands that make up the main body of Japan and has a population of more than 13 million people. Japan is well prepared for dealing with such storms, but scientists say climate change is making them bigger and more destructive. World leaders are arriving in London ahead of the late Queen Elizabeth II's state funeral tomorrow. According to the BBC, about 500 heads of state and foreign dignitaries have arrived for the state funeral. The US President Joe Biden and his wife First Lady Jill Biden touched down in London late last night. President Biden is among some 500 heads of state and global personalities arriving in London for a gathering of world leaders not seen for decades. King Charles III and Camilla, the Queen Consort, will host the heads of state and official overseas guests for an official state event at Buckingham Palace. Today is the fourth and the final day that the Queen's coffin will lie in state in Westminster Hall. Tens of thousands of Britons are still in queue to pay their last respects to their beloved monarch. The government has confirmed that the Queen's funeral will be screened in parks, squares, and cinemas across the UK. Queen Elizabeth II, the world's longest serving monarch, passed away on September 8th at the age of 96. Pema Lhaden, BBS News. Now, a reminder of the headlines. Border gate reopening draws mixed response from residents in the south. Booster shots for children between 5 to 11 years to roll out tomorrow. And heads of state gather in UK to attend late Queen's state funeral. Now, in the weather update from the NCHM, the next three days will be partly to mostly cloudy with light rain towards the evening across the country. Thunderstorms are likely over the southern parts of the country. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. found what I was looking for. In Bhutan, I found happiness. The Drukair Royal Bhutan Airlines announces the availability of flights from Dubai to Paro on 11th and 18th of October 2022. The special flight is scheduled to depart from Dubai at 9:30 a.m. and will arrive at Paro at 4 p.m. For bookings and information, please email at reservation@drukair.com.bt or call 1300, or you may also visit their website www.drukair.com.bt and buy online. Subsequent to the earlier notification regarding African swine fever, the Ministry of Agriculture and Forests informs the general public that there are reports of ASF-associated mortalities detected in wild boars along the border areas of Manas National Park. To prevent spread of ASF from wild boars, the general public is informed not to process any dead wild boars for consumption and immediately report sightings of sick or dead wild boars to the nearest livestock centers, BAFRA office or forest office. Furthermore, the pig farmers within the country are urged to heighten farm biosecurity and implement good husbandry practices mentioned below. One, prevent domestic pigs from coming in contact with wild pigs. Two, construct fence around pig farms or pigsties. Three, install disinfectant foot dip at the entrance of the farm. Four, prevent visitors from visiting the farm. Five, use designated footwear at the farm. Six, do not feed kitchen waste containing pork and pork products to the pigs. Seven, wash and disinfect farm equipments that is brought into the farm. Eight, isolate sick pigs. Nine, quarantine pigs brought into the farm from other places for at least 7 days. 10, call toll-free number 1555 or 1244 to report any pig sickness or deaths. Livestock, BAFRA and forest officials shall ensure that the above measures are strictly adhered to by the relevant stakeholders. Any person found not adhering to this notification shall be dealt in accordance with the Livestock Act of Bhutan 2001. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and it will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. Kuzuzangpo, this is Bhutan This Week. I'm Chuni Zukselden. Our top stories this week. His Majesty meets with Indian Prime Minister Narendra Modi on a royal tour in Delhi. His Majesty the King concludes royal tour of the South before travelling to Delhi. Almost 500 tour guides clear TCB's readiness assessment, while more than 120 fall short. His Majesty the King arrived in Delhi on Wednesday and met with the Prime Minister of India, Shri Narendra Modi. His Majesty is travelling onward to the United Kingdom with Her Majesty the Gyaltsuen to attend the state funeral of Queen Elizabeth II. His Majesty the King arrived in Delhi today and met with the Prime Minister of India, Shri Narendra Modi. Prime Minister Modi received His Majesty at his official residence at 7 Lok Kalyan Marg. His Majesty and Prime Minister Modi discussed issues of mutual interest and reaffirmed the commitment and friendship that has defined the special and exemplary relations that exist between Bhutan and India. While in Delhi, the Foreign Secretary and senior officials of the Indian government called on His Majesty the King. Phupkim, BBS News. The UK's longest-serving monarch, Queen Elizabeth II, passed away last Thursday. Special prayers and butter lamps were offered across the country to mourn Her Majesty's passing. His Majesty the King and Her Majesty the Gyaltsuen, while on royal tour in the south, offered special prayers in Samtse. His Majesty the King and Her Majesty the Gyaltsuen offered 1,000 butter lamps at Samtse today morning for Her Majesty Queen Elizabeth II of the United Kingdom, who passed away yesterday. Special Marme Moenlam prayers were performed in a ceremony that was attended by the Prime Minister, government officials, and thousands of people of Samtse. His Majesty the Fourth Druk Gyalpo and members of the royal family were joined by foreign dignitaries and the cabinet in Thimphu to offer 1,000 butter lamps and prayers at the Grand Khyinre of Tashichhodzong. The national flag was flown at half-mast today as a mark of respect to the late Queen. Upon royal command, special prayers were performed in all the important dzongs, temples and monasteries across Bhutan. A message of condolences from Their Majesties read, "In an incredible reign of 70 years, Her Majesty Queen Elizabeth II has inspired generations of people across the world through her tireless and selfless service to her people. Her Majesty will always be remembered for the wisdom, grace, dignity and strength she personified. The passing of Queen Elizabeth II marks the end of an era, and we send our condolences to His Majesty the King, the Queen Consort, members of the royal family, and the people of United Kingdom and the Commonwealth." Bhutan and the United Kingdom have shared friendly relations going back to the time of the first Druk Gyalpo, when visiting officers of British India offered the world the first glimpses of Bhutan and forged a lasting friendship that stands to this day. Since then, numerous visits by members of the British royal family to Bhutan and connections between the people of Bhutan and the United Kingdom have strengthened the ties between the two kingdoms. Samten Dolkar, BBS News. Before travelling to Delhi, His Majesty the King concluded a royal tour of the southern districts. Her Majesty the Gyaltsuen and Their Royal Highnesses Gyalsey Jigme Namgyel and Gyalsey Ugyen Wangchuck accompanied His Majesty during the tour. His Majesty was also accompanied by the Prime Minister on the tour. To mark His Royal Highness Gyalsey Ugyen Wangchuck's first visit to the south, Samtse Dzongkhag offered Kusung Thugyi Mende. While in Samtse, Their Majesties offered prayers at the Samtse Shivalaya Mandir, which was built upon royal command as a gift to the people of Samtse from Their Majesties on the royal wedding and inaugurated to coincide with the 60th birth anniversary of His Majesty the Fourth Druk Gyalpo. Their Majesties also met with the people who had gathered to welcome Their Majesties at Samtse's town square. His Majesty visited Tendu and Tashicholing to meet the Desuups of the 52nd training program and granted audiences to the Samtse Dzongkhag officials and sector heads. In audiences to the Dzongkhag and Thromde officials and sector heads in Samtse and Phuentsholing, His Majesty thanked them for putting in extra work and effort during the pandemic, but reminded them that we need to continue working hard in the coming years to ensure that the lessons learned from the pandemic are not wasted so that we can build a stronger future. His Majesty said that the pandemic has given us a new perspective and that we are able to move forward with a changed mindset. In light of the aspirations that Bhutan and her people become prosperous, as well as the realities of a rapidly changing world, we must be deliberate in our planning and agile as we solve issues and set higher targets for the country as a whole. Sonam Pem for BBS News. The Yonten Lopen of Zhung Dratshang consecrated the Serto of the Jowo Shrine inside the Kyichu Lhakhang in Paro on Monday. The Serto, which had become old, was repaired and maintained to its full glory by Her Majesty the Royal Grandmother Ashi Kezang Choden Wangchuck. The Serto, since its installation, was refurbished and gold-plated once over 60 years ago by Her Majesty the Royal Grandmother's mother, Mayum Choying Wangmo Dorji. Kyichu Lhakhang is one of the oldest temples in the country, dating back to the 7th century. It is considered to be one of the 108 temples built in the country by the Tibetan king Songtsen Gampo, who is credited with introducing Buddhism to Tibet. ནཱ་ཉམས་གསོ་ཚུ་གསེར་འདི་ཚུ་གནམ་མེད་ས་མེད་ལེགས་ཤོམ་ཕུལ། གཟུངས་གཞི་འདི་ཚུ་གནམ་མེད་ས་མེད་ལེགས་ཤོམ་ཕུལ། Her Majesty the Great Grandmother's mother, Mayum Choying Wangmo Dorji, renovated the Serto with high quality materials and zung. It was gold plated then. However, that was about 70 years ago. Time took its toll and the Serto became old. Then Her Majesty the Royal Grandmother, for the well-being of all sentient beings and for the country, decided to renovate the Serto. འདི་ཉམས་གསོ་ཞུ་དགོ་པས་ཟེར་ཐུགས་བཞེད་གནང་། ཏེ་ཨ་ནི་འདི་གིས་ད་རིས་ང་བཅས་ཨ་ནི་གི་ཞུ་ཞུ་ཨིན་ལགས། Civil servants in the country are waiting for the RCST's plan of starting a clean wage system to materialize. Under the clean wage, civil servants are expected to receive a higher paycheck without any allowances. The existing system of pay and allowances is found to be complex, with more than 25 different types of allowances. With some allowances taxable and some not, it creates an administrative burden and leaves room for corrupt practices. As per the RCSC's annual report 2021 to 2022, civil servants will get a pay package without such hidden benefits. Civil servants who preferred to maintain their anonymity on the ground of reservation they have because of RCSC's rules said the initiative looks extremely promising, while also suggesting a few other recommendations. One of the civil servants said, "The approach of the clean wage system looks good, but it is not making much progress. By the time it is implemented, ministries and agencies may lose all the experienced and good people. This will leave a vacuum in the delivery of public services for several years down the line. I can see many civil servants actually waiting for this change." We see the wage structure of various civil servants and various other people in the corporate sector, as well as the politicians in the National Assembly and National Council. We see that there's a huge discrepancy. Allowances and benefits form a major chunk of the wage or salary of a politician, whereas there is minimal allowances and benefits for the civil servants. However, I must add a few things. Allowances should not be removed. It should be streamlined. A person who is serving in a high altitude area, such as in Lunana, should definitely get an allowance for working in such harsh environment. According to some, the plan will not see the light of the day anytime soon, as the economic situation of the country will not be able to afford this. But implementing it is expected to create a win-win situation for everyone. There are too many allowances, and they say that, "Oh, their salary is so low and so inadequate." They forget about the allowances being granted by the government. So I think, in a way, if it could be consolidated, if it could be consolidated, and it would be easier on all concerned. Why to all concerned? There will be less paperwork and less headache to the accountants and the civil servants themselves, so that they get only one package. As per RCSC's report, the proposal is to first move towards payment based on a clean wage system and introduce performance-based incentives that support a well-functioning civil service later. The intention of this reform initiative is to ensure that civil servants who execute the most significant function of implementing development programs are paid equally for their work. As per the Finance Ministry, the Pay Commission is not yet formed in order to revise the structure of the salary, allowances, benefits, and other emoluments. It is likely to be tabled only during the summer parliament session next year. Samten Dolkar, BBS News. When the country reopens its borders to tourists later this month, there will be at least 481 tour guides waiting to welcome them. They are the ones who cleared the recent tour guide readiness assessment carried out by the Tourism Council of Bhutan. The guides were assessed based on whether they have all the required documents and written tests. From more than 1,300 guides who registered for the assessment, the TCB shortlisted about 600 of them. According to the TCB's Director General, those who failed to make the shortlist were because they did not have the necessary documents, including their tour guide license. He said the written test included questions of general knowledge, which more than 480 were able to pass. The Tourism Council says the assessment is to enhance the capability and competency of the guides and find out whether they were ready to cater to the visitors after a gap of almost 2.5 years. Now, if you don't do this assessment means, that means theoretically all these 3,000 plus guides are allowed to provide their services to a visitor, to a guest. But we cannot take this risk because, as I said, now the tourism has changed, the vision has changed. For example, we have even increased the SDF from 65 USD to 200. So therefore, the tourists that come, the visitors that come now after 23rd September will come with a higher expectation. But he said the council will be carrying out another set of evaluations and assessment for those who have failed. The council is already receiving the documents with the written exam scheduled for this Sunday. Those who have not got through, and plus even those who have got through, have to again undergo through this our new set of standard and certification process, which we are going to introduce in due course of time at the earliest possible. BBS tried to interview some of the guides who did not get through, but they did not want to come on camera. According to one guide who has been in the profession for almost 30 years, he said he's happy with the assessment, although he was confused with his result since the questions were easy. Another guide who is planning to retake his exam said he was also in support of the assessment, but that he could not prepare properly for the first test. The Guides Association of Bhutan said they received mixed reactions to the assessment. I was also told by some of them that if the refresher course, you know, would have been given, you know, it would be better for them rather than, you know, giving them, you know, questions, you know, which they never expected. And because of that also, I feel some of them couldn't do well. Also, some of them also said that, you know, around, you know, 90 to 95% of the, you know, questions that were asked were relevant to them. According to the Tourism Council, there are over 3,000 licensed tour guides in the country. Kelzang Choden, BBS News. Bhutan will have its own rapid test kits to detect H. pylori infection in the next 1 or 2 years. The initiative is expected to complement the Health Ministry's flagship to eliminate gastric cancer in the country. According to the ministry, H. pylori infection is a leading cause of gastric cancer. The test kits will be developed based on a rapid test kit which has already been developed by Japan. Although the kit will be developed in the country by the Royal Centre for Disease Control, the Khesar Gyalpo University of Medical Sciences, together with the JDWNRH and Japan's Oita University, will carry out the research and testing. The project is expected to begin next month. So they are going to bring the test kit, and we are going to test that test kit, the one used in Japan, in our population very soon, then simply that Japanese expert will come here at RCDC and train our staff. And at certain point, we will also take our RCDC staff to this company and then have a hands-on training to produce the test kit. According to him, unlike the currently used test kits, the new ones will screen H. pylori infections through blood samples. The rapid test kit is similar to the one that is used for COVID. The principal test is same, except instead of COVID virus, we will be using the H. pylori bacteria. We will have an in-house capacity within the country to produce this rapid test kit for H. pylori, which we have to continue for years to eradicate this and reduce our gastric cancer. Besides helping the Health Ministry with its flagship program of mass eradication of H. pylori infection, it will also lessen the pressure on the government coffers. For the ongoing nationwide screening for H. pylori infection, the ministry has spent more than 100 million ngultrum to import test kits, especially the stool antigen kit from the US. Kelzang Choden, BBS News. The WHO regional office says Bhutan is headed in the right direction in addressing mental health issues under the patronage of Her Majesty the Gyaltsuen. The WHO office has committed to assisting the country's efforts in addressing this. The Regional Committee of the Southeast Asian region adopted Bhutan's proposal to protect and promote mental health as the Paro Declaration recently. མེན་ཊལ་ཧེལཐ་འདི་གཙོ་བཏོན་དགོཔ་སྦེ་འདུག། ཏེ་འདི་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད། We will focus on addressing mental health in line with the Paro Declaration. Bhutan is fortunate to be led by Her Majesty the Gyaltsuen in addressing this issue in the country. The WHO will support the initiative through funds and expertise. འབད་རུང་འདྲ་དེ་ལས་མར་ལས་མཁས་མཆོག་མི་བཏང་དགོཔ་འབད་རུང་འདྲ་ཨ་ནི་འདི་ག་དེམ་ཅིག་ཤུགས་བཏོན་ཚུགསཔ་ཅིག་ཏེ་ནཱ་ང་བཅས་དེ་སྦེ་འབད་དོ་ཟེར་ཞུ་ནི་ཨིན་ལགས། 24 scouts, each representing all districts and four thromdes, started the trek along the ancient historic trail, the Trans-Bhutan Trail. Started from Haa last weekend, they will walk to Trashigang in 35 days. They are the first ones to walk the whole trail in 60 years. Walking in the footsteps of their ancestors, these young scouts crossed Kalila between Haa and Paro today. The trail used to be the only connection between the two districts before the country started building roads. དང་ཕུ་ང་བཅས་ར་གི་ཕམ་ཆ་ཁྱབ་ལགས་དེ་རེ་བཟུམ་སྦེ་རྒྱལ་ཁབ་ཡར་རྒྱས་མ་འགྱོ་གི་ནམ་དུས་ནང་ལུ་ཏེ་ཧེ་མ་གི་ལམ་བདའ་འགྱོ། Walking this trail, I can feel how our ancestors struggled in the past. We get exhausted in no time, even when we have nothing to carry. We can't imagine how they walked this stretch from district to district transporting essentials. ཏེ་རང་གི་ཏེ་བཟའ་འཐུང་ཅིག་རང་གི་སྒལ་ཏོ་གུ་བཀལ་ཏེ་གི་སྦེ་གཅིག་གཅིག་གིས་ཏེ། The 400-kilometer long trail with breathtaking views has been unused since the 1960s. From Haa in the west to Trashigang in the east, it connects nine districts and 27 gewogs. People can cover the trail in about a month. As today is the start of our journey, we are full of energy. The weather also favored us. Without rain or sun, we don't feel tired also. It is much easier. I don't know about how it will go from tomorrow, since we have to walk towards the far east more. The scouts will cross Pumula tomorrow and halt at Tsalunag in Thimphu. The trail running the length of the country is said to be more than 500 years old. The work to improve the trail began in 2019. Time magazine named the trail one of the extraordinary travel destinations in the world. And with tourism opening in less than two weeks, this trail is expected to host hundreds of hikers. For Karma Wangdi, Phupkyi, BBS News. Lhundrub Minjur Dorji is the winner of the first ever National Youth Chess Championship 2022. He represented the Youth Friendly Integrated Service Center in Thimphu. He won all the rounds of the one-day championship held in the capital last week. 26 youth from 13 youth centers across the country took part in the championship. I feel very happy that I won today, and in the future I hope to win more of the national youth tournaments and to become the best in the country at some point. And I also hope to continue going to the chess Olympiads. He also represented Bhutan in the recent Chess Olympiad hosted by India. He was among the youngest in the international tournament featuring chess masters from 187 countries. While Lhendup took home the winner's trophy without a dispute after winning all the five rounds allocated to each player, the game to decide the runners-up was nothing short of a spectacle to witness. After winning four rounds each from the five rounds they played, three players competed for the first and second runners-up places. A stalemate in the first round, and then the places were decided by cutting down the game time to a minute. I'm glad after getting first from Phajo and getting an opportunity to participate here. But in the tournament, it didn't go well like I planned. But luck is on my side and I won second. I'm so happy. The Youth Centre Division of the Department of Youth and Sports, in collaboration with the Bhutan Chess Federation, conducted the championship. According to Bhutan Chess Federation, such a tournament is an opportunity for the youth to get trained to feature on international platforms. International masters, grandmasters, and candidate masters. And further, they'll get the opportunity to get selected for the international competitions. The initiative is also to make chess an integral part of youth engagement at the youth centres and youth-friendly integrated service centres. National Youth Chess Championship is to promote professional chess in our youth centers and youth-friendly integrated service centers, so that more people, more young people get the opportunity to play this chess and then benefit from it, because we are aware that chess actually significantly contributes towards enhancing creativity, critical thinking, problem-solving skills, and many others, especially in young children and youth. The championship saw players as young as 10-year-old Siddhanath Bhandari. He says he started playing chess when he was 4 years old. I got interest from my brother as he started playing in the age of 10. I really got interested in this game, so I started to play the basic, like, learn the basic things of this game. Then I watched YouTube videos about how to play chess and the tricks and traps so that you could defeat other opponents. Siddhanath is a class 5 student at Loseling Middle Secondary School. He gave a tough fight to Lhendup, the champion of this championship, which is a reassurance that the future of chess is in safe hands. For Karma Wangdi, this is Samten Dolkar, BBS News. That is all we have for you this week. Thank you for watching. Take care and goodbye. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Drukair Royal Bhutan Airlines announces the availability of flights from Dubai to Paro on 11th and 18th of October 2022. The special flight is scheduled to depart from Dubai at 9:30 a.m. and will arrive at Paro at 4 p.m. For bookings and information, please email at reservation@drukair.com.bt or call 1300, or you may also visit their website www.drukair.com.bt and buy online. Subsequent to the earlier notification regarding African swine fever, the Ministry of Agriculture and Forest informs the general public that there are reports of ASF-associated mortalities detected in wild boars along the border areas of Manas National Park. To prevent spread of ASF from wild boars, the general public is informed not to process any dead wild boars for consumption and immediately report sightings of sick or dead wild boars to the nearest livestock centers, BAFRA office or forest office. Furthermore, the pig farmers within the country are urged to heighten farm biosecurity and implement good husbandry practices mentioned below. One, prevent domestic pigs from coming in contact with wild pigs. Two, construct fence around pig farms or pigsties. Three, install disinfectant foot dip at the entrance of the farm. Four, prevent visitors from visiting the farm. Five, use designated footwear at the farm. Six, do not feed kitchen waste containing pork and pork products to the pigs. Seven, wash and disinfect farm equipments that is brought into the farm. Eight, isolate sick pigs. Nine, quarantine pigs brought into the farm from other places for at least 7 days. 10, call toll-free number 1555 or 1244 to report any pig sickness or deaths. Livestock, BAFRA and forest officials shall ensure that the above measures are strictly adhered to by the relevant stakeholders. Any person found not adhering to this notification shall be dealt in accordance with the Livestock Act of Bhutan 2001. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and it will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. Kuzuzangpo, you're watching BBS News with Kezang Wangmo. In the headlines. Border gate reopening draws mixed response from residents in the south. Booster shots for children between 5 to 11 years to roll out tomorrow. And heads of state gather in UK to attend late Queen's state funeral. After more than 2.5 years of border gate closure due to the COVID pandemic, the international border gates in the south will finally reopen this week. With just 5 days left for the historic moment, the reopening of the Indo-Bhutan gates has generated a mixed response, especially from the southern foothill residents. In Phuentsholing, like most of the residents and businesses in the south, the reopening of the border gates has drawn mixed reactions. While some are excited, some are equally worried for their businesses for fear of losing local customers to the other side. ཅིག་འབདཝ་ད་འདི་ལེགས་ཤོམ་ཨིན་མས། ད་ཅིག་འབདཝ་ད་ཨ་ཙི་ཙི། I feel it is good that the border gates here will open soon. But at the same time, we are equally worried about losing customers. However, with the government planning to collect taxes from those crossing the borders, I feel not many people would cross the border as freely as before. ཨ་ནི་འབདཝ་ད་ཏེ་ནཱ་ཚོང་པ་ལུ་ཨམ་ཅིག་འདི་ཨེ་ཕེཀཊ་མི་འགྱོ་ནི་མས། I am very excited that the border gates will finally reopen. Everything across the border is very cheap and affordable for us. Here, things have become very expensive lately. For instance, this shirt of mine here would cost about 900 ngultrum, but I bought this shirt with only 50 ngultrum from Jaigaon. ད་གེ་ཊི་ར་ཕྱེ་ཞིནམ་ལས་ཏེ་ང་བཅས་རྫོང་ཁག་ཁལ་གཅིག་གི་མི་འདི་ཚུ་ག་ར་ནཱ་འོང་པས། With the reopening of the border gates, we are hopeful that Phuentsholing will get visitors from the rest of the 20 districts like before. As of now, we have not received visitors from India and other parts of the country. We are surviving with a few customers from here only. རེ་བ་བསྐྱེད་དེ་ར་སྡོད་ཡི་ལགས་ད། For Phuentsholing residents, things will be a little different. Unlike before, all residents will now have to pass through the newly completed pedestrian terminal just near the Phuentsholing Jaigaon gate. The new facility is no less than an airport terminal. It is equipped with international standard modern amenities such as an air conditioning system, television, CCTV, health counter and a public announcement system. The facility, worth about 183 million ngultrum, will be inaugurated tomorrow. Likewise, the Samtse Dzongkhag administration also informed that they are all set for the border gate opening on 23rd September. The district heads are currently in the process of sensitizing the Indian counterparts on the reopening of border gates. Over in Gelephu, the 200-bedded quarantine facility has been converted into a workforce management center. The center will process work permits and other necessary services such as medical screening and opening saving accounts, among others, for foreign workers. It is expected to facilitate the entry of foreign workers in an efficient, organized and systematic manner through the point of entry to their work sites. Meanwhile, the border gate opening has delighted the people, including some businesses in the area. Once the border gate opens, people traveling between Samdrup Jongkhar, Samtse and Phuentsholing will use the Indian route that is shorter and they will pass through here. So that will help us hoteliers with our business. ཨ་ནི་འབད་བ་ཅིན་ཏེ་ང་བཅས་ཧོ་ཊེལ་ལུ་ཡང་ཏེ་ཐུགས་མ་ཕོག་པར་ཏེ། होटलको लागि चाहिँ राम्रो हुन्छ जस्तो देख्दैछ होला, किनभने It will benefit the business community because the opening of the entry routes will bring in tourists. We will also have people from across the border visiting for a day or two. अब होटलमा बस्ने छैन भने डे, मतलब दिनमा आउनेहरूले। And the three formal entry points in Samdrup Jongkhar are all ready, according to officials. The main check post in Samdrup Jongkhar town will facilitate the entry and exit of Bhutanese as well as foreigners. It will also facilitate day workers and permit holder workers. The check post at Phuentshog Rabdolling will process worker permits and facilitate their entry and exit. And the third check post at Chomotsangkha will also process worker permits and facilitate their entry and exit. Meanwhile, the residents say they are excited for the border gate reopening. If the gates are opened, it will be beneficial. With the gates closed, we are not able to do anything. It is good news for the public. We can buy things from across the border, which is much cheaper there. The Prime Minister also met with the people and officials in the district. The Prime Minister is currently visiting the southern borders to create awareness to ensure a smooth advancement. For Pasang Dorji, Karma Wangdi and Kinley Wangchuk, Yeshe Gyaltsuen, BBS News. The Tourism Council of Bhutan is planning to promote the country under a new banner. It is expected to be launched on Thursday, a day ahead of the border reopening. On the same day, the TCB will also be launching its new immigration system. All these are part of the tourism sector revamp, which the council says is being done with a renewed focus, and the focus is mainly on three areas: infrastructure and services, travel experiences of tourists, and the sector's environmental impact. The Tourism Council has also prepared a new set of tourism rules and regulations, which is currently being reviewed by the cabinet. And all these changes, according to the TCB, are to revert the country's tourism strategy to the high value, low volume policy. To get a better understanding of the reforms taking place in the tourism sector and the border gate reopening next week, we are joined here in the studio by the TCB's Director General, Dorji Dhradhul. Kuzuzangpo ལགས་སོ། Hello. So, tell us about this new banner that the TCB is planning to promote, ལགས། ལགས་སོ, thank you very much. But before that, actually, I like to say why tourism transformation is taking place, ལགས། Yes. It is in the context of the bigger transformation the nation is under, just embarked on, ལགས། So, and we know that the vision of national transformation is basically to make our country a prosperous nation at the quickest possible time, ལགས། So towards that, now tourism is also getting transformed, as you have just said. And as one part of this tourism transformation, even the brand Bhutan is getting changed, ལགས། And before, we used to have a destination brand which is represented by a blue poppy flower and with the tagline, "Happiness is a place," ལགས། So that was actually developed as a brand destination logo for Bhutan. But slowly, in due course of time, that also evolved into becoming almost like a national brand. Now, even for this, as a part of this transformation, we were actually started to work to change this brand. We wanted to come up with a new destination brand. But in due course of time, actually, now, finally, I mean, what has happened is, now we are not going to come with a destination brand, but a brand that's going to represent the whole country, ལགས། So therefore, going forward, there will be no separate destination brand for tourism, but it will be just one brand for the whole country and all the sectors, including the tourism. We are going to use that brand as a sectoral brand also, ལགས། ལགས་སོ, that's good to know. And, you know, on Thursday, the same day, TCB is also launching its new immigration system. So could you please give us some more details on this, ལགས? ལགས་ལགས། So tourism, in this revamped tourism, even the visa processing, both the process system and also the other aspects have actually changed, ལགས། Now, in the past, for a tourist visa, to process a tourist visa, the procedure is that it has to be routed through a tour operator, Bhutanese tour operator, and this will be submitted to Tourism Council of Bhutan. Yes. And then Tourism Council of Bhutan, after due diligence, after confirming the receipt of the SDF, the MDPR, the visa fees, then they will forward it to the Department of Immigration, and Department of Immigration will be the final authority to issue the tourist visa. But in the new system, the one that we are going to launch on 22nd will be an online system, wherein a tourist, if tourist so desires, wishes, they can apply directly online, and Tourism Council of Bhutan will be not engaged. It will go directly to Department of Immigration. So that is one big change. The second is, if a tourist wants also, they can process this visa through a tour operator. But if he or she also chooses to apply directly, that also can be done, and which was not possible in the past, ལགས། ལགས་ལགས། And are there any specific type of tourists that TCB is targeting under this new banner, ལགས? Yes, definitely. While our policy has always been high value, low volume, from the day one when we started our tourism in the early 70s, and this same policy is going to continue even hereafter. And I personally always used to say that this policy of high value, low volume is almost like engraved in the stone, and this may not change. So that policy will still continue. But what has happened is by 2019, just before COVID, the policy was actually getting diluted. In practice, it was not happening, high value, low volume. So therefore, now this revamp is basically now to reinforce that policy. So now, because of that, Even the profile of the tourists that we are going to get, we are going to expect, will be much different la. In the past also, while that was the objective, but by 2019, I think we were getting all types of visitors la. Yeah. But now I think we are going to be quite serious in profiling the tourists. We want to target a tourist or a visitor. In fact, we want to stop even using the word tourist for a visitor. So we slowly, we want to change. Instead of using tourist, we are going to use either as a visitor or guest. Because now, even since the profile is going to change, they will be more conscious traveler, they will be mindful traveler, they will be a responsible traveler. So basically, this means any visitors that visit Bhutan will respect our culture, our nature, our policies, our aspirations, our dreams. So basically, they will be here to support and respect and experience our way of life. So that kind of a tourist we are targeting la. ལགས་ལགས། And, you know, it is also mentioned that a new set of tourism rules and regulations are being reviewed by the cabinet right now. So, could you, you know, give us some highlights of these new rules and regulations, sir? Actually, it is not really new. We had a tourism rules and regulations of 2017. Now this is getting revised. And this is getting revised because we had also had a new Tourism Levy Act of Bhutan in 2022, which was enacted in last June. So these rules and regulations are actually for this act, to implement this act. And so most of the provisions are not really new. It is just in revision. And these are mainly actually to implement the Tourism Levy Act. And the act is mainly on the Levy Act. And you know, by the Levy Act of 2022, the Sustainable Development Fee, which used to be 65 USD for last 20, 30, 40 years, has been now raised to 200 USD. And similarly, the SDF for our visitors from India will be almost like $16, but equivalent to ngultrum 1200 la. So the act basically talks about that, but the rules and regulations, in addition to these provisions on the SDF, it also talks about so many other topics that will be directly relevant to the tourism industry. ལགས་ལགས། And when are you expecting this revised rules and regulations to be, you know, approved by the cabinet, sir? We are hoping by before 23rd, actually. Before 23rd. And actually, it has passed through all the due process. Consultation with the stakeholders has been done, and then finally it was put it up to the council, Tourism Council of Bhutan, and there it was thoroughly discussed. And then finally, the final step is with cabinet, and I was told that this was already tabled in last cabinet session. So we are hoping maybe this week, before 23rd, this will be approved. ལགས་ལགས། And moving on to the 23rd of the day, the day that everyone has been anticipating, you know, could you give us a brief list of events that will happen on this day, la? ལགས། Before 23rd, the bigger event is on 22nd, wherein we'll be, as you have said, we'll be launching the new brand Bhutan and also the new tourism visa online processing, visa and permit. On 23rd, what is going to happen is that is the formal reopening of tourism after more than 2.5 years, and we have planned a big welcome program for our visitors on that day. So both, I mean, one is in Paro. On that day, on 23rd, we will be getting four flights, and in total, I think, just the foreigners, I think as of now, we have around 93, of which about 25 to 30 are tourists. Rest are non-visitors, I mean, non-tourists. And then, of course, we will also have Bhutanese passenger. So all passengers, including Bhutanese, will be welcomed, will be received in the Paro airport, all the four flights la. So we have arranged a big entertainment program and refreshment, and also right from the airport inside the arrivals and to the exit la. So some, and there will be some gift packages also la. And similarly, we are going to have a similar program in all four land entry ports la, Samdrup Jongkhar, Samtse, Gelephu and Phuentsholing la. They also, they will have a similar program welcoming our guests la and visitors. ལགས་ལགས། And, you know, there are also reports that the border gates in Samdrup Jongkhar, Samtse and Gelephu will only facilitate Indian visitors. So why is that, la? As of now, only Phuentsholing and Paro will be open for all international visitors. And the other three land ports, Samtse, Phuentsholing, Samtse, Gelephu and Samdrup Jongkhar, as of now will be open only for Indian visitors la. So I think it will take, I don't know for how long, but we are working on this so that other visitors will be also allowed to enter, exit from these three land ports la. Yes. Yes, thank you so much for your time la. We look forward to this new beginning la. Yes, thank you. Thank you very much. Yes, ma'am. So now, moving on to our next story. Sectors dependent on the tourism industry are looking forward to the reopening of the country's borders. Expectations are high, with the country preparing for the grand reopening scheduled on Friday. Among many events that will engage tourists and locals alike, Trongsa District will be hosting its first ever International Open Mountain Bike Challenge in October. The 100-kilometer cycling race is expected to promote a healthy lifestyle and boost the local economy. They are not racing, well, not yet. They are checking their stamina and preparing for the big day. They are not professional racers either. Some are district officials and some business owners and youth. They will all be taking part in the cycling challenge on October 2nd. Some of them have been training for a few months now. The 100-kilometer race will take them to hills and valleys along the east-west highway from Trongsa to Chasam in Sephu. It's not only cyclists, but everyone from hoteliers to shopkeepers here in the district are excited about the competition. It is a lifetime opportunity for us to take part in the competition, as the route covers all the important historical and significant places in the district. Practicing and participating in a competition like this not only keeps us healthy, but also saves us from being idle at home. Moreover, being among the first participants in such a first ever competition would be a pride during our children's time. The race has already attracted interest from international cyclists as well. There's also interest from Paro, Wangdue Phodrang, Bumthang, and from the other parts of the country. They were thrilled to participate in the competition. About four foreigners have registered for the competition, and the district expects more applicants. Registration closes on the 26th of this month. Meanwhile, the district will organize a one-day grand festival prior to the race on the 1st October. The Black Mountain Festival is a celebration of diverse organic and authentic products ranging from different cuisines, arts and crafts in the district to the disappearing culture of native residents of Black Mountain called Monpas. For Pasa in Trongsa, Pema Sultan Tsering, BBS News. The COVID booster shots for children aged 5 to 11 will be rolled out across the country tomorrow. About 83,600 children in this age group are expected to receive their third dose during the three-day nationwide vaccination drive. According to an official from the Health Ministry, the children will be given the pediatric Pfizer vaccine, which will be administered in schools and health centers. Children under this age group received the second dose in April this year. Now, let's take a look at some international news. One of the biggest typhoons ever to strike Japan has made landfall on the southern island of Kyushu. Typhoon Nanmadol, which made landfall this afternoon, has brought winds of at least 180 kilometers per hour, and some areas could see 20 inches of rainfall. At least 4 million people have been told to evacuate their homes. Extensive flooding and landslides are expected, while bullet train services, ferries, and hundreds of flights have been cancelled. Kyushu is the southernmost of the four islands that make up the main body of Japan and has a population of more than 13 million people. Japan is well prepared for dealing with such storms, but scientists say climate change is making them bigger and more destructive. World leaders are arriving in London ahead of the late Queen Elizabeth II's state funeral tomorrow. According to the BBC, about 500 heads of state and foreign dignitaries have arrived for the state funeral. The US President Joe Biden and his wife First Lady Jill Biden touched down in London late last night. President Biden is among some 500 heads of state and global personalities arriving in London for a gathering of world leaders not seen for decades. King Charles III and Camilla, the Queen Consort, will host the heads of state and official overseas guests for an official state event at Buckingham Palace. Today is the fourth and the final day that the Queen's coffin will lie in state in Westminster Hall. Tens of thousands of Britons are still in queue to pay their last respects to their beloved monarch. The government has confirmed that the Queen's funeral will be screened in parks, squares, and cinemas across the UK. Queen Elizabeth II, the world's longest serving monarch, passed away on September 8th at the age of 96. Pema Lhaden, BBS News. Now, a reminder of the headlines. Border gate reopening draws mixed response from residents in the south. Booster shots for children between 5 to 11 years to roll out tomorrow. And heads of state gather in UK to attend late Queen's state funeral. Now, in the weather update from the NCHM, the next three days will be partly to mostly cloudy with light rain towards the evening across the country. Thunderstorms are likely over the southern parts of the country. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye.